ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐེམ་ཐེ་ཁ་ལས་ཕར་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་རིགས་ཀྱི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། སྤ་རོ་འབྲུག་རྒྱལ་ལས་ཤངས་ནང་ཚུན་གྱི་ཞིང་ལམ་འདི་ཟླཝ་གཅིག་དེ་ཅིག་གི་ཧེ་མ་རྩི་ནག་བཏང་མི་དང་བསྟུན་ཏེ་ས་གནས་འདི་ནང་གི་མི་སེར་ཚུ་སེམས་དགའ་སྟེ་ཡོདཔ་ཨིན་མས། ཨིན་རུང་ས་གནས་ལ་ལུ་ཅིག་ནང་ལུ་ལམ་གྱི་གནས་སྟངས་ཚུ་སྐྱོ་དྲགས་ཐལ་ཏེ་ཡོདཔ་ལས་མི་སེར་ཚུ་ཚ་གྱང་ལང་སྟེ་འདུག། ཏེ་འཁོར་ལམ་འདི་གིས་ཐིམ་ཕུག་རྫོང་ཁག་གླིང་བཞི་དང་གསེར་ཡུལ་རྒེད་འོག་ཚུ་ལུ་ཡང་ཕན་ཐོགས་ནི་ཨིན་མས། ཀི་ལོ་མི་ཊར་17་ལྷགཔ་ཅིག་འབད་མི་ཞིང་ལམ་འདི་ལོ་10་ལྷགཔ་ཅིག་གི་ཧེ་མ་བསལ་ཡོད་རུང་རྩི་ནག་འདི་ན་ཧིང་ལས་བཏང་ནི་འགོ་མ་བཙུགས་པས། ཏེ་ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་12་དེ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་གཞན་མི་ལྷག་ལུས་ཚུ་འཆར་དངུལ་བགོ་བཀྲམ་འབད་ཚརཝ་ཅིག་ར་འགོ་བཙུགས་ནི་སྦེ་འདུག། ལམ་ནི་ཏེ་གནམ་མེད་ས་མེད་ཕན་ཐོགས་པས་ཉ་ལགས། ཏེ་ད་ནི་ཆ་ལམ་རྒྱུ་པ་ལས་ཚུ་ག་རི་ཅིག་རེ་ནཱ་ཨི་ཁར་འོང་རུང་ཡང་ཏེ་གནམ་མེད་ས་མེད་ཏེ་ནཱ་ཁ་ད་རྒྱུ་ནོར་ཚུ་ལུ་ཏེ་ལམ་འདི་རེ་ནི་རྒྱུ་ཅིག་མས། ཏེ་ནི་ཆ་ར་ཀྱོ་བ་ཅིག་ཀུ་ཤ་བཀལ་རུང་ཏེ་ཨ་ནི་ལས་བ་ཛར་ཅིག་རྒྱུ་རུང་ཨ་ཙི་ཅིག་ཏེ་སྟབས་བདེ། ཧེ་མ་གྷན་ཊ་ཕྱེད་རེ་གཉིས་དགོ་ས་ད་གྷན་ཊ་ཕྱེད་ཡང་མི་དགོ་པས། ག་རི་འདི་ཚུ་ཏེ་ནཱ་ལས་བྱ་འཕུར་ཏེ་འཕུར་འགྱོ་དགོ་ལས་ཏེ་ད་ང་བཅས་ར་བཏང་ནི་འབད་རུང་ཨ་ནི་མས་སྨོ་ལགས། ད་ཧེ་མ་ཁོ་ལུ་རོག་ག་རི་འདི་ཚུ་ག་ཡང་མེདཔ་འགྱོ། ལམ་ད་ཏེ་པུ་ར་ཨ་ནི་ཧོ་ཁ་ནང་རྐྱབ། ད་ད་རིས་ཧོ་ཁ་ནང་རྐྱབ་མ་དགོ་པས། ཁྲོམ་ཁྲོམ་ས་རྒྱུ་རྐྱབ་མས་ལགས། སབ་ཇི་ར་ཀུ་རུ་ཀུ་ཅི་སྦེ་འབད་དེ་འབད་རུང་མར་བཙོང་ནི་གི་ལྷོད་པས། ལམ་འདི་ལེགས་ཤོམ་སྦེ་ཡོད་པ་ཅིན། མར་ལས་ཉོ་ཟ་ནི་གི་ལྷོད་ས་ཅིག་ཨ་ཝ་ད་ཏེ་ཧེ་མ་དང་ཕྱདཔ་ད་ཏེ་ག་རི་ལམ་འདི་ཏེ་རིང་ངེ་ཐིང་ངེ་ཡོད། ཨིན་རུང་ས་གནས་ལ་ལུ་ཅིག་ནང་རྩི་ནག་ཚུ་སྤོ་འགྱོ་སྟེ་ཡོདཔ་ལས་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ལོ་ལེ་ཤ་གི་ཤུལ་ལས་ང་བཅས་ལུ་ཨ་ལུ་ཀ་ཏ་གཏོང་འབདཝ་ད་གནམ་མེད་ས་མེད་སེམས་དགའ་ནི་སྦེ་ཨིན་ལགས། ག་རི་གཏོང་རུང་ཨ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས། ཨ་ནི་འབདཝ་ད་ད་ལམ་འདི་གི་གནས་སྟངས་འདི་ཨ་ལུ་ཀ་ཏ་གཏོང་ཟེརཝ་ད་ཨ་ནེམ་སྦེ་ཞུཝ་ད་ཏེ་ད་ཨ་ལུ་ཀ་ཏ་ལ་ལུ་སྔོན་ལུ་འབད་དེ་གནམ་མེད་ས་མེད་འབོ་ཡར་སོ་ཡི་ལགས། ད་ལྟོ་གཏོང་སྦེ་ཟླཝ་གཉིས་དེ་ཅིག་མི་འགྱོ་ལགས། ཨ་ནཱ་འབོ་སི་ས་ཨ་ཡ་ཧ་ལམ་ཅིག་འབོ་ཡར་སོ་ཡི་ལགས། ལམ་ག་ནང་ས་ཧོ་ཁ་ཐོནམ་མས་ལགས། གཞན་ཁ་གི་ཨ་ལུ་ཀ་ཏ་གཏོང་གཏོངམ་ད་ནཱ་གི་འདི་ཨ་ཙི་འདྲ་མ་འདྲ་ལགས། ཏེ་ལམ་འདི་གཞན་མ་བཏུབ་བཏུབ་སྦེ་བཟོ་ཡི་ས་གི་རུང་ནཱ་གཞུང་གི་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་གནང་སྦེ་བཟོ་ཡི་ནང་ལུ་ད་ཁོང་ཀོན་ཊེཀ་འདི་ཚུ་གིས་ཨ་ཙི་ཅིག་ལེགས་ཤོམ་ཅིག་བཟོ་མ་ཚུགས་པས་ནི་ཨ་ཙི་ཅིག་ང་བཅས་སེམས་མ་དགའཝ་ཅིག་ཡོད་ལགས། ཏེ་གཞན་འདི་རུང་ཁོང་ལུ་ད་གནམ་མེད་ས་མེད་སླབ་པ་སླབ་ས་གི་ས་གོ་ཡང་མིན་ནུག། ཏེ་རུང་མ་དངུལ་དང་འཕྲོད་འཕྲོད་ཀྱི་ཅིག་བཟོ་བཟོ་འོང་། ཏེ་མི་ཚུ་གིས་གནད་དོན་འདི་གི་སྐོར་ལས་རྒེད་འོག་དང་རྫོང་ཁག་བདག་སྐྱོང་དེ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཉོགས་བཤད་བཀལ་ཏེ་ཡོདཔ་ཨིན་མས། འདི་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་ད་རེས་ལས་འགུལ་འདི་ཁག་འབག་གི་གནས་ཡུལ་ནང་ར་འབདཝ་ལས་འཁོར་ལམ་འདི་རྒེད་འོག་ལུ་རྩིས་མ་སྤྲོད་ཟེར་བཤད་ཅི། ལམ་འདི་རྩིས་མ་ལེན། ཏེ་ལམ་འདི་མཇུག་པ་ར་ཏེ་ད་ལོག་སྟེ་འབད་དགོ་པས། རེག་ཊི་ཕའི་འབད་དགོ་པས། ཏེ་རུང་འབྲུག་རྒེད་འོག་ཐོག་ལས་དེ་སྦེ་ད་ཡི་གུ་འདི་ཚུ་ཡང་ང་བཅས་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཐད་ཀར་དུ་འབད་མ་ཚུགས་མི་འདི་ཏེ་གནམ་འདི་ཆརཔ་འདི་ཆེ་ཆེ་མེད་པར་ཏེ་རྐྱབ་སྡོད་པ་ལུ་བརྟེན། དེ་བཟུམ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་ཡི་གུ་ཅིག་བཏང་མི་དང་འཁྲིལཝ་ད་ཡུར་བ་དང་ཏེ་ཆུ་འཁྱིལ་སྡོད་མི་ཚུ་སེལ་ནི་ནང་མི་སེར་ཚུ་གིས་འགན་ཁུར་འབག་དགོ་ཟེར་ཨིན་མས། ཏེ་གཞུང་གིས་ལམ་རྩི་ནག་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་30་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་གཟའ་ཉིམ་གི་ཚེ་གསེར་གཞོང་ཞིབ་དཔྱད་སྒོ་ར་ཁ་ལས་སྐྱེས་ལོ་26ལང་མི་ཕོ་སྐྱེས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། དེ་སྒང་ཕོ་སྐྱེས་འདི་དགེ་ལེགས་ཕུག་ལས་ཀྲོང་གསར་ཁ་ཐུག་གླ་འཁོར་ཅིག་ནང་ལུ་འགྱོ་བའི་སྒང་ཨིནམ་ད་ཁོ་གིས་སྨྱོ་རྫས་ཨེསི་པི་པླཱས་ཚུ་འབག་སྟེ་ཡོདཔ་སྦེ་བཏགས་ཟེར་ནུག། ཕོ་སྐྱེས་དེ་ཡང་ཕུན་ཚོགས་གླིང་ལུ་ཡོད་པའི་ཁྲིམས་སྲུང་སྨྱོ་རྫས་ལྟ་རྟོག་འབད་མི་སྡེ་ཚན་གྱིས་གསང་བའི་སྙན་ཞུ་ལྷོད་པའི་གི་ཤུལ་མ་བཟུང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཕོ་སྐྱེས་དེ་གིས་སྨྱོ་རྫས་ཚུ་ཡང་ས་མཚམས་ཕར་ཁ་ལས་འབག་འོང་ནུག་ཟེར་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རེས་འདེམས་ངོ་ཅིག་གསལ་བསྒྲགས་འབད་དེ་འདུག། དེ་ཡང་སྐྱེས་ལོ་48ལང་མི་བློ་གྲོས་ཚེ་བརྟན་གྱིས་ལྷུན་རྩེ་རྫོང་ཁག་གངས་ཟུར་སྨིན་བྱེད་འདེམས་ཁོངས་ནང་ལས་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་ལུ་ཨོསི་ཊ੍ރེ་ལི་ཡ་ལུ་ཡོད་པའི་ཨི་སི་ཡུ་གཙུག་ལག་སློབ་སྡེ་ནང་ལས་ཚོང་རིག་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་ཡོདཔ་ཨིན་མས། ཏེ་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་དངུལ་རྩིས་གོང་འཕེལ་ལས་ཁུངས་ཀྱི་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་44གསལ་བསྒྲགས་འབད་ཚར་ཏེ་ཡོདཔ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6 པའི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཁྲུས་དང་ཆུ་ཡི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དེ་ལས་དྲོ་པ་ཆུ་ཚོད་10དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གནམ་གང་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ཉམས་མི་ཁར་དྲང་སྲོང་ཡང་སྐོར་ཡང་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཏེ་ཁྲུས་དང་ཆུ་ཡི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཞིང་མཛད་འཕྲིན་བཟང་པོ་ཚུ་འབད་མེད་ལྷུན་གྱིས་གྲུབ། རྒྱལ་སྲས་དགའ་གླིང་གཡུས་ཁ་རྒྱལ་བའི་བསྟན་པ་རིན་པོ་ཆེ་ཡུན་བརྟན་དར་ཞིང་རྒྱས་ཐབས་ལུ་དམིགས་ཏེ་རང་ཟླ་བདུན་པའི་ཚེས་1ལས་8ཚུན་བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་རང་བྱུང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་འདི་ཁའི་མི་སེར་མཉམ་རུབ་ཀྱིས་སྦྱིན་བདག་འབད་དེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་དགེ་སློང་སྒོམ་ཆེན་80ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ད་ཚེས་9ལུ་ཕུར་པ་སྤུ་གྲིའི་རིགས་ཕུང་གི་གཏོར་བཟློག་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་ཚེས་11ལུ་ཆོས་འཁོར་བསྐོར་བའི་སྒོ་ལས་གྲོལ་གནང་ནི་ཟེར་མས། དེ་གི་སྐབས་ལུ་མི་སེར་ཚུ་ཐུགས་སྨོན་རེ་གནང་པར་བྱོན་པའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་འདོད་ཡོད་པ་ཅིན་17662786དང་17749998ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་223260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་7པའི་ཚེས་5དང་6སྤྱི་ཟླ་8པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོ་ཡི་གྲུབ་འབྲས་སྙན་ཞུ་ཕུལ་ནི། དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་232260000གི་ནང་ལུ་འབྲེལ་བ་འཐབ་གནང་། བྱིན་ལགས་ཨ་པ། ནང་ན་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་འཕྲལ་འཕྲལ་སྦེ་སྨན་ཁང་ནང་བྱོན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི། བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་ཨིན། བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་བོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་བརྩིས་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་ནང་ལས་ཁ་ཙ་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར། ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལི་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30 དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱ་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གིས་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱ་ཡི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱ་ཡི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གིས་རང་བཞིན་ཞི་བའི་ཐོག་ལས་ཁུ་སིམ་སིམ་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་ དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་རུང་གནོདཔ་འདི་ང་བཅས་ལུ་བཀལ་ནི་མེད། ད་རུང་སེམས་ཅན་ད་རུང་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རུང་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་ལགས་ཟེར་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེཀ་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་བཟའ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆད་ཀྱི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱ་ཡི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་དཀར་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་དཀར་གྱི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔོ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་དཀར་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་དཀར་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་དཀར་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་དཀར་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་ལས་ཏེ་ཤུགས་ཅན་ ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་འདི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱ་ཡི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབོ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནཱས་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་ཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་ཟས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་བའི་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱིས་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཅིག་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྤྲོད་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག་ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མིག་གིས་དེ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཐོག་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་སྤྲོ་བར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་སྐུ་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་ རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་འདུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་7པའི་ཚེས་1ལས་5 སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་འགྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་སྦྱིན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཕྱེ་ཕྱེཝ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་གཡོགཔ་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོགཔ་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུལ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོགཔ་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་ སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། ཤོག་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབད། ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབདཝ་ཕུད་རྡོག་གཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གི་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རི་བོའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་གཞན་མི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་འདི་ཚུ་ཡང་འདི་ནང་ལུ་གཅིག་ཁར་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་གཉེན་དང་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། རྒྱལ་པོ་ཤིང་གི་ཁྲོམ་འདི་ནང་ལུ་འཛུལ་ནི་དང་ཐོན་ནི་དེ་བཟུམ་སྦེ་མཐུད་ལམ་གྱི་ཚུལ་ལུ་སྣུམ་འཁོར་སྟབས་བདེ་ཏོག་ཏོ་སྦེ་བཏང་ཐབས་ལུ་ཕྱོགས་གཉིས་ཆ་ར་གི་ལམ་རིང་ཚད་མི་ཊར་600ལྷག་ཙམ་འབད་མི་རྒྱལ་པོ་ཤིང་གི་གཞུང་ལམ་འདིའི་སྦུག་ལས་ཕར་ལྕགས་ཀྱི་དྲ་མིག་ནང་ལུ་བོ་གོན་ཝི་ལ་ལ་སོགས་པ་ཚུ་བཙུགས་ཏེ་ཡོདཔ་མ་ཚད་ལམ་གྱི་གཡས་དང་གཡོན་ལུ་ཡོད་པའི་མེ་ཏོག་ལྡུམ་ར་ནང་ལུ་ སེ་ལོ་ཤི་ཡ་དང་ཟི་ནི་ཡ་ཚུ་བཙུགས་ཏེ་དགའ་ཏོག་ཏོ་སྦེ་ཤར་ཡོདཔ་མ་ཚད་ལམ་འགྱོ་སྒོ་བདེ་ཏོག་ཏོ་འོང་ནི་གི་དོན་ལུ་རྡོ་ཡི་བཀོད་ལེགས་པའི་ལམ་བཟོ་བའི་ཁར་ལྕགས་ཀྱི་རཝ་བསྐོར་བའི་གུ་ལུ་མེ་ཏོག་སྣ་ཚོགས་དཔྱངས་ཏེ་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གྱི་གཞུང་ལམ་འདི་གི་མཇུག་ཁ་ཐུག་ལུ་འགྲོ་འགྲུལ་པ་ཚུ་ཕར་ཚུར་བྱོན་པའི་སྐབས་ཞིམ་པའི་ཟས་སྦུག་ལུ་བཙུགས་ཏེ་བཞེས་ས་ཅིག་དང་ཉིན་ཆར་གཉིས་ལས་འགོ་ཐོབ་མ་ཚད་སྐུ་ངལ་གནང་ནི་གི་དོན་ལུ་ཉམས་དགའ་བའི་ས་གོ་ཅིག་ཨིན་པས། རྣམ་ཀུན་ལྷ་ཡི་དུང་ལས་བརྒྱུད་དེ་ལྷོ་མོན་འབྲུག་གི་ལྗོངས་འདི་ས་སྐྱོང་མི་ཡི་དབང་པོ་སྐྱབས་གནས་རི་བོའི་སྡོང་པོ་འབྲུག་མིའི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་བཙུན་མོ་རིན་ཆེན་དམ་པ་དང་གདུང་འཛིན་གྱི་སྲས་གཉིས་ཀྱིས་གཙོས་སྐུ་འཁོར་ལྷན་རྒྱས་རྣམ་པའི་སྐུ་པར་གཟི་བརྗིད་ཅན་འདི་གཟིགས་ན་ཉི་མའི་འོད་ཀྱི་སྤྱན་སྔར་རྒྱལ་པོའི་ཞིང་གི་ཁྲོམ་འདི་ཡང་ཁྲ་ལམ་ལམ་སྦེ་གཟིགས་ཚུགས་པས་ཟེར་ཞུ་ནི། ལས་རིམ་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་ལོག་སྟེ་ར་སྐུ་གཟུགས་བཟང་ཟེར་ཞུ་ནི། ད་ཅི་ཁ་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་དོན། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་གསེར་གཞོང་ཞིབ་དཔྱད་སྒོ་ར་ཁ་ལས་སྐྱེས་ལོ་26་ལང་མི་ཕོ་རྒྱས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་དོགས་པ་ལུ་བརྟེན་བཟུང་ཡོདཔ་ཨིན་མས། རྒྱ་གར་ཧི་མ་ཅལ་པྲ་དེཤ་གི་མངའ་སྡེ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ཉུང་ཤོས་ར་མི་18་ལུ་ཤི་རྐྱེན་བྱུང་ཡོདཔ་མ་ཚད་ལེ་ཤ་ཅིག་ར་བྱང་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་གཟའ་ཉིམ་གི་ཚེ་གསེར་གཞོང་ཞིབ་དཔྱད་སྒོ་ར་ཁ་ལས་སྐྱེས་ལོ་26་ལང་མི་ཕོ་རྒྱས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། དེ་སྒང་ཕོ་རྒྱས་འདི་དགེ་ལེགས་ཕུག་ལས་ཀྲོང་གསར་ཁ་ཐུག་ལུ་གླ་འཁོར་ཅིག་ནང་འགྱོ་བའི་སྒང་ཨིནམ་ད་ཁོ་གིས་སྨྱོ་རྫས་ཨེསི་པི་པླཱསི་ཚུ་འབག་སྟེ་ཡོདཔ་སྦེ་བཏགས་སོ་ནུག། ཕོ་རྒྱས་དེ་ཡང་ཕུན་ཚོགས་གླིང་ལུ་ཡོད་པའི་ཁྲིམས་སྲུང་སྨྱོ་རྫས་ལྟ་རྟོག་འབད་མི་སྡེ་ཚན་གྱིས་གསང་བའི་སྙན་ཞུ་ལྷོད་པའི་གི་ཤུལ་མ་བཟུང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཕོ་རྒྱས་དེ་གིས་སྨྱོ་རྫས་ཚུ་ཡང་ས་མཚམས་ཕར་ཁ་ལས་འབག་འོང་ནུག་ཟེར་ཨིན་མས། སྤ་རོ་འབྲུག་རྒྱལ་ལས་ཤར་ནང་ཚུན་གྱི་ཞིང་ལམ་དེ་ཟླཝ་གཅིག་དེ་ཅིག་གི་ཧེ་མ་རྩི་ནག་བཏང་མི་དང་བསྟུན་ཏེ་ས་གནས་དེ་ནང་གི་མི་སེར་ཚུ་སེམས་དགའ་སྟེ་ཡོདཔ་ཨིན་མས། ཨིན་རུང་ས་གནས་ལ་ལུ་ཅིག་ནང་ལུ་ལམ་གྱི་གནས་སྟངས་ཚུ་སྐྱོ་དྲགས་ཐལ་ཏེ་ཡོདཔ་ལས་མི་སེར་ཚུ་ཚ་གྱང་ལངས་ཏེ་འདུག། ཏེ་འཁོར་ལམ་དེ་གིས་ཐིམ་ཕུག་རྫོང་ཁག་གླིང་བཞི་དང་སོའི་རྒེད་འོག་ཚུ་ལུ་ཡང་ཕན་ཐོགས་ནི་ཨིན་མས། ཀི་ལོ་མི་ཊར་17་ལྷགཔ་ཅིག་འབད་མི་ཞིང་ལམ་འདི་ལོ་10་ལྷགཔ་ཅིག་གི་ཧེ་མ་བསལ་ཡོད་རུང་རྩི་ནག་འདི་ན་ཧིང་ལས་བཏང་ནི་འགོ་མ་བཙུགས་པས། ཏེ་ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་12་དེ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་གཞན་མི་ལྷག་ལུས་ཚུ་འཆར་དངུལ་བགོ་བཀྲམ་འབད་ཚརཝ་ཅིག་ར་འགོ་བཙུགས་ནི་སྦེ་འདུག། ལམ་ནི་ཏེ་གནམ་མེད་ས་མེད་ཕན་ཐོགས་པས་ཉ་ལགས། ཏེ་ད་ང་བཅས་ལམ་རྒྱུ་པ་ལས་ཚུ་ག་རི་ཅིག་རེ་ནཱ་ཨི་ཁར་འོང་རུང་ཡང་ཏེ་གནམ་མེད་ས་མེད་ཏེ་ནཱ་ཁ་ད་རྒྱུ་ནོར་ཚུ་ལུ་ཏེ་ལམ་དེ་རེ་ནི་རྒྱུ་ཞིནམ་མས། ཏེ་ང་བཅས་ར་སྐྱོ་བ་ཅིག་སྐུ་ཆ་བཀལ་རུང་ཏེ་ཨ་ནི་ལས་བ་ཛར་ཅིག་རྒྱུ་རུང་ཨ་ཙི་ཅིག་ཏེ་སྟབས་བདེ། ཧེ་མ་གྷན་ཊ་ཕྱེད་རེ་གཉིས་དགོ་ས་ད་གྷན་ཊ་གཅིག་ཡང་མི་དགོ་པས། ག་རི་འདི་ཚུ་ཏེ་ནཱ་ལས་བྱ་ཕུ་དེ་ཕུ་འགྱོ་དགོ་ལས་ཏེ་ད་ང་བཅས་ར་བཏང་ནི་འབད་རུང་ཨ་ནི་མས་སྨོ་ལགས། ད་ཧེ་མ་ཁོ་ལུ་རོག་ག་རི་འདི་ཚུ་ག་ཡང་མེདཔ་འགྱོ། ལམ་ད་ཏེ་པུ་ར་ཨ་ནི་ཧོ་ཁ་ནང་རྐྱབ། ད་ད་རིས་ཧོ་ཁ་ནང་རྐྱབ་མི་དགོ་པས། ཁྲོམ་ཁྲོམ་ས་རྒྱུ་རྐྱབ་མས་ལགས། སབ་ཇི་ར་ཀུ་རུ་ཀུ་ཅིག་སྦེ་འབད་དེ་འབད་རུང་མར་བཙོང་ནི་གི་ཡོད་པས། ལམ་འདི་ལེགས་ཤོམ་སྦེ་ཡོད་པ་ཅིན། མར་ལས་ཉོ་ས་ནི་གི་ཡོད་ས་ཅིག་ཨ་བ་ད་ཏེ་ཧེ་མ་དང་ཕྱདཔ་ད་ཏེ་ག་རི་ལམ་འདི་ཏེ་རིང་ངེ་ཐིང་ངེ་ཡོད། ཨིན་རུང་ས་གནས་ལ་ལུ་ཅིག་ནང་རྩི་ནག་ཚུ་སྤོ་འགྱོ་སྟེ་ཡོདཔ་ལས་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ལོ་ལེ་ཤ་གི་ཤུལ་ལས་ང་བཅས་ལུ་ཨ་ལུ་ཀ་ཏ་གཏོང་འབདཝ་ད་གནམ་མེད་ས་མེད་སེམས་དགའ་ནེམ་སྦེ་ཨིན་ལགས། ག་རི་གཏོང་རུང་ཨ་ཙི་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས། ཨ་ནི་འབདཝ་ད་ད་ལམ་འདི་གི་གནས་སྟངས་འདི་ཨ་ལུ་ཀ་ཏ་གཏོང་ཟེརཝ་ད་ནེམ་སྦེ་ཞུཝ་ད་ཏེ་ད་ཨ་ལུ་ཀ་ཏ་ལ་ལུ་སྔོན་ལུ་འབད་དེ་གནམ་མེད་ས་མེད་འབོ་ཡར་སོ་ཡི་ལགས། ད་ལྟོ་གཏོང་སྦེ་ཟླཝ་གཉིས་དེ་ཅིག་མི་འགྱོ་ལགས། ཨ་ནཱ་འབོ་སི་ས་ཨ་ཡར་ཧ་ལམ་ཅིག་འབོ་ཡར་སོ་ཡི་ལགས། ལམ་ག་ནང་ས་ཧོ་ཁ་ཐོནམ་མས་ལགས། གཞན་ཁ་གི་ཨ་ལུ་ཀ་ཏ་གཏོང་གཏོངམ་ད་ནཱ་གི་འདི་ཨ་ཙི་འདྲ་མ་འདྲ་ལགས། ཏེ་ལམ་འདི་གཞན་མ་བཏུབ་བཏུབ་སྦེ་བཟོ་ཡི་ཟེར་གི་རུང་ནཱ་གཞུང་གི་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་གནང་སྦེ་བཟོ་ཡི་ནང་ལུ་ད་ཁོང་ཀོན་ཊེཀ་འདི་ཚུ་གིས་ཨ་ཙི་ཅིག་ལེགས་ཤོམ་ཅིག་བཟོ་མ་ཚུགས་པས་ནི་ཨ་ཙི་ཅིག་ང་བཅས་སེམས་མ་དགའཝ་ཅིག་ཡོད་ལགས། ཏེ་གཞན་འདི་རུང་ཁོང་ལུ་ད་གནམ་མེད་ས་མེད་སླབ་པ་སླབ་ས་གི་ས་གོ་ཡང་མིན་ནུག། ཏེ་རུང་མ་དངུལ་དང་འཕྲལ་ཕྲུག་གི་ཅིག་བཟོ་བཟོ་འོང་། ཏེ་མི་ཚུ་གིས་གནད་དོན་འདི་གི་སྐོར་ལས་རྒེད་འོག་དང་རྫོང་ཁག་བདག་སྐྱོང་དེ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཉོགས་བཤད་བཀོད་དེ་ཡོདཔ་ཨིན་མས། འདི་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་ད་རེས་ལས་འགུལ་འདི་ཁག་འབག་གི་གནས་ཡུན་ནང་ར་འབདཝ་ལས་འཁོར་ལམ་འདི་རྒེད་འོག་ལུ་རྩིས་མ་སྤྲོད་ཟེར་བཤད་ཅི། ལམ་འདི་རྩིས་མ་ལེན། ཏེ་ལམ་འདི་མཇུག་པ་ར་ཏེ་ད་ལོག་སྟེ་འབད་དགོཔ་སྦེ་རེག་ཊི་ཕའི་འབད་དགོཔ་སྦེ་ཏེ་རུང་འབྲུག་རྒྱལ་ཡོངས་ཐོག་ལས་དེ་སྦེ་ད་ཡི་གུ་འདི་ཚུ་ཡང་ང་བཅས་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཐད་ཀར་དུ་འབད་མ་ཚུགས་མི་འདི་ཏེ་གནམ་འདི་ཆརཔ་འདི་ཆེ་ཆེ་མེད་པར་ཏེ་རྐྱབ་སྡོད་པ་ལུ་བརྟེན། དེ་བཟུམ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་ཡི་གུ་ཅིག་བཏང་མི་དང་འཁྲིལཝ་ད་ཡུར་བ་བདའ་སྟེ་ཆུ་འཁྱིལ་སྡོད་མི་ཚུ་སེལ་ནི་ནང་མི་སེར་ཚུ་གིས་འགན་ཁུར་འབག་དགོ་ཟེར་ཨིན་མས། ཏེ་གཞུང་གིས་ལམ་རྩི་ནག་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་30་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རེས་འདེམས་ངོ་ཅིག་གསལ་བསྒྲགས་འབད་དེ་འདུག། དེ་ཡང་སྐྱེས་ལོ་48་ལས་ལང་མི་བློ་གྲོས་ཚེ་བརྟན་གྱིས་ལྷུན་རྩེ་རྫོང་ཁག་གངས་ཟུར་སྨིན་བྱེད་འདེམས་ཁོངས་ནང་ལས་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་ལུ་ཨོསི་ཊྲེ་ལི་ཡ་ལུ་ཡོད་པའི་ཨི་སི་ཡུ་གཙུག་ལག་སློབ་སྡེ་ནང་ལས་ཚོང་རིག་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཤེས་ཚད་ཡོདཔ་ཨིན་མས། ཏེ་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་དངུལ་རྩིས་ལྷན་ཁག་འོག་ལུ་ཡོད་པའི་དངུལ་རྩིས་གོང་འཕེལ་ལས་ཁུངས་ཀྱི་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་44་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། རྒྱ་གར་ཧི་མ་ཅལ་པྲ་དེཤ་གི་མངའ་སྡེ་ནང་ལུ་བདུན་ཕྲག་ངལ་གསོ་གི་སྐབས་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ས་རུད་ཚུ་ཐོན་མི་དེ་གིས་ཉུང་ཤོས་ར་མི་18་ལུ་ཤི་རྐྱེན་བྱུང་ཡོདཔ་མ་ཚད་ལེ་ཤ་ཅིག་ར་བྱང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་མངའ་སྡེ་དེ་ནང་ལུ་ས་རུད་ཚུ་ཐོན་མི་དེ་གིས་མིའི་ཚེ་སྲོག་དང་རྒྱུ་ནོར་ཚུ་ལུ་གནོད་སྐྱོན་རྐྱབ་སྟེ་འདུག་ཟེར་ཨིན་མས། ད་ས་དྲོ་པ་མངའ་སྡེ་གི་རྒྱལ་ས་ཤིམ་ལ་ལུ་ལྷ་ཁང་ཅིག་རམ་འགྱོ་བའི་རྐྱེན་ངན་ནང་མི་དགུ་ལུ་ཤི་རྐྱེན་བྱུང་ཡོདཔ་མ་ཚད་25་དེ་ཅིག་ས་རུད་རྡོ་རུད་ཚུ་གི་འོག་ལུ་ཚུད་དེ་ཡོདཔ་ལས་འཚོལ་ཞིབ་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ས་གོ་འདི་ཡང་ལྟ་བཤལཔ་ལེ་ཤ་འོང་བའི་ས་གོ་ཅིག་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་མངའ་སྡེ་འདི་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་ད་རུང་མི་བདུན་ལུ་ཤི་རྐྱེན་བྱུང་སྟེ་ཡོདཔ་སྦེ་ཨིན་མས། ཏེ་མངའ་སྡེ་གློ་བུར་ལྟེ་བ་གིས་བཀོད་མི་ནང་ད་རེས་མངའ་སྡེ་འདི་ནང་འཁོར་ལམ་ཁག་752་དེ་ཅིག་ནང་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུག་པར་བཞག་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་སློབ་གྲྭ་དང་གཞན་མི་བཙུགས་སྡེ་ཚུ་སྒོ་བསྡམས་བཞག་དགོཔ་སྦེ་བཀོད་རྒྱ་བྱིན་ཏེ་ཡོདཔ་མ་ཚད་ཉེན་ཁ་ཅན་གྱི་ས་གོ་ནང་སྡོད་མི་ཚུ་ཉེན་སྲུང་གི་ས་གོ་ཚུ་ནང་བསྐྱལ་ཏེ་ཡོདཔ་སྦེ་ཨིན་མས། རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་དུས་ཡུན་ཆུ་ཚོད་24་གི་རིང་མངའ་སྡེ་འདི་ནང་གི་ས་གོ་ལ་ལུ་ཅིག་ནང་ཆརཔ་མི་ལི་མི་ཊར་273་རྐྱབ་ནུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ས་རུད་དང་ཆུ་རུད་ལས་བརྟེན་མངའ་སྡེ་འདི་ནང་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་ལས་རུ་པི་ཐེར་འབུམ་70 དང་ས་ཡ་200་དེ་ཅིག་གུ་ཕོག་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་གསེར་གཞོང་ཞིབ་དཔྱད་སྒོ་ར་ཁ་ལས་སྐྱེས་ལོ་26་ལང་མི་ཕོ་སྐྱེས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། རྒྱ་གར་ཧི་མ་ཅལ་པྲ་དེཤ་གི་མངའ་སྡེ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ཉུང་ཤོས་ར་མི་18་ལུ་ཤི་རྐྱེན་བྱུང་ཡོདཔ་མ་ཚད་ལེ་ཤ་ཅིག་ར་བྱང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་དེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཏེ་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་6་པའི་29་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཁྲུས་དང་ཆུའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ལུ་དེ་ལས་དྲོ་པ་ཆུ་ཚོད་10་དང་སྐར་མ་13་ལས་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་མི་ཁར་དྲང་སྲོང་ཡན་གོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་དར་འཕྱར་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཁྲུས་དང་ཆུའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཞིང་མཛད་འཕྲིན་བཟང་པོ་ཚུ་འབད་མེད་ལྷུན་གྱིས་གྲུབ། རྒྱལ་སྲས་དགའ་གླིང་གཡུས་ཁ་རྒྱལ་བའི་བསྟན་པ་རིན་པོ་ཆེ་ཡུན་བརྟན་དར་ཞིང་རྒྱས་ཐབས་ལུ་དམིགས་ཏེ་རང་ཟླ་7པའི་ཚེས་1ལས་8 ཚུན་བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་རང་བྱུང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་འདི་ཁའི་མི་སེར་མཉམ་རུབ་ཀྱིས་སྦྱིན་བདག་འབད་དེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་དགེ་སློང་སྒོམ་ཆེན་80ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ད་ཚེས་9ལུ་ཕུར་པ་སྤུ་གྲིའི་རིགས་ཕུང་གི་གཏོར་བཟློག་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་ཚེས་11ལུ་ཆོས་འཁོར་བསྐོར་བའི་སྒོ་ལས་གྲོལ་གནང་ནི་ཟེར་མས། དེ་གི་སྐབས་ལུ་མི་སེར་ཚུ་ཐུགས་སྨོན་རེ་གནང་བར་བྱོན་པའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་འདོད་ཡོད་པ་ཅིན་17662786 དང་17749998ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་7པའི་ཚེས་5དང་6སྤྱི་ཟླ་8པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོ་ཡི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་། བྱིན་ལགས། ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གི་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐེངས་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གི་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རིས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ། བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི། བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི། བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ། བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་མོང་སྒར་རྫོང་ཁག་ཀ་ལ་སྤང་སྤྱི་འོག་ནང་ལུ་སྦེ་ཏེ་འབྲུག་ཚྭ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གིས་གཙོ་བོ་ར་ཏེ་ང་བཅས་ར་ཚྭ་བཟོ་དང་འབྲེལ་བའི་གི་ཏེ་ལཱ་འབད་མི་འདི་ཚུ་ལུ་དེ་གི་འཚོ་བའི་གནས་སྟངས་ནང་ལུ་འདི་ཚུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་ནཱ་ལས་ཕར་ང་བཅས་ར་སྤེལ་ཁང་གི་ཏེ་ཁ་ཐུག་ལས་འབད་དེ་འབད་ས་རུང་འདི་ཚུ་གཞི་བཙུགས་འབད་ཞིནམ་ལས་ཚུར་ད་སྤྱིར་བཏང་ང་བཅས་ར་ཚྭ་བཟོ་དང་འབྲེལ་བའི་གི་ལཱ་འབད་མི་འདི་ཚུ་ལུ་སྦྱོང་བརྡར་གྱི་ཐད་ལས་འབད་རུང་ཁོང་ལ་ཁོ་ར་གི་རིག་རྩལ་གྱི་ཐད་ལས་འབད་རུང་ཏེ་འདི་ཚུ་ག་དེ་སྦེ་ར་ཏེ་ནཱ་ལས་ཕར་མཛད་ནི་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ད་རེས་ཡང་ནཱ་གཞི་ཚོགས་ནང་ལས་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་སྤེལ་ཁང་འདི་ག་དེ་སྦེ་གཞི་བཙུགས་འབད་ཡི་ག་ཏེ་དང་པ་ར་ཨ་ནི་ཅིག་སླབ་གནང་མི་ལགས། དྲི་བ་གི་ལན་མ་ཞུ་བའི་གི་ཧེ་མ་ར་ཏེ་ད་རིས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་གོ་སྐབས་ཅིག་ཏེ་གནང་འབདཝ་ད་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རིས་ང་ར་ཏཱ་ར་ཡ་ན་གི་ངོ་ཚབ་སྦེ་ནཱ་ཏེ་འོང་ཚུགས་མི་འདི་ཡང་ཏེ་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཅིག་གནང་ནཱ་ལྷོད་ཅི་ཟེར་ཞུ་ནི། ད་ང་བཅས་མོང་སྒར་ས་གནས་འདི་ད་ཀ་ལ་སྤང་སྤྱི་འོག་ནང་ལུ་ད་འབྲུག་ཚྭ་བཟོ་སྤེལ་ཁང་ཏེ་དུས་ཅི་ཏེ་ཏཱ་ར་ཡ་ན་གཞི་བཙུགས་མཛད་དེ་གིས་སྦེ་ལོ་ངོ་20ལང་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་ཏེ་ད་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཚྭ་བཟོ་སྤེལ་ཁང་འདི་ཏེ་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ཧེ་མ་ལས་ར་རོགས་རྒྱལ་ཡུམ་ཨ་ཞེ་རིན་པོ་ཆེ་གིས་ར་ཏེ་ད་གནམ་ལོ་2005ལས་ཨ་ནེམ་ཅིག་གི་ལོ་གྲངས་ལས་ར་ཏེ་ད་ཨ་ནི་བཟུམ་ལྟེ་བ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དགོ་པས་ཟེར། ཏེ་རོགས་ད་མི་རྒྱལ་ཡུམ་གྱིས་ཏེ་ཐུགས་བཞེད་གནང་། དེ་ལས་ད་ལས་འགུལ་ཕར་དང་ཚུར་ལས་འཚོལ་ཏེ་གིས་ར་ཏེ་ལོ་ངོ་ཏེ་ལེ་ཤ་ཅིག་ར་ཡར་སོ་ཡི་ལགས། ཏེ་ཨིན་རུང་ཡང་ཏེ་ད་ཕར་ས་གོ་ནང་ལུ་འབད་དགོ་པའི་གི་ལཱ་འདི་ཚུ་ཏེ་ཧེ་མ་ལས་མཛད་གནང་ནུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ང་བཅས་ཀྱིས་ཏེ་ད་པར་ཤིང་གི་ད་བཙུགས་ནི་གི་ལས་རིམ་འདི་ཚུ་ཧེ་མ་ལས་ར་འགོ་འདྲེན་འཐབ། ཏེ་ད་རིས་བཟུམ་ཅིག་འབདཝ་ད་ཏེ་ད་ང་བཅས་ར་ས་གི་ཁ་ཐུག་ལས་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ང་བཅས་ཕར་ལུ་ད་མཐུན་རྐྱེན་འདི་ཚུ་རྐྱབ་དགོ་མི་འདི་ཚུ་ག་ར་ཏེ་ད་ལྟོ་ཕར་ལུ་སྒྲུབ་སྟེ་གིས་སྦེ་ཏེ་ད་འདི་དང་གཅིག་ཁར་ལུ་ང་བཅས་ཀྱི་ཏེ་ད་འཕྲུལ་ཆས་ཀྱི་འདི་ཚུ་ཡང་ག་ར་ཚངམ་སྦེ་ཏེ་ད་ལྟོ་ཕར་ལུ་མ་བཏུབ་བཏུབ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ཨིན། ད་ལྟོ་འབད་བ་ཅིན་ལགས། ད་ཚྭ་བཟོ་གི་སྤེལ་ཁང་ཟེརཝ་ད་ལུ་འདི་ད་ད་ལྟོ་ཚུན་ཚོད་མ་པ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་མའི་གི་ད་དུས་རབས་མིན་འདུག་ཟེར་ཞུ་ནི་ལགས། ད་རིས་འབདཝ་ད་ཨ་ནི་བཟུམ་མའི་གི་སྤེལ་ཁང་འདི་ཏེ་འགོ་དང་པ་གཞི་བཙུགས་འབད་འབདཝ་ད་ལུ་དེ་གིས་སྤྱིར་བཏང་མི་སེར་ལུ་དེ་ནང་ལུ་རིག་རྩལ་འདྲཝ་ཏེ་ང་བཅས་ར་གི་སྦྱོང་བརྡར་འདྲཝ་ག་ཅི་ག་ཅི་ར་འབད་ཚུགས་ག་ག་ཅི་ག་ཅི་འདྲཝ་ར་བྱིན་ཚུགས་ག་ཨ་ནི་ཅིག་སླབ་གནང་པ་ཅིན་ལགས། ལགས། ད་མ་གཞི་གི་ད་ཚྭ་བཟོ་གི་ལཱ་འདི་ང་བཅས་ར་ཏེ་ད་ ཡོངས་གྲགས་ལུ་ང་བཅས་མོང་སྒར་རྫོང་ཁག་གི་ཏེ་རོགས་ཡར་ཁེངས་ཀྱི་ཏེ་མི་སེར་འདི་ཚུ་དེ་ལས་ང་བཅས་ར་གཞལམ་སྒང་རྫོང་ཁག་གི་འབད་དེ་འབད་རུང་ཏེ་ཁེངས་ཀྱི་མི་སེར་འདི་ཚུ་གིས་དུས་དང་ཕུ་ལས་ར་བཅའ་མར་གཏོགས་ཏེ་ནུག་པ་ལགས། ཚ་རྫོང་གི་ནང་ལུ། ཏེ་ཨིན་རུང་ཡང་ཏེ་ད་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ཚ་རྫོང་གི་ལས་རིམ་འདི་ཚུ་ལོ་གཅིག་བ་ལོ་གཅིག་མར་ཉམས་འགྱོ་ནི་གུ་ལྷོད་ནུག་ལགས། ཏེ་ད་ལྷོད་དགོ་མི་འདི་ཡང་ཏེ་དང་པ་འདི་རྒྱལ་ཁབ་ཀྱི་གོང་འཕེལ་གྱི་ལཱ་མ་ཧེ་བཟུམ་ཅིག་ཐོན་འོངམ་ལས་བརྟེན་ཏེ་གིས་སྦེ་འདི་ནང་ལུ་གཡོག་གི་གོ་སྐབས་མངམ་ཐོན། ལགས། ཏེ་ད་གཡུས་ཁ་གི་སོ་ནམ་པ་གི་མི་འདི་ཚུ་ཏེ་མང་ཆེ་ཤོས་ཅིག་ཏི་རུ་འབྱོར་པ་ཐོབ་ཚུགས་མི་གི་ཏེ་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་འབདཝ་ད་ཏེ་ཚ་རྫོང་ནང་ལུ་ངེས་ཏིག་བཅའ་མར་གཏོགས་མི་འདི་ཏེ་ང་བཅས་ར་ཕམ་རྒན་ཤོས་ཙང་ཙ་ཏེ་ཨ་ནི་སྦེ་ན་གཞོན་འདི་ཚུ་གིས་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས། ཏེ་ཨ་ནེམ་ཅིག་སྦེ་ཏེ་ད་ལུས་སོ་ནུག། ཏེ་ཨིན་རུང་ཡང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་ཏེ་སྦྱོང་བརྡར་རེ་ཁག་མ་འདྲཝ་ཅིག་ཧེ་མ་ལས་ར་མཛད་དེ་འདུག། ཏེ་རོགས་རྒྱབ་སྐྱོར་གཞན་དང་གཞན་ཏེ་ཡིག་ཚང་འདི་ཚུ་གིས་གནང་སྟེ་ར་འདུག། དེ་དང་གཅིག་ཁར་ལུ་ང་བཅས་ཏཱ་ར་ཡ་ན་གི་ཏེ་ལོགས་སུ་ཅིག་སྦེ་ཏེ་ད་ཏཱ་ར་ཡ་ན་གཞི་བཙུགས་འབད་བའི་གི་ནམ་དུས་ནང་ལུ་ར་ཏེ་ང་བཅས་ད་གྲོང་གསེབ་ཀྱི་མི་སེར་འདི་ཚུ་གཅིག་ཁར་ལཱ་གཅིག་ཁར་འབད་དེ་འོང་ནི་འདི་གིས་ཏེ་ད་ང་བཅས་ཀྱིས་སྤྲོ་བ་ཐེབས་ལེན་ཞིན་ན་ད་ཚ་རྫོང་འདི་ཧེ་མ་བ་དྲག་སྦེ་ཡར་རྒྱས་གཏང་དགོ་པས་ཟེར། ཏེ་ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་ད་ཚ་རྫོང་སྦྱོང་བརྡར་སྤེལ་ཁང་ཅིག་ཕར་ལུ་གཞི་བཙུགས་འབད་དེ་གིས་སྦེ་འདི་གིས་མ་འོངས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚ་རྫོང་གི་ལས་རིམ་དང་ལས་སྣ་ག་ཅི་བརྩམས་ཏེ་འབད་རུང་ཨ་ནི་ལྟེ་བ་གིས་སྦེ་འགོ་འདྲེན་འཐབ་ཞིན་ན་ལགས། གཡོག་གི་གོ་སྐབས་སྤྲོད་ནི་ཡོད་རུང་ན་གཞོན་འདི་ཚུ་ལུ་འདི་ལྟེ་བ་འདི་གིས་སྦེ་འགོ་འདྲེན་འཐབ་ཞིན་ན་ཏེ་ཁོང་ལུ་གཡོག་གི་གོ་སྐབས་ཡང་ཕུལ་ཚུགས་ནི་མས། འདི་དང་གཅིག་ཁར་ང་བཅས་ར་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་ད་ཚ་གི་ཅ་ཆས་འདི་ཚུ་ཡང་མ་འདྲཝ་སྦེ་དེང་སང་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ཅ་ལ་འདི་ཚུ་ཡང་མ་འདྲཝ་མ་འདྲཝ་སྦེ་བཟོ་ཞིན་ན་ཏེ་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ལུ་ཏེ་སྤྱན་འབུལ་ཕུལ་ནི་ཏེ་ཁོང་ལུ་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཏེ་སྦོམ་སྦེ་ར་ཡོད། ཏེ་ད་ལྟེ་བ་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ག་ར་ང་བཅས་ཏེ་ད་རུང་གཞུང་གི་ཁ་ཐུག་ལས་ཏེ་ད་ཁོང་ར་ཕྱག་ལཱ་མ་ཧེ་བཟུམ་ཅིག་ཡོད་ནི་འདི་གིས་ཏེ་མངམ་ར་ཁོང་གིས་རུང་འཛིན་སྐྱོང་འཐབ་ནི་ནང་ལུ་ཏེ་ཁོང་གིས་གཙོ་བོ་བཏོན་ཏེ་ཏེ་ཨིན་རུང་ཡང་ད་ཚ་རྫོང་གི་ནང་ལུ་ངེས་ཏིག་མར་ལཱ་འབད་མི་གཡུས་ཁ་གི་མི་སེར་འདི་ཚུ་གཅིག་ཁར་ཏེ་འབྲེལ་གཏོགས་དང་འབྲེལ་བ་འཐབ་མི་འདི་ཏེ་ད་ལྟོ་ང་བཅས་གཞུང་མིན་ལས་ཚོགས་ཏེ་ཏཱ་ར་ཡ་ན་ལུ་འགན་ཁུར་ཐེབས་སྦེ་ར་ཕོག་སྟེ་ཡོད། ཏེ་ང་བཅས་ཀྱིས་འབད་དེ་འབད་རུང་ཡང་མི་སེར་གྱི་དོན་ལུ་གཙོ་བོ་ཏེ་ད་ཁོང་ལུ་འོང་འབབ་ཅིག་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་ད་ཕྱག་ལཱ་ཡང་ད་ལྟོ་ཚུན་ཚོད་གནང་སྟེ་ར་ཡོད། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་འདི་གིས་ཧེ་མ་བ་དྲག་སྦེ་ཏེ་ཁོང་གི་འཚོ་བའི་གནས་སྟངས་འདི་ཡར་རྒྱས་གཏང་ནི་གི་སྦྱོང་བརྡར་འབད་དེ་འབད་རུང་ཁག་མ་འདྲཝ་སྦེ་ཕུལ་ནི་གི། ད་ཨ་ནི་ཚུ་ལོག་ལྟ་མ་ཤུལ་ལས་ཞུ་གེ་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་ད་ལྟོ་ཚུན་ཚོད་ཀྱི་བར་ན་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ང་བཅས་ཀྱིས་ཚོརཝ་སྨོ་ཟེར་བ་ཅིན་ད་ཚ་རྫོང་དང་འབྲེལ་བའི་གི་ད་ལཱ་འདི་ཚུ་འདི་མང་ཤོས་ཅིག་ང་བཅས་ར་གི་མཐའ་ཟུར་གྱི་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གིས་ད་ཁེངས་རིགས་ནང་ལས་ཕར་སྡོད་མི་གི་ད་མི་སེར་འདི་ཚུ་གིས་འདི་ཚུ་བཟོ་སྟེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ཏེ་ཐོན་ཁུངས་འདི་ཚུ་དེ་སྦེ་ཐོན་ས་མཐོངམ་ཨིན་མས་ལགས། ད་རིས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ད་རིས་ལྟེ་བ་གི་ཁ་ཐུག་ལས་ཁོང་ལུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། རིག་རྩལ་གྱི་གོང་འཕེལ་འགྱོ་ནི་གི་དོན་ལས་འདི་ཚུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། ཨ་ནི་བཟུམ་མའི་གི་ད་འཆར་གཞི་ལས་རིམ་རེ་ག་དེ་སྦེ་ཡོད་ག་ཅིག། ལགས། ད་གཙོ་བོ་ར་ད་ལྟོ་ད་འཆར་གཞི་གི་ནང་ལུ་ལྷོདཔ་ད་ཏེ་ང་བཅས་ས་གི་ཁ་ཐུག་ལས་མ་དངུལ་གྱི་གྲོགས་རམ་འདི་ཏེ་ད་ཕར་ལྟེ་བ་གཞི་བཙུགས་འབད་ནི་རྐྱངམ་ཅིག་གུ་མེན་ལགས། ལགས། ད་ཁོང་གི་ཁ་ཐུག་ལས་མི་སེར་ལུ་སྦྱོང་བརྡར་འབད་ནི་གི་གོ་སྐབས་ཏེ་ཨ་ནི་ལས་འགུལ་གྱི་ནང་ལས་སྤྲོད་དེ་ཡོད་ལགས། ཏེ་ད་འདི་དང་གཅིག་ཁར་ལུ་ཁོང་མི་སེར་ལུ་ཁོང་ར་གི་ད་ཚ་རྫོང་གི་ནང་ལུ་ཁག་ཆེ་བའི་གི་ཅ་ཆས་འདི་ཚུ་ཉོ་སྟེ་གིས་སྦེ་ཏེ་ཁོང་ལུ་ཨ་ནི་སྦེ་སྤྲོད་དེ་ཡོད་ལགས། ཏེ་ད་ང་བཅས་མོང་སྒར་རྫོང་ཁག་བཟུམ་ཅིག་འབད་དེ་འབད་བ་ཅིན་ད་ལྟོ་རྒེད་འོག་གསུམ་གྱི་ནང་ལུ་ཏེ་ཁོང་སྡེ་ཚན་20ཡོད་ལགས། ལགས། ད་ཨ་ནི་སྡེ་ཚན་20འདི་ཏེ་ད་ང་བཅས་ཚ་རྫོང་ལྟེ་བ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད། ཏེ་ཁོང་འདི་ཚུ་ལུ་ཏེ་ད་ལྟེ་བ་འདི་གྲུབ་མ་ཚར་ཚུན་ཚོད་ཀྱི་བར་ན་ལུ་ང་བཅས་ཁོང་ལུ་སྦྱོང་བརྡར་ཁག་ལེ་ཤ་སྦེ་བྱིན་ཏེ་ཡོད་ལགས། ཁོང་ལུ་ད་པར་ཤིང་བཙུགས་ནི་ལས་པར་ཤིང་གི་ལྕངམ་བཟོ་ནི་ལས་འགོ་བཙུགས་ཏེ་གིས་སྦེ་ད་ཅ་ལ་བཟོ་ནི་གི་དེ་ལས་ད་པར་ཤིང་འདི་ཚུ་འཛིན་སྐྱོང་ག་དེ་སྦེ་འཐབ་ནི་ཨིན་ན་འདི་ཚུ་ཡང་ང་བཅས་ཀྱིས་དུས་ཚོད་ཐེབས་བཏོན་ཞིན་ན་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྦྱོང་བརྡར་འདི་ཚུ་ཁག་མ་འདྲཝ་སྦེ་སྤེལ། དེ་ལས་ང་བཅས་ལྟེ་བ་གི་སྐོར་ལས་ཡང་གོ་བ་བརྡ་སྤྲོད་འདི་ཚུ་ཁོང་ལུ་སྤེལ་ཏེ་གིས་སྦེ་ད་མགྱོགས་པ་ར་མར་ལུ་ལྟེ་བ་ཅིག་གཞི་བཙུགས་འབད་ནི་ཨིན། ད་ལྟེ་བ་འདི་གིས་ཁྱོད་ལུ་ཏེ་མ་འོངས་ལུ་ཨ་ནེམ་ཅིག་ཁྱོད་ལུ་ཕན་ཐོགས་ཡོད་སྨ་རེ་ཟེར། ཏེ་ཁོང་ལུ་གོ་བ་བརྡ་སྤྲོད་སྤེལཝ་ད་མི་སེར་འདི་ཚུ་ཡང་གནམ་མེད་ས་མེད་ས་ལངས་ཏེ་གིས་སྦེ་ཏེ་ད་ལྟོ་ཨ་ནེམ་ཅིག་གི་གནས་སྟངས་ནང་ལུ་ལྷོད་དེ་ཡོད་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚ་རྫོང་གི་ལཱ་འདི་ཚུ་འབད་བའི་གི་ནམ་ལུ་ད་ཁོང་འདི་ནང་ལུ་ཏེ་ང་བཅས་ར་གི་ ཏེ་ལག་ཤེསཔ་འདི་ཚུ་གིས་ཁོང་ཏེ་ལགཔ་གུ་བཀལ་ཏེ་གིས་སྦེ་ར་དེ་སྦེ་བཟོ་སྟེ་གིས་སྦེ་ད་ལྟོ་ཚུན་ཚོད་གནས་སྟངས་འདི་དེ་སྦེ་སྡོད་ནུག་པ་ལགས། ད་རིས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་འདི་ནང་ལུ་ད་ང་བཅས་ར་གི་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་ད་འདི་ཚུ་ང་བཅས་ར་གི་ཅ་ཆས་འདི་ཚུ་ག་ཅི་བཟོ་སྟེ་གིས་སྦེ་དེ་སྦེ་ཞུ་ད་ང་བཅས་ར་འཕྲུལ་ཆས་འདི་ཚུ་བཙུགས་ཏེ་གིས་སྦེ་ཏེ་དེ་སྦེ་བཟོ་བའི་གི་ཏེ་ད་རིས་གནས་སྟངས་འདི་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ལྟེ་བ་གི་ཁ་ཐུག་ལས་འདི་ཚུ་འཕྲུལ་ཆས་འདི་ཚུ་ཡང་ཏེ་མཁོ་སྒྲུབ་འབད་དེ་གིས་ཡོད་ག། ད་ནཱ་ལས་ཕར་ཕྱག་ལཱ་འདི་ཚུ་ག་ར་མང་ཤོས་ཅིག་འཕྲུལ་ཆས་གུ་བཀལ་ཏེ་གིས་སྦེ་འབད་ནི་ཨིན་ན། ཨ་ནི་ཅིག་ལགས། ལགས། ད་ད་ལྟོ་གི་གནས་སྟངས་བཟུམ་ཅིག་ཏེ་བལྟ་འབད་བ་ཅིན་ཏེ་ད་ཚ་བཟོ་གི་ཅ་ཆས་ཅིག་བཟོ་ནི་གི་དོན་ལུ་མི་གཅིག་གིས་འགོ་འདྲེན་འཐབ་སྟེ་སྡོད་པས་ལགས། ལགས། ད་ཚ་འདི་ཡར་རི་ཁ་ལུ་འཐེན་ནི་ལས་འགོ་བཙུགས་ཏེ་གིས་སྦེ་ཚ་བཞོ་ནི་དེ་ལས་ཏེ་ད་ཅ་ལ་མ་བཟོ་བའི་གི་ཧེ་མ་ལཱ་འབད་དགོཔ་འདི་ཚུ་ག་ར་མི་གཅིག་གིས་འབད་དེ་ཏེ་ཅ་ལ་འདི་མ་གྲུབ་ཚུན་ཚོད་ཀྱི་བར་ན་ལུ་མི་གཅིག་བཅའ་མར་གཏོགས་ཏེ་ར་སྡོད་འོང་པ་ལགས། ལགས། ཏེ་ཨ་ནི་གི་གནས་སྟངས་ཅིག་གུ་ཡོད་ལགས། ཏེ་ཚ་བཟོ་གི་ཏེ་གོང་ཚད་འབད་དེ་འབད་རུང་ད་ལྟོ་མི་མང་ཤོས་ཀྱིས་ར་ཏེ་ད་བསམ་འཆར་བསྐྱེདཔ་ཨིན་པས། ཚ་བཟོ་གནམ་མེད་ས་མེད་གོང་ཡང་ཏེ་མངམ་ཨིན་པས་ཟེར། ཏེ་ད་ཨིན་དགོ་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ལགས། ལགས། ཏེ་ད་དུས་ཡུན་འདི་མངམ་འགོར་བ་ལས་བརྟེན་ཏེ་གིས་སྦེ་ཏེ་གོང་ཚད་འདི་ཏེ་ད་ཨིང་སྐད་ནང་འབད་བ་cost of production སླབ་མས། ཏེ་ཨ་ནི་འདི་ཏེ་ཡར་ཡོད་པ་ལས་བརྟེན་ཏེ་གིས་སྦེ་གོང་ཚད་ཡང་ཏེ་ད་ཁྲིག་ཁྲི་གི་ཏེ་ཁོང་གཡུས་ཁ་གི་མི་འདི་ཚུ་གིས་རྐྱབ་ཨིན་པས། ད་ཨིན་རུང་ཡང་ད་ལྟེ་བ་འདི་གིས་ད་འཕྲུལ་ཆས་འདི་ཚུ་ལག་ལེན་འཐབ་ཐབས་ལས་འབད་དགོ་མི་རྒྱུ་མཚན་གཙོ་བོ་ར་ད་ཨ་ནི་སྔར་སྲོལ་གྱི་ལམ་ལུགས་འདི་ཏེ་ད་བཀོ་བཞག་ཞིནམ་ལས་ང་བཅས་ར་དེང་སང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ལགས། མེ་ཤིན་འདི་ཚུ་ཡང་ཅ་ཆས་འབད་དེ་འབད་རུང་མགྱོགས་པ་མགྱོགས་པ་བཟོ་ཚུགས་མི་གི། ལགས། དཔེར་ན་འབད་ན་ཚ་བཞོ་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་འཕྲུལ་ཆས་ལག་ལེན་འཐབ་ཐབས་ལས་འབད་ནི་ཨིན་ལགས། ལགས། ད་ཨ་ནི་ལྟེ་བ་ནང་ལུ་ད་ང་བཅས་ཚ་བཞོ་ནི་གི་ད་འཕྲུལ་ཆས་དེ་ལས་ད་པ་ཤི་འདི་ཚུ་ད་བཀག་ནི་གི་འཕྲུལ་ཆས་ཡོད་ལགས། ཏེ་འདི་ནང་དོན་ཉིད་ལས་ད་ང་བཅས་ཀྱི་ཁག་ཆེ་ཤོས་འདི་ར་ད་ཚ་བཟོ་གི་ཅ་ཆས་འདི་ཚུ་ཚེ་རིངམོ་སྦེ་དུས་ཡུན་མངམ་སྦེ་ལག་ལེན་འཐབ་ཐབས་བཟོ་དགོཔ་འདི་ཁག་ཆེ་ཡོད་པ་ལགས། ད་ཨ་ནི་བཟོ་ནི་གི་དོན་ལས་ད་སྨན་བཅོས་ཀྱི་ཏེ་ད་འཕྲུལ་ཆས་ལྷོད་དེ་ཡོད་པས་ལགས་ང་བཅས་ལྟེ་བ་ནང་ལུ། ད་གཙོ་བོ་ར་ང་བཅས་ཚ་བཟོ་ཟེརཝ་ད་མི་གི་སེམས་ཁ་ལུ་ར་ཏེ་ད་འདི་དུས་ཡུན་ཐུང་ཀུ་ཅིག་ལག་ལེན་འཐབ་བཏུབ་པའི་གི་ཚོར་བ་ཅིག་ག་ར་གིས་ཤརཝ་ཨིན་པས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཨ་ནི་སྨན་བཅོས་འདི་ལེགས་ཤོམ་སྦེ་ང་བཅས་མཐར་ཕྱིན་སྦེ་ལྟེ་བ་གིས་འབད་ཞིནམ་ལས་མི་སེར་ལུ་ཏེ་ཨ་ནི་སྤྲོད་ཚུགས་པ་ཅིན་ཏེ་ད་ཨ་ནི་ཅ་ཆས་འདི་ཚུ་ཏེ་ཁོང་ར་ད་ལོ་མང་ཡི་བཟུམ་ཅིག་ཏེ་ལོག་ཅི་ལོག་ཅི་ལག་ལེན་འཐབ་བཏུབ་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་དམིགས་པ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་དུས་ཚོད་འབད་དེ་འབད་རུང་མགྱོགས་པ་ཚང་ངེ་ཏེ་བཟོ་ནི་གི་ད་ཅ་ལ་མང་ཉུང་འབད་དེ་འབད་རུང་ད་ཨ་ཙི་མངམ་སྦེ་ལགས། ད་བཏོན་ཚུགས་པའི་གི་ཏེ་དུས་སྐབས་ཅིག་ད་ང་བཅས་ཀྱི་ལྟེ་བ་གིས་སྦེ་བཟོ་ཚུགས་པ་ཅིན་ཏེ་ཚ་བཟོ་གི་ཅ་ལ་གི་གོང་ཚད་འབད་རུང་ཏེ་རན་ཏོག་ཏོ་སྦེ་འགྱོ་ནི་གི་གོ་སྐབས་འདུག། ཏེ་མི་སེར་ལས་འབད་དེ་འབད་རུང་ཧེ་མ་དཀའཝ་སྤྱད་དོ་བཟུམ་སྦེ་ད་རེས་དཀའཝ་སྤྱད་མི་དགོ་ལགས། ལགས། ད་ག་ར་ལྟེ་བ་གིས་སྦེ་ཁོང་ར་ཏེ་མི་སེར་འདི་ཚུ་ཕར་ལྟེ་བ་ནང་འོང་། ད་ཁོང་ར་ཅ་ལ་མ་བཟོ་གི་ཧེ་མ་འབད་དགོ་མི་ལཱ་འདི་ཚུ་ག་ར་ལྟེ་བ་ནང་ལས་ད་ཞབས་ཏོག་ལེན་ཚུགས་པས་པ་ཁོང་གིས། ད་ག་དེ་སྦེ་སྨོ་ལགས། ད་དཔྱེ་བཟུམ་ཅིག་སྦེ་ཞུ་གེ་ལགས། ད་རྒེད་འོག་ཅིག་ནང་གི་ང་ར་ཚ་བཟོ་ནང་ལུ་ལཱ་འབད་མི་གི་མི་ངོམ་བཟུམ་ཅིག་ད་ང་ར་ཅིག་ཨིན་པ་ཅིན་ད་རིས་ང་གིས་ནཱ་ཏེ་ཕར་ཏེ་མོང་སྒར་རྫོང་ཁག་ད་ཀ་ལ་པང་གི་ཏེ་སྤྱི་འོག་ནང་ལུ་འོང་འདི་ནང་ལུ་ཏེ་ཚ་བཟོ་ལྟེ་བ་ནང་ལུ་ད་སྤེལ་ཁང་ནང་ལུ་འོང་སྟེ་གིས་སྦེ་དེ་ལས་ང་གིས་འདི་ནང་ལུ་འོང་ཆོག་འོངམ་ཅིག་ལགས། དེ་ལས་ང་ར་གི་ཚ་བཟོ་གི་ལཱ་འདི་ཏེ་འབད་ནི་གི་ཏེ་འབད་ཆོག་མ་ཆོག་ག་དེ་སྦེ་ཨིན་ན། ཡང་ཅིན་འདི་ནང་ལུ་ཐོ་བཀོད་རེ་འབད་དེ་གིས་སྦེ་ཏེ་འདི་ནང་ལུ་དེ་སྦེ་འཛུལ་ཞུགས་འབད་དགོ་ག་དེ་སྦེ་ཨིན་ལགས་ཨ་ནི་ཅིག་ལགས། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱི་ད་སྤེལ་ཁང་ནང་ལུ་ད་ཁོང་ང་བཅས་མོང་སྒར་རྫོང་ཁག་ནང་ར་སྡེ་ཚན་20ཡོད་ལགས། ལགས། ཏེ་ད་འདི་དང་གཅིག་ཁར་གཞལམ་སྒང་རྫོང་ཁག་ལུ་ར་ད་སྡེ་ཚན་15དེ་ཅིག་ཡོད། ཏེ་ད་ཞབས་ཏོག་འདི་ང་བཅས་མོང་སྒར་རྫོང་ཁག་རྐྱངམ་ཅིག་མེན་ལགས། ད་གཞལམ་སྒང་རྫོང་ཁག་གི་ཚ་བཟོ་གི་བཅའ་མར་གཏོགས་མི་འདི་ཚུ་ང་བཅས་ཕར་ལྟེ་བ་ལུ་འོང་སྦེ་ཞབས་ཏོག་འདི་ཕུལ་ཚུགས་ལགས། ལགས། ཏེ་ད་ད་ལྟོ་ང་བཅས་ཀྱི་ནང་ལུ་ཡོད་མི་གི་སྡེ་ཚན་ཁོང་འདི་ཚུ་གིས་འདི་ད་མང་ཆེ་ཤོས་ཀྱིས་ཁོང་གིས་ཤེས་པས་ལགས། ལྟེ་བ་འདི་ད་ས་གནས་ག་ཏེ་ཨིན་ན། ལགས། ཏེ་ཞབས་ཏོག་ག་བཟུམ་ཅིག་ཁོང་གིས་ཐོབ་ཚུགས་ག། ཏེ་ད་ཁོང་ར་ཕར་ལྟེ་བ་ནང་འོང་ཞིནམ་ལས་ཏེ་ཁོང་གིས་ཧེ་མ་ལས་ར་ཕར་ད་འཛུལ་ཞུགས་འབད་དགོ་ལགས། ལགས། ཏེ་ད་ལྟོ་ང་བཅས་ཀྱི་འོག་ལུ་ཡོད་མི་འདི་ཚུ་ཏེ་ག་ར་ང་བཅས་ཀྱི་ད་འཐུས་མི་སྦེ་མེམ་བར་སྦེ་འཛུལ་དགོཔ་ཨིན་ན་ལགས། མེམ་བར་སྦེ་འཛུལ་དགོ་ལགས། ལགས། འཐུས་མི་སྦེ་འཛུལ་དགོ། ཏེ་ང་བཅས་ཀྱི་སྡེ་ཚན་གྱི་འཐུས་མི་སྦེ་འོང་ཞིནམ་ལས་དེ་ལས་རྐྱངམ་ཅིག་ང་བཅས་ཀྱི་ལྟེ་བ་གི་ཞབས་ཏོག་འདི་ཕུལ་འོང་། ལགས། ཨིན་རུང་ཡང་ཏེ་ད་འཐུས་མི་མེན་རུང་ཡང་ང་བཅས་ཀྱི་ཞབས་ཏོག་འདི་ཏེ་ཁོང་ལུ་སྤྲོད་ཚུགས་ལགས། ལགས། ཏེ་ད་ད་ཁོང་མར་ལུ་ཏེ་ས་གོ་ནང་ལྟེ་བ་ནང་འོང་ཞིནམ་ལས་མར་སྡོད་སྦེ་ཏེ་མར་ལུ་ཏེ་ལཱ་འབད་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། མར་ལུ་ཏེ་ཉལ་ཁང་འབད་དེ་འབད་རུང་ཏེ་མར་སྡོད་ས་གི་ས་གོ་ཡང་དགའ་ཏོག་ཏོ་ག་ཅི་ར་འབད་རུང་མཐུན་རྐྱེན་ཚངམ་སྦེ་མར་ལུ་ཡོད། ཏེ་ཁོང་ར་ཅ་ལ་མཇུག་མ་བསྡུ་ཚུན་ཚོད་མར་སྡོད་སྦེ་བཟོ་ནི་ཟེར་རུང་སྟབས་མ་བདེཝ་ག་ནི་ཡང་མེད་ལགས། ལགས། ད་ལྟེ་བ་གིས་སྦེ་ཁོང་ལུ་ཞབས་ཏོག་ཕུལ་འོང་། དེ་ཨིན་རུང་ཡང་ཁོང་ལུ་འཐུས་ཏེ་ཨ་ཙི་རེ་ཕོག་སྟེ་སྡོད་འོང་ལགས། ལགས། ཏེ་ད་ལྟོ་འཐུས་ཀྱི་སྐོར་ལས་ང་བཅས་ཏེ་ལེགས་ཤོམ་ཅིག་སྦེ་ད་ལྟོ་ལེགས་ཤོམ་ཅིག་སྦེ་ཐག་བཅད་མ་ཚུགས། ཨིན་རུང་ཡང་ཏེ་མི་སེར་ལུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ལགས། འཐུས་ཏེ་ཉུང་སུ་ཅིག་སྦེ་ཏེ་ཁོང་ལུ་ཏེ་བཀོད་ནི་གི་ཨ་ནི་སྦེ་ཏེ་ལས་རིམ་འདི་ཚུ་སྒྲིག་སྟེ་ཡོད། ཏེ་ད་ཁོང་ར་གིས་མར་ལུ་ ཏེ་ད་འོང་ཞིནམ་ལས་ཅ་ལ་འདི་ཚུ་ག་ར་མར་ལུ་ལཱ་ཧེ་མ་ལས་འབད་དགོ་མི་ལཱ་འདི་ཚུ་མར་ལྟེ་བ་ནང་འབད། ཏེ་ད་འབད་ཚར་མི་འདི་ཚུ་ལོག་སྟེ་གཡུས་ཁར་འབག་སྦེ་ཏེ་ཁོང་ར་ཅ་ལ་ཡར་གཡུས་ཁར་བཟོ་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། ལགས། དེ་ཡང་ང་བཅས་ཀྱིས་ཞབས་ཏོག་ཕུལ། ཏེ་ཅ་ལ་འདི་བཟོ་ཚར་སྦེ་ད་ལྟེ་བ་ནང་འོང་དགོ་ལགས་ལོག་སྟེ། ལགས། ཏེ་ཨ་ནི་འདི་ད་ཅ་ལ་གི་སྤུས་ཚད་དང་བཟོ་རྣམ་འདི་ཚུ་ག་དེ་སྦེ་འདུག་ག་ལགས། ཞིབ་དཔྱད་འབད་ཞིབ་དཔྱད་འབད་དགོ་སྨོ་ཚར་ཅིག་ལགས། ལྟེ་བ་གིས་ཞིབ་དཔྱད་འབད་འོང་། ཏེ་ད་ལྟོ་འདི་ང་བཅས་ཀྱིས་ད་ཅ་ལ་འབད་དེ་འབད་རུང་ཡང་ཏེ་བཟོ་རྣམ་མ་འདྲཝ་མ་འདྲཝ། སྤུས་ཚད་འདི་ཚུ་མ་འདྲཝ་མ་འདྲཝ་སྤུས་ཚད་འདི་ཚུ་ག་དེ་སྦེ་ཨིན་ན། སྤུས་ཚད་འབད་དེ་འབད་རུང་མ་འདྲཝ་མ་འདྲཝ་སྦེ་ཐོན་འོང་མས་པ་ལགས་ང་བཅས། ལགས་ལགས། ཏེ་ད་ཚ་བཟོ་བཟོ་མི་འདི་ག་ཨིན་ན་མ་ཤེས། བཙོང་མི་སོ་སོ། བཟོ་མི་སོ་སོ། ཏེ་ད་ང་བཅས་ཀྱི་ལྟེ་བ་གི་དམིགས་པ་ཅིག་འདི་ད་རུང་ཚ་བཟོ་བཟོ་མི་མི་འདི་ཏེ་བཟོ་མི་གི་མིང་གཏམ་འདི་ར་སྟོན་དགོ་ཡོད་པ། ལགས་ལགས། ད་ཨ་ནི་གི་དམིགས་པ་ཅིག་ད་ང་བཅས་ཀྱིས་ཁོང་གི་སྤུས་ཚད་འདི་ལེགས་ཤོམ་སྦེ་ཏེ་ལོ་རིན་ཆད་མེད་པར་ཨ་ནེ་སྦེ་སྟོན་ད་པ་ཅིན་ཁོང་ལུ་ང་བཅས་ཀྱིས་ཏེ་ད་ངོས་འཛིན་གྱི་རྟགས་མ་འདི་ཚུ་ང་བཅས་ལྟེ་བ་གིས་སྦེ་ཕུལ་ཞིནམ་ལས་ཏེ་ད་ཁོང་ར་ཚོང་འབྲེལ་ག་ཅི་འཐབ་སྟེ་འབད་རུང་ལྟེ་བ་ལས་བརྒྱུད་དེ་གིས་སྦེ་ཏེ་འཐབ་ནི་གི་སྟབས་བདེ་ཏོག་ཏོ་སྦེ་ཏེ་ཨ་ནེ་སྦེ་བཟོ་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ང་བཅས་ཀྱི་ལྟེ་བ་གིས་བསྐྱེད་དོ། ཏེ་ད་མི་སེར་གྱིས་འབད་དེ་འབད་རུང་ཏེ་ཞབས་ཏོག་ལེན་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ལགས། ད་ཁོ་ར་གི་རིགས་རྫས་འདི་ཚུ་མ་པ་ད་ལྟོ་ཁོ་ར་གིས་ད་སྔོན་མ་དང་ཕུ་ལས་ར་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ང་བཅས་ར་དང་པ་ལམ་སེལ་ལུ་ཡང་ཕན་ཐོགས་པའི་གི་ད་ཨ་ནི་ཅིག་ཨིན་མས་ལགས། ད་གཉིས་པ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་ཁོ་ར་ད་ལྟོ་ཚུན་ཚོད་ཏེ་ལག་བཟོ་ཁོ་ར་གི་ཁ་ཐུག་ལས་དེ་སྦེ་ར་ཏེ་ང་བཅས་ར་གི་ཚ་བཟོ་དང་འབྲེལ་བའི་གི་ཅ་ཆས་ག་ཅི་ར་བཟོ་སྟེ་གིས་སྦེ་དེ་སྦེ་ཞུ་རུང་ཁོ་ར་དེ་སྦེ་ར་བཟོ་སྟེ་གིས་སྦེ་སྡོད་ནུག་པ་ལགས། ཕར་ལས་འབུ་ཅིག་བརྒྱུད་དེ་གིས་སྦེ་ད་ལྟོ་ཚུན་ཚོད་ཀྱི་གནས་སྟངས་འབད་བ་ཅིན་དེ་སྦེ་སྡོད་ནུག་ལགས། ད་རེས་འབད་བའི་སྒང་ལས་ད་ང་བཅས་ར་གི་ཡོན་ཏན་འདི་ཚུ་ཡང་གསརཔ་ཐོན་ནི་མས་པ་ལགས། ང་བཅས་ར་གི་ཏེ་འབྲུག་ཚ་བཟོ་སྤེལ་ཁང་གི་ཁ་ཐུག་ལས་སྦྱོང་བརྡར་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་བྱིན་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་འབད་བ་ཅིན་ག་ཅི་བཟུམ་ཅིག་བྱིན་ཚུགས་ག། སྦྱོང་བརྡར་བྱིན་མི་གི་ཁྱད་ཆོས་འདི་ཚུ་ག་དེ་སྦེ་ཡོད་ག། གཅིག་ང་བཅས་ར་གི་གཙོ་བོ་ང་བཅས་ར་ད་སྦྱོང་བརྡར་བྱིན་མི་གི་སློབ་སྟོན་པ་འདི་ཚུ་ཨིན་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཁྱད་ཆོས་དགོ་པས་པ་ལགས། ཁོང་གིས་རིགས་རྫས་ག་དེམ་ཅིག་ཤེསཔ་ཨ་ནེམ་ཅིག་ཕར་ཏེ་སྟོན་ཚུགས་པ་ཅིན་ཏེ་ཨ་ནེམ་ཅིག་ང་བཅས་ར་གི་ཅ་ཆས་ཀྱི་ཐད་ལུ་འབད་རུང་སྤུས་ཚད་དང་ལྡནམ་སྦེ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་བྱིན་མི་ད་ང་བཅས་ར་སློབ་སྟོན་པ་འདི་ཚུ་ཡང་ག་དེ་སྦེ་ཡོད་ག། ཨ་ནི་ཚུ་གསུང་གནང་ཞུ། ད་ལྟོ་གི་ནང་ལུ་ལྷོདཔ་ད་ང་བཅས་ཀྱི་ཏེ་ད་སཱརཀ་གི་ཁ་ཐུག་ལས་རྒྱབ་སྐྱོར་གནང་མི་འདི་གིས་ཏེ་ང་བཅས་རྫོང་ཁག་གཉིས་ཀྱི་ནང་ལས་གཞལམ་སྒང་དང་ང་བཅས་མོང་སྒར་གྱི་རྫོང་ཁག་གཉིས་ཀྱི་ནང་ལས་ཏེ་ཁོང་མི་ངོམ་18་ཏེ་ང་བཅས་མར་ལུ་ཏེ་སྦྱོང་བརྡར་འབད་བར་བཏང་ཡི་ལགས། ལགས། ཏེ་མར་ལགས། ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་སྦྱོང་བརྡར་ཟླཝ་གཉིས་ཀྱི་ནང་ལུ་བཏང་ཡི། ལགས། ཏེ་ད་སྦྱོང་བརྡར་འདི་ཁོང་གིས་མངམ་ར་ང་བཅས་ཀྱི་ཏེ་ད་ཚ་བཟོ་གི་ནང་ལུ་ཅ་ལ་བཟོ་ནི་གི་ཏེ་སོ་སོ་འདི་ང་བཅས་ཀྱི་ཏེ་ད་རྐང་ཁྲི་དང་སྒྲིག་ཁྲི་ད་ཕར་ནི་ཅར་ཟེར་སླབ་མས། ལགས། ད་ཨ་ནི་ཕར་ནི་ཅར་ནང་ལུ་གཙོ་བོ་བཏོན། ཏེ་གསུམ་པ་ཟེརཝ་ད་ང་བཅས་ཀྱི་ཏེ་ད་པ་ཤི་ལས་བརྟེན་པའི་གི་ད་ཁྱིམ་རྐྱབ་ནི་གི་ཀོན་སི་ཊ੍ᱨག་ཤཱན་གྱི་ནང་ལུ་ཡང་ཏེ་ང་བཅས་ཀྱིས་ད་ལས་རིམ་གསུམ་སྦེ་བཟོ་ཞིན་ན་ཏེ་ཁོང་མར་ལུ་བཏང་ཡི་ལགས། ལགས། ཏེ་ཟླཝ་གཉིས་མར་སྦྱོང་བརྡར་འབད་དེ་མ་ལས་རུང་ཏེ་ཁོང་ར་སློབ་སྟོན་པ་གི་ངོས་འཛིན་ཅིག་མ་ལས་ར་གནང་སྟེ་གིས་སྦེ། ལགས། ཏེ་ད་རེས་ནཱ་འབྲུག་རྒྱལ་ཁབ་ནང་ལུ་ང་བཅས་ལོག་སྟེ་ར་ཁོང་ལྷོད་དེ་ཡོད། ཏེ་ཁོང་ལྷོད་དེ་དོ་རུང་ཁོང་ར་གི་རང་ས་གི་ས་གོ་ནང་ལུ་སྦྱོང་བརྡར་ཁག་ལེ་ཤ་ཅིག་སྦེ་ང་བཅས་འགོ་འདྲེན་འཐབ་ཅི་ལགས་ཁོང་གི་དོན་ལུ། ཏེ་ཁོང་གིས་ཁོང་ར་གི་ས་གོ་ནང་ལུ་ཁོང་ར་གི་སྡེ་ཚན་ནང་ལུ་ཡོད་མི་གི་ཏེ་ཆ་རོགས་འདི་ཚུ་ལུ་ཁོང་གིས་ཏེ་མར་ལྷབ་མི་འདི་ཚུ་ནཱ་ཏེ་གོ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤེལ། ལགས། རིག་རྩལ་འདི་ཚུ་སྤེལ་ནི་གི་གོ་སྐབས་སྦེ་ཁོང་ལུ་ཕུལ། ཏེ་ད་ཨ་ནི་མི་ངོམ་18་འདི་ང་བཅས་ལྟེ་བ་ནང་ལུ་འཛུལ་ཞུགས་འབད་དེ་ཨིན་ཡོད་ལགས་ད་ལྟོ། ལགས། ཏེ་ད་ཁོང་འདི་ཚུ་ཏེ་ད་པར་མ་ནེནཊ་སྦེ་མེན་པར་ཏེ་ད་ང་བཅས་སྦྱོང་བརྡར་འོངམ་ད་འོངམ་ད། ལགས། ཏེ་ཁོང་འདི་ཚུ་ཏེ་བཀོད་རྒྱ་སྦེ་འབོ་ཞིན་ན་ཏེ་ད་ལས་རིམ་འདི་ཚུ་ཨ་ནེ་སྦེ་འགོ་འདྲེན་འཐབ་ནི་གི་ཏེ་ལས་རིམ་འདི་ཚུ་ང་བཅས་ཀྱིས་བཟོ་སྟེ་ཡོད། ཏེ་ད་ཁོང་འབད་དེ་འབད་རུང་སློབ་སྟོན་པ་འདི་ཚུ་གིས་འབད་དེ་འབད་རུང་ཡང་ཏེ་ཁོང་ར་གནམ་མེད་ས་མེད་སེམས་དགའ་སྟེ་འདུག་ད་ལྟོ། ཏེ་ད་ཁོང་ར་གི་འོང་འབབ་བཟོ་ནི་གི་ཏེ་གོ་སྐབས་ཅིག། གཉིས་པ་འདི་ཁོང་ར་གི་རིག་རྩལ་འདི་ཏེ་ཁོང་ར་གི་ནང་ན་ར་མ་བཞག་པར། ལགས། ཏེ་གཞན་མི་ལུ་སྤེལ་ནི་གི་གོ་སྐབས་ཅིག་ཏེ་ཨ་ནེ་སྦེ་ལྟེ་བ་གིས་སྦེ་བཟོ་སྟེ་གིས་སྦེ་ཏེ་ཁོང་ལུ་ཨ་ནེ་སྦེ་ཕུལ་ནི་ཨིན་ལགས་ད་ལྟོ། ལགས། ད་ཚ་བཟོ་གི་འདི་ནང་ལུ་ད་ཐོན་ཁུངས་འབད་བ་ཅིན་ད་ཅ་ཆས་འབད་བ་ཅིན་ག་ཅི་ག་ཅི་ར་བཟོ་ཚུགས་པས་ག། ད་རེས་ལྟེ་བ་གཞི་བཙུགས་འབད་ཞིནམ་ལས་ཚུར་དོ་རུང་ར་ཏེ་ང་བཅས་ར་གི་ད་ནཱ་ལྟེ་བ་གི་ཁ་ཐུག་ལས་འབད་རུང་ད་སོ་སོ་སྦེ་མ་འདྲཝ་འདི་ཚུ་ཡང་བཏོན་ཚུགས་ནི་བཟུམ་ཅིག་མཐོང་མས་ག་ལགས། ལགས། ཐོན་ཁུངས་འདི་ཚུ་ག་དེ་སྦེ་ཅིག་ལགས། ལགས། ད་ང་བཅས་ཚ་བཟོ་གི་ནང་ལུ་བལྟ་སྦེ་གནས་སྟངས་བལྟ་སྦེ་འབདཝ་ད་ང་བཅས་ད་མི་སེར་མང་ཆེ་ཤོས་ཀྱིས་ཏེ་ད་གཟིགས་ཡང་གཟིགས་ཚུགས་འོང་། ཏེ་ད་ང་བཅས་ཀྱི་མངར་ཟས་ཀྱི་ཅ་ལ་རྐྱངམ་ཅིག་སྦེ་བཟོ་སྟེ་མེན་པ་ལགས། ད་ལགས། དཔེར་ན་འབདན་བང་ཅུང་ཨིན་པས། ཏེ་ད་ལག་ཅུང་ཨིན་པས། ད་ཨ་ནི་གཉིསཔོ་འདི་ཨ་ཙི་ཅིག་འགྱུར་བཅོས་མ་འགྱོ་བས་ཟེར་ཨིན་ལགས། ད་ད་ལྟོ་ཚ་བཟོ་ནང་ལུ་བཅའ་མར་གཏོགསཔ་འདི་ལོ་མ་ཧེ་བཟོ་སྦེ་ཡར་སོ་འདུག། ལགས། འདི་ནང་ལུ་འབྲེལ་གཏོགས་འབད་མི་མིན་ནུག། ལམ་སྟོན་བསླབ་བྱ་བྱིན་མི་ག་ཡང་མིན་ནུག་པ་ལགས། ཏེ་ད་དེང་སང་དང་འཁྲིལ་བའི་གི་ཅ་ཆས་འདི་ཚུ་བཟོ་དགོཔ་མི་སེར་གྱིས་ཁག་ཆེཝ་འདི་མི་ཤེས་པས་ལགས། ལགས། ཏེ་ད་ཨ་ནི་མ་ཤེས་པ་ལས་བརྟེན་ཏེ་གིས་སྦེ་ད་མངར་ཟས་ཀྱི་ཅ་ལ་འདི་ཏེ་ཨ་ནེ་སྦེ་ར་ད་སྤུས་ཚད་འབད་དེ་འབད་རུང་བཟོ་རྣམ་འབད་རུང་ཨ་ཙི་ཅིག་ར་འགྱུར་བཅོས་མ་འགྱོ་བར་འདུག་པ། སྔར་ག་ཨིནམ་སྦེ་ར་ཨོ་སྔར་ག་ཨིནམ་སྦེ་ར། ཏེ་ད་ཨ་ནི་ཅིག་ང་བཅས་ཀྱིས་ད་བསྒྱུར་བཅོས་འབད་ཚུགས་པ་ཅིན་ཟེར་ད་དམིགས་པ་འདི་ཨ་ནི་གུ་བསྐྱེད་དེ་ཨིན་ལགས། ལྟེ་བ་འདི་གིས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་རིམ་ཏེ་ད་སྔར་སྲོལ་གྱི་ཅ་ལ་རྐྱངམ་ཅིག་བཟོ་མ་སྡོད་པར་ཏེ་ང་བཅས་ར་དེང་སང་གི་ནང་ལུ་ཏེ་ད་ཅ་ལ་འབག་བཏུབ་པའི་གི་བཱསི་ཀེཊ་འདྲཝ་ཏེ་ཅ་ལ་བཀང་ནི་གི་ང་བཅས་སྨོ་ལགས་ཕུརུཊ་བཱསི་ཀེཊ་ལོ། ཏེ་ཨ་ནི་འདི་ཚུ་ཏེ་ཧེ་མ་བཟོ་བཟོཝ་མིན་ནུག་ལགས། ཏེ་ད་ང་བཅས་ཀྱིས་བལྟ་སྟེ་འབད་རུང་ཏེ་ཨ་ནི་ལས་འགུལ་འདི་གིས་གནམ་མེད་ས་མེད་ཕན་ཐོགས་བྱུང་ནུག་ཟེར་ང་བཅས་ཀྱིས་ཏེ་ད་མཐོང་ཡང་མཐོང་ཚུགས་པས། ཏེ་ད་ད་རེས་ནངས་པ་ད་ནཱ་མར་ཀེཊ་ནང་འབད་དེ་འབད་རུང་ཏེ་ཨ་ནི་ཅ་ལ་འདི་ཚུ་ཏེ་ག་ར་གིས་ད་བསྣམ་ཡང་བསྣམ་ནུག་སྨོ། ཟེར་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཧོངས་ལས་འབད་དེ་འབད་རུང་ད་དེ་བ་དྲག་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་ད་གཙོ་བོ་ར་ད་ང་བཅས་ཀྱི་ཚ་བཟོ་གི་ནང་ལུ་ད་ཚ་བཟོ་གི་ད་ཅ་ལ་བཟོ་ནི་གི་གཅིག། གཉིས་པ་འདི་ང་བཅས་ཀྱི་ཏེ་ད་ཕར་ནི་ཅར་ནང་ལུ་གཙོ་བོ་བཏོན་ནི་ཨིན་ལགས། ཏེ་ད་རྐང་ཁྲི་དང་སྒྲིག་ཁྲི་ཏེ་འདི་ཚུ་ང་བཅས་ཀྱིས་མ་འདྲཝ་མ་འདྲཝ་བཟོ་ཞིན་ན་ཏེ་ད་པ་ཤི་ལས་བརྟེན་པའི་གི་ད་ང་བཅས་ཀྱི་པ་ལང་དེ་ལས་ད་སྒྲིག་ཁྲི་རྐང་ཁྲི་འདི་ཚུ་ཏེ་བཟོ་ནམ་འབད་རུང་འཇའ་ཆི་ཆི་ཏེ་ཨ་ནི་འདི་ཚུ་ང་བཅས་ཀྱིས་ད་ནཱ་ཐིམ་ཕུག་བཟུམ་ཅིག་ནང་ང་བཅས་ཀྱིས་བསྐྱལ་ཚུགས་པ་ཅིན་ཏེ་ད་ག་ར་གིས་སྤྲོ་བ་ལེན་ནི་མས་པ་ལགས། ཏེ་ད་ལྟོ་འབད་དེ་འབད་རུང་ང་བཅས་ཀྱིས་ཏེ་ད་ཚར་གསུམ་དེ་ཅིག་ར་ང་བཅས་ཀྱིས་ནཱ་ལུ་ཏེ་འགྲེམས་སྟོན་ནང་ལུ་བཅའ་མར་གཏོགས་ཡི་ལགས། ཏེ་བཅའ་མར་གཏོགས་འབདཝ་ད་མི་གིས་ཝའི་ཨ་ནི་ཅ་ལ་འདི་ཧེ་མ་མཐོང་ར་མ་མཐོང་ཟེར། ལགས། ད་རིས་ད་ང་བཅས་ཏཱ་ར་ཡ་ན་གི་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཨིན་ན་ལགས། ག་དེ་སྦེ་དེ་ནང་ལུ་ག་དེ་སྦེ་ནཱ་བུ་གིས་ད་ཚོང་འདི་ཚུ་འབག་འོང་མི་གི་ལོ་རྒྱུས་མས་པ་ལགས། ད་རིས་ང་བཅས་ར་གི་ཚ་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་འབག་འོང་འབདཝ་ད་ལུ་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག། ད་ད་རིས་ཀྱི་འབདཝ་ད་ང་བཅས་ཀྱིས་ད་ཤོ་ཐེངས་གསུམ་ཡར་སོ་ཡི་ལགས། ཏེ་ད་ང་བཅས་ཀྱི་ནད་ཡམས་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འགྲེམས་སྟོན་ཏཱ་ར་ཡ་ན་གི་འགྲེམས་སྟོན་འདི་ཏེ་ལོ་གཉིས་གསུམ་དེ་ཅིག་ར་འགོ་འདྲེན་འཐབ་མ་ཚུགས། ཏེ་ད་དུས་ཅི་ལས་འགོ་བཙུགས་ནང་ཏེ་ད་གནམ་མེད་ས་མེད་མི་སེར་འདི་ཚུ་ཡང་ས་ལང་སྟེ་ཏེ་བཀའ་དྲིན་དགའ་ཚོར་ཨ་ནི་སྦེ་བསམ་ཨིན་པས། ཏེ་ང་བཅས་ཀྱིས་འབད་དེ་འབད་རུང་ཏེ་ད་ན་ཧིང་ཤོ་ཐེངས་གཉིས་པ་འདི་ང་བཅས་ཀྱིས་ཨིན་ཧའུསི་སྦེ་སེ་ལེ་བྲེ་ཤཱན་ཆུང་ཀུ་ཅིག་འབད་ཡི་ལགས། ཏེ་ད་ཕྱི་ཁ་གི་མི་འདི་ཚུ་ལུ་གནམ་མེད་ས་མེད་ཏེ་ཁྱབ་བསྒྲགས་མ་འབད་བར་ཞིན་ན་ང་བཅས་ར་མར་ལྟེ་བ་ནང་ལུ་སྦེ་ཨ་ནི་སྦེ་ཡིག་ཚང་ནང་ལུ་སྦེ་འབད་ཡི། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་མི་གི་བསམ་འཆར་དང་དེ་ལས་ཏེ་ཁོང་གི་སྤྲོ་བ་དང་དང་སྣང་འདི་ཚུ་ཐེབས་སྦེ་ར་སྐྱེས་ཏེ་ལགས། ཏེ་ད་རྐང་ཁྲི་ལོ་ཏེ་ང་བཅས་ཀྱི་པ་ལང་ལོ་ཏེ་ཨ་ནི་འདི་ཚུ་འདི་ཏེ་ད་པ་ཤི་ལས་ཨེམ་ཅིག་པ་ཤི་གིས་བཟོ་བཏུབ་ཟེར་མི་ཅིག་མནོ་བསམ་ར་མ་བཏང་མས་ལགས། ཁོང་གིས་མནོ་བསམ་ར་མ་བཏང་མས་པ་ལགས། ཏེ་ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཨ་ནི་བཟུམ་སྦེ་བཟོ་ནཱ་སྤྱན་འབུལ་འབདཝ་ད་ཁོང་སེམས་ཁ་ལུ་ཚོར་སྣང་མ་འདྲཝ་ཅིག་ཝའི་པ་ཤི་གིས་སྨོ་རོགས་ཤིང་བཟུམ་སྦེ་ཨ་ནི་སྦེ་བཟོ་བཏུབ་ནི་མས་ཟེར། ལྕགས་བཟུམ་སྦེ་ཨ་ནི་བཟུམ་སྦེ་འཐེན་བཏུབ་ནི་མས་ཟེར། ཁོང་གི་རེ་བ་ཡང་ཨ་ནི་བཟུམ་སྦེ་ཨིན་མས་པ་ལགས། ད་ང་བཅས་ཀྱིས་འབད་དེ་འབད་རུང་ད་ཅ་ལ་འདི་བཟོ་ཚར་ཡི། ད་སྤུས་ཚད་གུ་ཤུགས་བཏོན་དོ་ལགས་ང་བཅས་ཀྱིས། ད་སྤུས་ཚད་འདི་མི་སེར་གྱིས་ཏེ་ད་ཤིང་གིས་འབད་ཚུགས་པ་པ་ཤི་གིས་ག་ཅི་འབད་མི་ཚུགས་ནི་ཟེར་མི་ཅིག། ཏེ་མི་སེར་གྱིས་འབད་དེ་འབད་རུང་ད་ཤིང་དང་འདྲ་འདྲ་སྦེ་ད་པ་ཤི་གི་ཅ་ཆས་འདི་ཚུ་ལུ་སྤྲོ་བ་ཐེབས་སྦེ་ཏེ་ལེན་གནང་འོང་མནོ་བའི་གི་ཏེ་ང་བཅས་ཀྱི་ཧོངས་ལས་འབད་དོ་ག་ཏེ་གནམ་མེད་ས་མེད་རེ་བ་སྦོམ་སྦེ་ར་ཡོད། ཏེ་མི་སེར་གྱིས་འབད་དེ་འབད་རུང་ད་ང་བཅས་ར་འབྲུག་རྒྱལ་ཁབ་ཅིག་གི་ཏེ་ད་ག་ར་གིས་ཏེ་འདི་ནང་ལུ་གནམ་མེད་ས་མེད་རྒྱབ་སྐྱོར་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་ཏེ་ཨ་ནི་ཞུ་ནི། ད་ཅི་ག་ཅི་གི་ཐད་ལུ་འབད་རུང་ང་བཅས་ར་གི་ཅ་ཆས་འདི་ཚུ་བཟོ་དོ་གི་འབད་ཞུ་རུང་ཐོན་ཁུངས་ག་ཅི་ར་ཡོད་དེ་གི་འབད་ཞུ་རུང་ང་བཅས་ར་གིས་ཤུགས་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་མཇུག་མཐའ་མཇུག་ནང་ལྷོད་པའི་སྒང་ལས་ང་བཅས་ར་ཚོང་འབྲེལ་འཐབ་ནི་འདི་མས་པ་ལགས། ཚོང་འབྲེལ་འཐབ་ས་གི་ས་ཁོངས་ཅིག་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ང་བཅས་ར་གིས་ནཱ་ག་དེམ་ཅིག་ཏེ་བཏོན་ཚུགས་ཚུགས་བཟོ་སྟེ་གི་འབད་ཞུ་རུང་ཏེ་གནམ་མེད་ས་མེད་ཅིག་ཏེ་དཀའ་ངལ་སྦོམ་ཅིག་འདི་ལས་བརྟེན་ཏེ་གི་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ད་རིས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་ཏེ་ཁོང་ཚ་བཟོ་ནང་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཚོང་འབྲེལ་ག་དེ་སྦེ་འཐབ་སྟེ་ནི་ག། ད་རིས་ཏེ་ཚ་བཟོ་སྤེལ་ཁང་གི་ཁ་ཐུག་ལས་སྤེལ་ཁང་འདི་གཞི་བཙུགས་འབད་ཞིནམ་ལས་འདི་ཚུ་ཚོང་འབྲེལ་འཐབ་ས་གི་ས་ཁོངས་འདི་ཚུ་ཡང་ག་དེ་སྦེ་བཟོ་སྟེ་ཡོད་ག་ཨ་ནི་ཅིག་ལགས། ལགས། ད་ཧེ་མ་བཟུམ་ཅིག་འབད་དེ་འབད་བ་ཅིན་ཏེ་ད་ཁོང་གི་ཚ་བཟོ་གི་ཅ་ལ་འདི་ཚུ་བཟོ་ཚརཝ་ཅིག་ར་རོགས་ཕྱི་ཁ་གི་མི་གཡུས་ཁ་ར་འོང་སྦེ་ཉོ་འབག་མས་པ། ལགས། ཏེ་ད་ཨིང་སྐད་ནང་འབད་བ་ཅིན་མི་ཌལ་མེན། ད་ཨ་ནི་མི་ཌལ་མེན་གྱི་ད་ཁེ་སང་མང་ཆེ་ཤོས་ཅིག་ཁོ་གིས་འབག་འགྱོཝ་མས་པ། ལགས་ལགས། དེ་རུང་ཅ་ལ་བཟོ་མི་ཉེ་ཏིག་འདི་གཡུས་ཁའི་མི་སྦེ་ཁེ་ཕན་དང་ཁེ་སང་མངམ་ར་ཁོང་ཐོབ་དགོ་པས་ལགས། གཞན་འབད་བ་ཅིན་ལགས། འོང་ལགས། ལགས། གཞན་འབད་བ་ཅིན། ཏེ་ད་ལྟོ་གི་གནས་སྟངས་འབད་བ་ཅིན་ཨ་ནི་སྦེ་ཁོང་གིས་ཨ་ནི་སྦེ་འབདཝ་ཨིན་པས། ཏེ་ད་ང་བཅས་ལྟེ་བ་གིས་ཏེ་ཨ་ནི་ལས་འགུལ་གྱིས་སྦེ་ཏེ་ཁོང་ལུ་ད་ང་བཅས་ཀྱི་ཚོང་ལམ་གྱི་རྒྱབ་སྐྱོར་ཏེ་ཁག་ལེ་ཤ་ཅིག་ཕུལ་ཡི་ལགས། ལགས། རྫོང་ཁག་ནང་ཕུལ། རྫོང་ཁག་གི་ཚེས་བཅུ་དང་འགྲེམས་སྟོན་ཡོད་པ་ཅིན་ཏེ་ཕར་ནང་ར་བཅའ་མར་གཏོགས། ཏེ་ང་བཅས་ཀྱིས་ཁོང་ལུ་ཏེ་འགྱོ་ནི་གི་ཟད་འགྲོ་ལས་འགོ་བཙུགས་ཏེ་གི་མར་སྡོད་ནི་གི་ཏེ་ཟད་འགྲོ་ལས་འགོ་བཙུགས་ཏེ་གི་སྦེ་ང་བཅས་ཀྱིས་ལས་འགུལ་གྱི་ཁ་ཐུག་ལས་ཕུལ་ཡི་ལགས། ཏེ་ཕུལ་ཚར་སྦེ་ད་ཁོང་ར་གིས་མར་ལས་འོང་འབབ་ཐོབ་མི་འདི་ཁ་ཕོ་རིག་པ་ཁོང་ར་གི་ཏེ་འོང་འབབ་སྦེ་ལགས། ཏེ་ཨ་ནི་སྦེ་བཟོ་སྟེ་ཡོད། ཏེ་ད་ནཱ་རྒྱལ་ས་ལྟེ་བ་བཟུམ་ཅིག་འབད་དེ་འབད་རུང་ཐིམ་ཕུག་ཚེས་བཅུ་གི་སྐབས་ལུ་ཡང་ང་བཅས་ཀྱིས་ཏེ་གོ་སྐབས་ལེན་ཏེ་ནཱ་ལུ་འབད། ཏེ་ད་འགྲེམས་སྟོན་ཁག་གཉིས་གསུམ་ནང་ལུ་ར་ང་བཅས་ཀྱིས་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགས་འབདཝ་ད་ཚ་བཟོ་གི་ཅ་ལ་འདི་མེདཔ་མ་གཏོགས་ཡོད་པ་ཅིན་ཏེ་ད་ལྟོ་ར་ཏེ་བཙོང་ཚུགས་པའི་གི་ཏེ་ཅ་ཆས་ཅིག་ཨིན་པས་ཟེར་ཏེ་ཁོང་ར་མི་སེར་གྱིས་ཧ་གོ་ཡི། ཏེ་ད་ང་བཅས་ཀྱིས་འབད་དེ་འབད་རུང་ཡང་ཏེ་ཚོང་ལམ་གྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་གིས་ ཏེ་ཁོང་ལུ་ཚོང་འབྲེལ་གྱི་ཏེ་ད་དཔེར་ན་འབད་ན་ད་ང་བཅས་ཀྱི་ཅ་ལ་འདི་ད་ཨ་ནི་བཟུམ་ཅིག་བཟོ་དོ་ཟེར་ལྟེ་བ་འདི་གིས་ཁོང་ལུ་ང་བཅས་ཀྱི་འབྲུག་རྒྱལ་ཁབ་ཅིག་ལུ་ཁྱབ་བསྒྲགས་འབད་འོང་པ་ལགས། ད་ལྟེ་བ་གི་ཅ་ལ་གསརཔ་ཨ་ནི་བཟུམ་ཅིག་སྦེ་བཟོ་སྟེ་ཡོད་མས་ཟེར། ལགས། ཏེ་ང་བཅས་ཀྱི་གདོང་དེབ་ཕེསི་བུཀ་ནང་འབད་དེ་འབད་རུང་ག་ཏེ་འབད་རུང་ད་ང་བཅས་ར་ད་ཡིག་ཚང་གི་ཁ་ཐུག་ལས་ད་ང་བཅས་ཀྱི་ད་ར་ལྟེ་བ་གི་ནང་ལུ་ང་བཅས་ཀྱི་ད་གདོང་དེབ་ཀྱི་ཨ་ནི་ཅིག་ཡོད་ལགས་པེཇ། ལགས། ད་ཚར་ཟེར་ཡོད་པས། ད་ཨ་ནི་ཚར་པེཇ་ནང་ལུ་ད་གཟིགསཔ་འདྲཝ་ཅིག་འབད་བ་ཅིན་ཅ་ལ་ག་ཅི་ག་ཅི་ཐོབ་ག་ག་ར་ཨ་ནི་ནང་ལུ་ལགས། གཟིགས་ཚུགས་ལགས། ལགས། ཏེ་ད་ཨ་ནི་ནང་ལུ་བཙུགསཔ་ཅིག་མི་སེར་གྱིས་ད་ང་བཅས་ལུ་བརྒྱུད་འཕྲིན་འོང་མས་པ་ཨོར་ཌར། ལགས། ད་ང་ལུ་ཅ་ལ་ཨ་ནི་བཟུམ་ཅིག་དགོ་པས་ཨ་ནི་བཟོ་ཚུགས་ག་ཟེར། ད་ལྟོ་འདི་ང་བཅས་ཀྱི་གནས་སྟངས་ནང་ལུ་ཁྲམ་ཁྲམ་ས་ཕར་ཏེ་ཅ་ལ་བཟོ་མི་འདི་ལུ་ཏེ་ཨ་ནི་སྦེ་འགྱོ་དོ་པ། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་ལོག་འཕྲོ་མཐུད་དེ་ཅིག་ཞུ་གེ་ལགས། ད་རིས་ད་ཨ་ནི་བཟུམ་སྦེ་གི་ད་རིས་ནཱ་ཏེ་ང་བཅས་ར་ཚར་བཟོ་སྤེལ་ཁང་འདི་གཞི་བཙུགས་འབད་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། ད་རིས་ཨ་ནི་བཟུམ་སྦེ་གི་ད་མི་སེར་འདི་ཚུ་ལུ་ཡང་གོ་སྐབས་ཐོབ་ནི་མས། དེ་ལས་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འདུག་ག། སྤྱིར་བཏང་འདི་གིས་ད་འཚོ་བའི་གནས་སྟངས་ལུ་ད་ལྟོ་ཚུན་ཚོད་ད་ཁོ་ར་གི་ཏེ་དེ་སྦེ་སྡོད་མི་འདི་གུ་ཏེ་འཚོ་བའི་གནས་སྟངས་གུ་ཡང་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་ཅིག་གསུང་གནང་། ལགས། ད་མི་སེར་འདི་ཚུ་འདི་ད་ག་ར་ཚ་ལང་སྟེ་ཡོད་ལགས། ལགས། ད་ལྟེ་བ་འདི་གིས་ཏེ་ང་བཅས་ཀྱིས་གོ་བརྡ་སྤྲོད་ཡང་མ་བཏུབ་བཏུབ་སྦེ་འབད། ཏེ་ཁོང་གིས་འབད་དེ་འབད་རུང་ཝའི་ལྟེ་བ་ཨ་ནི་བཟུམ་ཅིག་ཡོད་དེ་འབད་བ་ཅིན་ང་བཅས་ཚོང་རྐྱབ་ནི་ཡང་འཇམ་ནི་མས་ཟེར། ཏེ་ད་ན་གཞོན་འདི་ཚུ་གིས་སྤྲོ་བ་བསྐྱེད་ནི་མས་ཟེར། ལགས། ད་ལྟོ་སྤྲོ་བ་མ་བསྐྱེད་མི་འདི་ག་ར་ང་བཅས་ར་མངར་སེལ་སྦེ་འབད་དགོ་ཡོད་པ། ལགས། མངར་སེལ་གྱི་ལམ་ལུགས་དང་འཁྲིལ་འབདཝ་ད་དུས་ཡུན་ཡང་མངམ་དགོ། ཚད་མ་ནང་འགྱོ་དགོ་པས། ལགས། ཏེ་ད་ཨ་ནི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ན་གཞོན་འདི་ཚུ་སྤྲོ་བ་བསྐྱེད་མི་བཏུབ་ཡོད་པ་ལགས། ན་གཞོན་འདི་ཚུ་ག་ར་རོགས་ཁྲོམ་ཁ་ལས་ཕར་ལཱ་འཇམ་ཏོང་ཏོ་ཡོད་མི་ཙང་ཙང་འབད་དགོ་མནོ་མི་ཙང་ཙང་མས་སྨོ་ལགས། ད་ང་བཅས་ལྟེ་བ་གི་འཕྲུལ་ཆས་འདི་ཚུ་བཙུགས་འབདཝ་ད་ད་ན་གཞོན་འདི་ཚུ་སྤྲོ་བ་ཐོན་ནི་མས་པ་ལགས། ལགས། ད་ཁོང་ཧེ་མ་བཟུམ་སྦེ་དཀའཝ་སྤྱད་མ་དགོ་ནི་འདི་གིས་ལགས། ད་ག་ར་རོགས་འཕྲུལ་ཆས་ཀྱིས་འབད་ད་ངེས་ཏིག་ད་ཅ་ལ་བཟོ་ནི་རྐྱངམ་ཅིག་ལགཔ་གིས་ར་འབད་དགོ། ལགས། དེ་འབདཝ་ད་ཏེ་ད་ལཱ་གཞན་མི་ཁེ་གུ་བཏོན་འབད་དགོ་མི་འདི་ཚུ་ག་ར་རོགས་ཏེ་འཕྲུལ་ཆས་འདི་གིས་འབད་ད་པའི་སྒང་ལས་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད། ལགས། ད་དྲི་བ་མཇུག་སྦེ་དེ་ནང་ལུ་གོ་སྐབས་ཅིག་ཕུལ་གེ་ལགས། ད་རིས་ཏེ་ཚ་བཟོ་དང་འབྲེལ་བའི་གི་ཏེ་གཞན་ག་ཅི་ར་གསུང་ནི་ཡོད་རུང་ཅིག་ད་ང་བཅས་ར་གི་ད་རིས་ད་ཚ་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་བཟོ་བའི་སྒང་ལས་མང་ཤོས་ཅིག་དགོཔ་ད་ང་བཅས་ར་གི་རྒྱུ་ཆ་ངོ་མ་འདི་པགས་ཤིང་འདི་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་འཛིན་སྐྱོང་འབད་དེ་གིས་སྦེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་མཛད་དོ་ག། ད་ཏེ་མཇུག་ཅིག་ལགས། ད་ང་བཅས་ཚ་བཟོ་གི་ནང་ལུ་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། ད་གཙོ་བོ་ར་རྒྱུ་ཆ་འདི་དགོ་པས། ཏེ་ད་རྒྱུ་ཆ་འདི་ཏེ་གཅིག་ལས་བལྟ་བ་ཅིན་རོགས་ཕྱི་རྒྱལ་ཁབ་ནང་ཡང་ཏེ་ཕྱིར་ཚོང་འབད་བའི་གི་ལོ་རྒྱུས་ཡང་གོ་དེས་ལགས། ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ཡང་ཁག་ཆེ་ས་ཕྱིར་ཚོང་འབད་དེ་གནམ་མེད་ས་མེད་སྟབས་མ་བདེཝ་ཅིག་འདུག། དེ་ཡང་གཟིགས་དགོཔ་ཅིག་ཁག་ཆེ། ད་ང་བཅས་ར་ནང་འཁོད་ནང་ཡོད་མི་གི་འདི་ཚུ་འདི་ང་བཅས་ཀྱིས་ཏེ་ཁོང་ལུ་ད་གོ་བརྡ་ཅིག་ལས་རིམ་འདི་ཚུ་སྤེལ་ཏེ་ཚ་འབད་དེ་འབད་རུང་འཛིན་སྐྱོང་ལེགས་ཤོམ་འཐབ་དགོ་མས་ཟེར། ཨ་ནི་སྦེ་འཐབ་དགོ་ཟེར། ཏེ་པགས་ཤིང་འབད་དེ་འབད་རུང་བཙུགས་ཐངས་ཨ་ནི་སྦེ་ཨིན་ཟེར། འབད་ཐངས་ཨ་ནི་སྦེ་ཨིན་ཟེར། ཏེ་ག་ར་ང་བཅས་ཀྱི་ལམ་ལུགས་དང་ལམ་སྟོན་འདི་ཚུ་ཁོང་ལས་མ་བཏུབ་བཏུབ་སྦེ་སྤྲོད། ཏེ་ཁོང་ར་གིས་འབད་དེ་འབད་རུང་པགས་ཤིང་ཧེ་མ་ཧེ་མ་དང་ཕྱདཔ་ད་ད་རེས་བཟུམ་ཅིག་འབད་དེ་འབད་བ་ཅིན་གནམ་མེད་ས་མེད་པགས་ཤིང་བཙུགས་ནི་ནང་ལུ་སྤྲོ་བ་ལེན་དེས་ལགས། མི་སེར་གྱིས་འབད་དེ་འབད་རུང་ཏེ་ཁོང་ར་གི་འོང་འབབ་གཙོ་བོ་འདི་ནང་ལས་ཨིན་ཟེར། ཏེ་ཨ་ནི་སྦེ་འབད་ནི་འདི་གིས་ད་ང་བཅས་ལས་འགུལ་གྱི་ཕན་ཏེ་ད་སྦོམ་སྦེ་ར་ཐོགས་ནུག་ཟེར། ཏེ་རོགས་གཞུང་གི་ཁ་ཐུག་ལས་ཏེ་རོགས་ཕོ་རེསཊ་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་སྟེ་ཏེ་རོགས་མི་སེར་གྱིས་ཡང་ཏེ་སྤྲོ་བ་ཐེབས་སྦེ་ར་ལེན་ཏེ་ཏེ་ད་ང་བཅས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ད་གཞུང་དང་གཅིག་ཁར་མཉམ་འབྲེལ་སྦེ་ཏེ་ལཱ་འབད་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ཡོད། ཏེ་གཞུང་གིས་འབད་དེ་འབད་རུང་ཏེ་ང་བཅས་ལུ་ཏེ་ད་ལྟེ་བ་ནང་ལུ་ད་ལྟེ་བ་རྒྱབ་སྐྱོར་ཅིག་ཏེ་ད་གཞུང་གི་ཧོངས་ལས་འབད་དེ་གནང་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ཀ་ལ་སྤང་གི་ཏེ་སྤྱི་འོག་གི་ནང་ལུ་སྦེ་ད་དེ་ནང་ལུ་ཏེ་འབྲུག་ཚ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཚུན་ཚོད་ཀྱི་ཏེ་ང་བཅས་ར་ཏེ་ཚ་བཟོ་གི་ལཱ་འདི་ཚུ་ཏེ་ང་བཅས་ར་གི་ད་མི་གིས་ད་ང་བཅས་ར་ལགཔ་གིས་སྦེ་ར་ཏེ་དེ་སྦེ་བཟོ་སྡོདཔ་ཨིན་མས་ལགས། ད་རིས་འབད་བ་ཅིན་ཏེ་དེ་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་ནང་ལུ་ཏེ་ང་བཅས་ར་ཏེ་སྤེལ་ཁང་གི་ཁ་ཐུག་ལས་འཕྲུལ་ཆས་འདི་ཚུ་ཡང་གཞི་བཙུགས་འབད་དེ་གིས་སྦེ་ད་ནཱ་ལས་ཕར་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ད་སྤྱིར་བཏང་ང་བཅས་ར་མི་སེར་གྱི་འཚོ་བའི་གནས་སྟངས་ནང་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ཡོད་ཀྱི་ཏེ་ཐོགས་ནི་གི་ཏེ་དེ་སྦེ་རེ་བ་ཡོད་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་8པའི་སྤྱི་ཚེས་15ལུ་ ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་སྙིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་སྙིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000 དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་རྒྱ་ནག་སྤྱི་འཐུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་7པའི་ཚེས་1ལས་5 སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་འགྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་སྦྱིན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཕྱེ་ཕྱེཝ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུལ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་ཐོན་སྐྱེད་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་དམངས་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་སྒྲིལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཞིང་མཛད་འཕྲིན་བཟང་པོ་ཚུ་འབད་མེད་ལྷུན་གྱིས་གྲུབ། སྒོས་སུ་དགའ་གླིང་གཡུས་ཁར་རྒྱལ་བའི་བསྟན་པ་རིན་པོ་ཆེ་ཡུན་བརྟན་དར་ཞིང་རྒྱས་ཐབས་ལུ་དམིགས་ཏེ་རང་ཟླ་7པའི་ཚེས་1ལས་8 ཚུན་བཀྲ་ཤིས་སྒང་རྫོང་ཁག་གཤོང་ཕུ་རྒེད་འོག་རང་བྱུང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་འདི་ཁའི་མི་སེར་མཉམ་རུབ་ཀྱིས་སྦྱིན་བདག་འབད་དེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་དགེ་སློང་སྒོམ་ཆེན་80ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ད་ཚེས་9ལུ་ཕུར་པ་སྤུ་གྲིའི་རིགས་ཕུང་གི་གཏོར་བཟློག་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་ཚེས་11ལུ་ཆོས་འཁོར་བསྐོར་བའི་སྒོ་ལས་གྲོལ་གནང་ནི་ཟེར་མས། དེ་གི་སྐབས་ལུ་མི་སེར་ཚུ་ཐུགས་སྨོན་རེ་གནང་པར་བྱོན་པའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་འདོད་ཡོད་པ་ཅིན་17662786 དང་17749998ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། འཇམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.btགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་7པའི་ཚེས་5དང་6སྤྱི་ཟླ་8པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོ་ཡི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་དང་ལས་སྡེ་ཁག་གི་འགོ་དཔོན་དེ་ལས་གཞན་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་32260000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐེངས་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་དེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. བུམ་ཐང་ཁ་ཐུག་ལས་མོང་སྒར་ཁྲོམ་ནང་འཛུལ་ནི་གི་དོན་ལུ་འཛུལ་སྒོ་སྦོམ་ཅིག་རྐྱབ་ཡོད་མི་འདི་ནང་འཛུལ་འོངམ་ཅིག་ལྷོ་ལྗོངས་སྨན་ལྗོངས་ཙན་དན་བཀོད་པའི་ལྗོངས་འདིའི་བགོ་སྐལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་དང་བཙུན་མོ་རིན་ཆེན་དམ་པ་གཙོས་པའི་མི་དབང་རྒྱལ་སྲས་གཉིས་གཙོས་མི་དབང་ལྷན་རྒྱས་ཀྱི་སྐུ་པར་རིང་ཚད་ཕིཊ་42འབད་མི་རྒྱབ་མདུན་གཉིས་ཆ་ར་ནང་ལུ་ཡ་མཚན་ཆེ་ཏོག་ཏོ་སྦེ་ཡོད་མི་འདི་མཇལཝ་ཅིག་སེམས་ལུ་དད་པའི་སྤུ་ལོང་རྒྱས། དགའ་འཛུམ་གདོང་གུ་བརྒྱན་ཏེ་ཁྲོམ་ཁར་འཛུལ་འོང་པའི་སྐབས་ལུ་ལམ་གྱི་ལྟག་ལུ་མཐུན་རྐྱེན་སྣ་ཚོགས་ཡོད་པའི་ལུས་རྩལ་ཁང་ཅིག་ཡོད་ས། ལྷ་བྲིས་ཕྱག་གི་ལག་རྩལ་ཚོན་གྱི་རྣམ་པར་བཀྲ་བ་བཟོ་བཀོད་ལེགས་པའི་ཀ་ཆེན་ཟུར་བཞི་འདི་ནང་ལུ་རྒྱལ་བཙུན་རྣམ་གཉིས་ཀྱི་སྐུ་པར་བཙུགས་ཡོད་མི་དེའི་ཟུར་ཁར་མ་ཎི་དུང་འཁོར་ཅིག་ཉམས་དགའ་ཏོག་ཏོ་སྦེ་བཞེངས་ཏེ་ཡོད། འཁོར་ལམ་གྱི་ཟུར་ལམ་སྒོ་ལམ་གྱི་སྦུག་དང་དེ་བཟུམ་སྦེ་གླ་འཁོར་བཞག་སའི་ས་གོ་ཚུ་ནང་ལུ་མེ་ཏོག་བཙུགས་ཏེ་མི་ཁར་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གོང་མ་བཀོད་ཡོད་པའི་སྣུམ་འཁོར་ཆེ་བ་བཞག་ས་ལུ་ཡང་ རྡོ་དང་རྩི་ས་གི་སྒྲོམ་གྱི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་ཚུ་བཙུགས་ཏེ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་རྐང་ཐང་ལམ་འགྲུལ་པ་ཚུ་ཆུ་ཆུང་ཀུ་ཅིག་ཡོད་མི་འདི་རིག་མ་དགོ་པར་རྐངམ་ཀྲོག་ཀྲོ་སྦེ་འགྱོ་ཚུགས་ནི་གི་དོན་ལས་ཟམ་བདེ་ཏོག་ཏོ་ཅིག་དང་དེའི་མཇུག་ལུ་མཆོད་རྟེན་ཅིག་བཞེངས་ཏེ་ཡོད། སྣུམ་འཁོར་ལམ་གྱི་ལྟག་ལུ་མོང་སྒར་ཁྲོམ་གྱི་ས་ཁྲ་ཁ་གསལ་ཅིག་བཟོ་ཡོད་མི་དེའི་མཐའ་མར་ཁྲོམ་གཙང་སྦྲ་དང་ལྡན་པའི་བཞག་ཐབས་ལུ་དེ་ཁར་འོང་མི་ཚུ་ལུ་ཕན་ཐོགས་ནི་གི་དོན་ལུ་མི་མང་གི་གསང་སྤྱོད་ཁང་མིག་གསུམ་འབད་མི་ཅིག་ཡང་རྐྱབ་སྟེ་ཡོད། ལས་རིམ་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་ལོག་སྟེ་ར་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་བསྡུས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྩི་རང་རྫོང་ཁག་ནང་ལུ་ཨམ་སྲུ་དང་བུམོ་ཚུ་གི་དབང་ཆ་དང་སྐྱེ་རྒྱུན་འཕྲོད་བསྟེན་གྱི་ཐོབ་དབང་ཚུ་གི་སྐོར་ལས་ཆེ་རིམ་གནས་ཚད་ཀྱི་བཀོད་ཁྱབ་བརྡ་སྤྲོད་ཚུ་གནང་ཡོདཔ་ཨིན། 40 དང་འཁྲིལཝ་ད་འབྲུག་ལུ་ཁྲག་ཤུགས་ཀྱི་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། མི་དབང་རྒྱལ་པོའི་སྲས་འཇིགས་རྒྱལ་ཀླུ་རྒྱལ་དབང་ཕྱུག་མཆོག་གིས་ད་རེས་ཐིམ་ཕུག་བལ་པོའི་ནང་ལུ་སྦེ་འགྱིབ་ཀྱི་རྩྭ་ཐིང་ཡོད་པའི་རྐང་རྩེད་ཐང་ཅིག་སྒོ་འབྱེད་མཛད་གནང་ཡི། གནས་ཚུལ་ཁ་གསལ་སྦེ་ཞུ་གེ། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་གཞུང་གིས་དབང་བའི་ལས་སྡེ་13གྱི་ལཱ་འབད་མི་ཚུ་ལུ་དངུལ་ཕོགས་ཡར་སེང་འབད་ནི་ནང་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ཡོདཔ་ཨིན་མས། དེ་ཡང་ལས་སྡེ་མང་ཤོས་ཅིག་གིས་ར་དངུལ་ཕོགས་ཡར་སེང་འབད་ཚུགས་ནི་བཟུམ་ཅིག་ཡོད་རུང་ལས་སྡེ་དག་པ་ཅིག་གིས་འོང་འབབ་མེད་མི་ལུ་བརྟེན་ཏེ་དངུལ་ཕོགས་ཡར་སེང་འབད་ཚུགས་པ་ལུ་ལཱ་ཁག་བཏང་ནི་མས་ཟེར་ཨིན་མས། འཕྲལ་ཁམས་ཅིག་ཁར་ཞི་གཡོགཔ་གི་གོ་གནས་དང་བསྟུན་དངུལ་ཕོགས་བརྒྱ་ཆ་55ལས་74ཚུན་ཡར་སེང་འབད་དེ་ཡོདཔ་ཨིན། ཨིན་རུང་དངུལ་རྩིས་ལྷན་ཁག་འོག་ལུ་གཞུང་གིས་དབང་བའི་ལས་སྡེ་13ཡོད་མི་དེ་ནང་ལཱ་འབད་མི་ཚུ་ཁོང་ལུ་ཡང་དངུལ་ཕོགས་ཡར་སེང་དེ་མི་ཐོབ་ག་མནོ་སྒུག་པའི་བསྒང་ར་ཡོདཔ་ཨིན་མས། ད་རུང་གཞུང་གིས་དབང་བའི་ལས་སྡེ་ནང་ལཱ་འབད་མི་ཚུ་དངུལ་ཕོགས་ཡར་སེང་མ་ཐོབ་མི་ལུ་སེམས་མ་དགའ་བར་ཡོད་རུང་ལས་སྡེ་ག་ར་གིས་གཞུང་ལུ་དངུལ་ཕོགས་ཡར་སེང་གི་གྲོས་འདེབས་ཕུལ་ཏེ་འདུག། ཏེ་གྲོས་འདེབས་དེ་ནང་གཞན་མི་གནད་དོན་ཚུ་དང་གཅིག་ཁར་དངུལ་ཕོགས་ཡར་སེང་གི་བརྒྱ་ཆ་དང་ཟད་འགྲོ་དང་འབྲེལ་བའི་ཐབས་ལམ་དེ་ལས་དངུལ་ཕོགས་ཡར་སེང་གི་དོན་ལས་མ་དངུལ་ག་དེམ་ཅིག་དགོཔ་ཨིན་ན་ཚུ་ཚུད་དེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱིས་གཞུང་གིས་དབང་བའི་ལས་སྡེ་13གྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ལས་སྡེ་མང་ཤོས་ཅིག་གིས་ར་དངུལ་ཕོགས་ཡར་སེང་དེ་འབད་ཚུགས་ཟེར་ཨིན་མས། ཨིན་རུང་མ་དངུལ་གྱི་སྟབས་མ་བདེཝ་ཡོད་མི་ལས་སྡེ་ཚུ་ཡང་མི་སྡེའི་ཞབས་ཏོག་ཞུ་དགོ་མི་ཚུ་ཨིནམ་ད་དེ་ཡང་ལས་སྡེ་ཚུ་གིས་ཞབས་ཏོག་ཚུ་སྟོང་པ་འབདཝ་ད་ཡང་ཅིན་གོང་ཚད་ཕབ་ཆག་འབད་དེ་བྱིན་དགོ་ནི་ཨིན་མས། དེ་གིས་སྦེ་ལས་སྡེ་ཚུ་ལུ་དངུལ་ཕོགས་ཡར་སེང་གི་དོན་ལས་མ་དངུལ་ཁ་སྐོང་དགོཔ་འདུག་ཟེར་བཤད་ཅི། In the re-engineering of expenses, where we ང་བཅས་ཀྱིས་འགྲོ་སོང་མར་ཕབ་འབད་ནི་གི་ཐབས་ལམ་ཚུ་བཏོན་དོ། དེ་བཟུམ་སྦེ་འཕྲུལ་རིག་གོང་འཕེལ་དང་བསྟུན་འཕྲུལ་རིག་ཚུ་ལག་ལེན་འཐབ་ནི་སྦེ་ཡོདཔ་ལས་འགྲོ་སོང་མར་ཕབ་འབད་ནི་ནང་ཕན་ཐོགས། ལོ་ལྟར་བཞིན་དུ་ར་མ་དངུལ་ཐེབས་ཐེར་འབུམ་གཉིས་མ་ལངམ་ལུས་དོ། Whatever additional cost that will come as a part of the pay revision. We have already submitted the pay revision proposal to DMTF. In that we have ང་བཅས་ཀྱིས་དངུལ་རྩིས་ལྷན་ཁག་ལུ་དངུལ་ཕོགས་ཡར་སེང་གི་གྲོས་འདེབས་ཕུལ་ཡི། ཏེ་གྲོས་འདེབས་ནང་ལུ་དངུལ་ཕོགས་ཡར་སེང་གི་དོན་ལུ་མ་དངུལ་ཐེབས་དགོཔ་ཡོད་མི་དེ་འགྲོ་སོང་མར་ཕབ་ཀྱི་ཐབས་ལམ་བཏོན་ནི་སྦེ་བཀོད་དེ་ཡོདཔ་ཨིན། ད་རུང་ང་བཅས་ཀྱིས་ཡོངས་འབྲེལ་ནང་ལུ་རྒྱན་ཤོག་ཐེབས་ཅིག་བཙུགས་ནི་སྦེ་ཡོད། དེ་དང་གཅིག་ཁར་མི་ཚུ་རྒྱན་ཤོག་ཉོ་ནི་གི་དོན་ལས་དངུལ་སྤྲོད་ནི་གི་གདམ་ཁ་ཐེབས་བཙུགས་ནི་སྦེ་ཡོདཔ་ཨིན། Payment options so that customers can choose and have options for buying lotteries. We have been doing quite well in terms of revenue and also ང་བཅས་ཀྱི་འོང་འབབ་ཀྱི་ཐད་ཁར་ལེགས་ཤོམ་སྦེ་ར་འགྱོ་དོ་ཡོདཔ་མ་ཚད་ལོ་འགོ་བཙུགས་པའི་སྒང་ལས་ར་ཟད་འགྲོ་མར་ཕབ་འབད་ནི་ནང་བལྟ་ཡི། དེ་ཡང་དཔེར་ན་དང་ཞག་སྤྱི་ཟླ་དང་པ་ལས་ད་ལྟོ་ཚུན་ཚོད་ལས་སྡེ་ནང་ལས་མི་21དགོངས་ཞུ་འགྱོ་སྟེ་ཡོད་རུང་ཁོང་གི་ཚབ་ཅིག་ར་མ་བཙུགས། དེ་ནང་ལས་ང་བཅས་ཀྱིས་མ་དངུལ་དུམ་གྲ་ཅིག་གསོག་འཇོག་འབད་ཚུགས་ཅི། དེ་དང་གཅིག་ཁར་ཟད་འགྲོ་མར་ཕབ་འབད་ཐབས་ལུ་ལཱ་ཚུ་ཡོངས་འབྲེལ་ནང་འབད་དོ་ཡོདཔ་མ་ཚད་ལས་བྱེདཔ་ཚུ་ལུ་ལཱ་ལེ་ཤ་སྦེ་འབད་བཅུག་དོ། We have transformed completely to e-governance, trying to reduce cost on the stationery. འབྲུག་གི་ཁྲལ་ཡང་ཚོད་འཛིན་དང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་དེ་ལས་འབྲུག་གོང་འཕེལ་དངུལ་ཁང་ཚུ་གིས་ཡང་བསམ་འཆར་ཚུ་ཅོག་ར་འཐདཔ་སྦེ་བཤད་ནི་འདུག། ཨིན་རུང་འབྲུག་སྔོ་ལྗང་ཚད་འཛིན་དང་འབྲུག་འགྲེམས་ཀྱིས་སླབ་མི་ནང་ད་རེས་ཁོང་གིས་དངུལ་ཕོགས་ཡར་སེང་འབད་ཚུགས་ནི་ཨིན་རུང་ལཱ་ཚུ་བརྩོན་ཤུགས་བསྐྱེད་དེ་འབད་དགོཔ་ཡོད་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་CSI་གོང་འཕེལ་དངུལ་ཁང་དང་འཁྲིལཝ་ད་ད་རེས་ལས་སྡེ་དེ་ནང་ལཱ་འབད་མི་39་ཡོད་མི་ཚུ་ལུ་དངུལ་ཕོགས་ཡར་སེང་འབད་ཚུགས་ཟེར་ཨིན་མས། དེ་ཡང་ལས་སྡེ་དེ་ནང་ལས་དགོངསམ་ཞུ་འགྱོ་མི་ཚུ་ལས་བརྟེན་མ་དངུལ་བསག་ཚུགས་ནི་དེ་གིས་ཨིན་མས། ཨིན་རུང་མ་དངུལ་དང་འབྲེལ་བའི་སྟབས་མ་བདེཝ་ཡོད་མི་ལས་སྡེ་ཚུ་གིས་འོང་འབབ་བཟོ་ནི་ནང་ལཱ་ཁག་བཏང་དོ་ཡོདཔ་ལས་གནས་སྟངས་ལཱ་ཁག་ཅིག་ནང་ཡོདཔ་ཨིན་མས། དེ་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཐད་ཁར་ད་རེས་མ་དངུལ་མ་ལང་པའི་དཀའ་ངལ་ཡོདཔ་ལས་ལཱ་འབད་མི་ཚུ་ལུ་དངུལ་ཕོགས་ཡར་སེང་མེདཔ་སྦེ་ཨིན་མས། དེ་དང་གཅིག་ཁར་ཀུན་གསལ་ལས་ཚན་གྱིས་དངུལ་ཕོགས་ཡར་སེང་འབད་ནི་གི་འཆར་གཞི་ཡོད་རུང་དུས་ཅི་འོང་འབབ་ཐེབས་དངུལ་ཀྲམ་ས་ཡ་ཕྱེད་དང་ལྔ་དེ་ཅིག་བཟོ་ནི་གི་དོན་ལས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་དགོ་ནི་མས་ཟེར་བཤད་ཅི། ད་རུང་འབྲུག་རྒྱང་བསྒྲགས་ལས་འཛིན་དང་འཁྲིལཝ་ད་ལས་སྡེ་དེ་ཚོང་འབྲེལ་གྱི་ལས་སྡེ་ཅིག་མེནམ་ལས་ནང་འཁོད་ལས་ཐོབ་པའི་འོང་འབབ་ཀྱིས་དངུལ་ཕོགས་ཡར་སེང་འབད་མི་ཚུགས་ཟེར་ཨིན་མས། དེ་ཡང་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་འབྲུག་རྒྱང་བསྒྲགས་ཀྱི་འགན་དབང་དེ་མི་སེར་ཚུ་ལུ་གོ་བརྡ་སྤེལ་ནི་དེ་མ་གཏོགས་འོང་འབབ་བཟོ་ནི་གི་དོན་ལུ་མེན་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་མི་མང་ལུ་ཞབས་ཏོག་ཞུ་མི་འབྲུག་རྒྱང་བསྒྲགས་བཟུམ་གྱི་གཞུང་གི་དབང་བའི་ལས་སྡེ་ཚུ་གིས་འོང་འབབ་ལེ་ཤ་སྦེ་བཟོ་ཚུགས་པའི་རེ་བ་བསྐྱེད་ནི་མི་འོང་ཟེར་ཨིན་མས། དེ་དང་གཅིག་ཁར་སོ་ནམ་འཕྲུལ་ཆས་ལས་འཛིན་གྱིས་དངུལ་ཕོགས་ཡར་སེང་འབད་ཚུགས་ནི་ཨིན་ན་དང་མེན་ན་གི་ཐད་ཁར་ལཱ་ཚུ་འབད་བའི་བསྒང་ར་འདུག། ད་རེས་གཞུང་གི་དབང་བའི་ལས་སྡེ་13་ནང་ལཱ་འབད་མི་2000་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་དང་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྩི་རང་རྫོང་ཁག་ནང་ཨམ་སྲུ་དང་བུམོ་ཚུ་གི་དབང་ཆ་དང་བཀོད་ཇུས་འཕྲོད་བསྟེན་གྱི་ཐོབ་དབང་ཚུ་གི་སྐོར་ལས་ཆེ་རིམ་གནས་ཚད་ཀྱི་བཀོད་ཁྱབ་བརྡ་སྤྲོད་ཚུ་གནང་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་ད་རེས་དམ་ཕུ་ལུ་སློབ་ཕྲུག་ཚུ་དང་གཅིག་ཁར་ཕྱག་གནང་སྟེ་སློབ་ཕྲུག་ཚུ་ལུ་ལུས་འབྲེལ་ཤེས་ཡོན་ཚུ་ལེགས་ཤོམ་སྦེ་ཤེས་དགོཔ་ཁག་ཆེ་བའི་སྐོར་ལས་གསུངས་གནང་ནུག། ཏེ་མི་དབང་རྒྱལ་ཡུམ་མཆོག་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྐྱབས་འཛིན་ཨིནམ་མ་ཚད་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་ལེགས་སྨོན་སྐུ་ཚབ་ཡང་ཨིན་མས། མི་དབང་རྒྱལ་ཡུམ་མཆོག་གིས་ད་ས་དྲོ་པ་དབང་པོ་ལུ་ཐོ་ཕོག་མི་སློབ་ཕྲུག་26་བརྩིས་ཏེ་དམ་ཕུ་སློབ་གྲྭ་ལྟེ་བ་དང་དམ་ཕུ་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་དང་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ཡོདཔ་ཨིན། དེ་སྒང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དེ་ལས་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་གིས་སློབ་ཕྲུག་ཚུ་དང་གཅིག་ཁར་མི་མང་འཕྲོད་བསྟེན་གྱི་སྐོར་ལས་གསུང་གྲོས་གནང་ནི་གི་ལས་རིམ་ཚུ་འགོ་འདྲེན་འཐབ་ནུག། དེ་བཟུམ་སྦེ་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་དང་ལམ་སྲོལ་དང་བརྩི་མཐོང་ཚུ་བརྩིས་ཏེ་ལུས་འབྲེལ་ཤེས་ཡོན་གྱི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལོ་ན་ཆུང་ཀུའི་སྒང་ལས་ཨ་ལུ་ཆགས་མི་དང་རང་སྲོག་རང་གིས་བཅད་མི་དེ་ལས་སྨྱོ་རྫས་ལག་ལེན་འཐབ་མི་དང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་བྱུང་མི་དེ་བཟུམ་སྦེ་ན་གཞོན་ཚུ་སློབ་གྲྭ་ནང་ལས་ཐོན་སྡོད་མི་གི་གནད་དོན་ཚུ་ཡར་སེང་འགྱོ་མི་གི་ཐད་ཁར་ཚ་གྱང་ཡོདཔ་ཨིན་མས། དེ་བཟུམ་སྦེ་ཤེས་ཡོན་ལས་རིམ་ལས་ཁུངས་ཀྱིས་སློབ་ཕྲུག་ཚུ་གི་འཕྲོད་བསྟེན་དང་ཕན་བདེ་ཡར་དྲག་གཏང་ནི་གི་དོན་ལུ་དུས་ཐུང་དང་ཡུན་རིང་གི་ཐབས་བྱུས་ཚུ་ཡང་གསལ་ཞུ་ཕུལ་ནུག། དེ་ཡང་ཡུན་རིང་གི་ཐབས་བྱུས་ཅིག་སྦེ་ལུས་འབྲེལ་ཤེས་ཡོན་འདི་སྤྱི་ལོ་2021་ལས་ཚུར་རྒྱལ་ཡོངས་སློབ་གྲྭའི་རྩ་གཞུང་ཅིག་སྦེ་ཆོས་ཚན་བདུན་ནང་བཏབ་ཡོདཔ་ཨིན་མས། དེ་གིས་སྦེ་སློབ་ཕྲུག་ཚུ་ལུ་ལུས་འབྲེལ་ཤེས་ཡོན་དང་སྐྱེ་རྒྱུན་འཕྲོད་བསྟེན་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ནང་ཕན་ཐོགས་བྱུང་སྟེ་ཡོདཔ་ལས་ཁོང་རའི་བྱ་སྤྱོད་ཚུ་ལེགས་བཅོས་འབད་ཚུགས་ཏེ་འདུག། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ད་རེས་སློབ་གྲྭ་ག་རའི་ནང་འཕྲོད་བསྟེན་དང་ཕན་བདེའི་མི་ངོམ་རེ་ཡོདཔ་བཟོ་ནི་གིས་མ་དོ་བར་བསླབ་སྟོན་གྱི་ལས་རིམ་དང་ཕ་མའི་སྐྱོང་བཞག་དེ་ལས་ཡོངས་འབྲེལ་བརྒྱུད་དེ་བསླབ་སྟོན་འབད་ནི་གི་ཞབས་ཏོག་བྱིན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། CSE holds immense significance for our youth. It offers you the right tools to prevent unintended pregnancies, sexually transmitted diseases, and HIV. Equally important, it equips you to cultivate healthy relationships and lead lives filled with happiness and fulfillment. Our youth deserve access to comprehensive information that is relevant to your lives and helps you make informed choices. Remember, the knowledge you're gaining through the CSE program is incredibly important for your growth and well-being. Embrace this opportunity to learn, discuss, and understand. མི་དབང་རྒྱལ་ཡུམ་མཆོག་གིས་རྩི་རང་སྨན་ཁང་ནང་བྱོན་གནང་སྟེ་གསོ་བའི་ལཱ་འབད་མི་དང་ནདཔ་ཚུ་དང་གཅིག་ཁར་ཕྱད་གནང་ནུག། ཏེ་ཁ་ཙ་མི་དབང་རྒྱལ་ཡུམ་མཆོག་གིས་ལས་སྡེ་སྤྱི་བསྡོམས་ཚོགས་པ་དང་མི་སྡེའི་རྒྱབ་སྐྱོར་ལམ་ལུགས་དེ་ལས་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ཕྱད་གནང་ཡོདཔ་ཨིན་མས། རྒྱལ་ཡུམ་མཆོག་གིས་ལས་སྡེ་འདི་ཚུ་དང་གཅིག་ཁར་ཕྱད་གནང་མི་དེ་ཡང་ལས་སྡེ་སྤྱི་བསྡོམས་ཚོགས་པ་དང་མི་སྡེའི་རྒྱབ་སྐྱོར་ལམ་ལུགས་དེ་ལས་འབྲུག་གཞོན་སྐྱེས་ཐབས་ལམ་འདི་རྫོང་ཁག་20་ག་རའི་ནང་ཡོདཔ་བཟོ་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། སྤ་རོ་འབྲུག་རྒྱལ་ལས་ཤར་ན་ཚུན་གྱི་ཞིང་ལམ་འདི་ཟླཝ་གཅིག་དེ་ཅིག་གི་ཧེ་མ་རྩི་ནག་བཏང་མི་དང་བསྟུན་ཏེ་ས་གནས་དེ་ནང་གི་མི་སེར་ཚུ་སེམས་དགའ་ཡོདཔ་ཨིན་མས། ཨིན་རུང་ས་གནས་ལ་ལུ་ཅིག་ནང་ལུ་ལམ་གྱི་གནས་སྟངས་ཚུ་སྐྱོ་དྲགས་ཐལ་ཏེ་ཡོདཔ་ལས་མི་སེར་ཚུ་ཚ་གྱང་ལང་སྟེ་འདུག། ཏེ་འཁོར་ལམ་དེ་གིས་ཐིམ་ཕུག་རྫོང་ཁག་གླིང་བཞི་དང་སེ་ཡུལ་རྒེད་འོག་ཚུ་ལུ་ཡང་ཕན་ཐོགས་ནི་ཨིན་མས། ཀི་ལོ་མི་ཊར་17་ལྷགཔ་ཅིག་འབད་མི་ཞིང་ལམ་འདི་ལོ་10་ལྷགཔ་ཅིག་གི་ཧེ་མ་བསལ་ཡོད་རུང་རྩི་ནག་འདི་ན་ཧིང་ལས་བཏང་ནི་འགོ་མ་བཙུགས་པས། ཏེ་ད་ལྟོ་ཚུན་ཚོད་ལམ་ཀི་ལོ་མི་ཊར་12་དེ་ཅིག་རྩི་ནག་བཏང་ཚར་ཏེ་ཡོདཔ་ད་གཞན་མི་ལྷག་ལུས་ཚུ་འཆར་དངུལ་བགོ་བཀྲམ་འབད་ཚརཝ་ཅིག་ར་འགོ་བཙུགས་ནི་སྦེ་འདུག། ལམ་འདི་ཏེ་གནམ་མེད་ས་མེད་ཕན་ཐོགས་པས་ཉ་ལགས། ཏེ་ད་ནི་ཆ་ལམ་རྒྱུ་པ་ལས་ཚུ་ག་རི་ཅིག་རེ་ནཱ་ཨི་ཁར་འོང་རུང་ཡང་ཏེ་གནམ་མེད་ས་མེད་ཏེ་ནཱ་ཁ་ད་རྒྱུ་ནོར་ཚུ་ལུ་ཏེ་ལམ་འདི་རེ་ནི་རྒྱུ་ཅིག་མས། ཏེ་ནི་ཆ་ར་སྐྱོ་བ་ཅིག་སྐུ་ཆ་སྐྱེ་རུང་ཏེ་ཨ་ནི་ལས་བ་ཛར་ཅིག་རྒྱུ་རུང་ཨ་ཙི་ཅིག་ཏེ་སྟབས་བདེ། ཧེ་མ་གྷན་ཊ་ཕྱེད་རེ་གཉིས་དགོ་ས་ད་གྷན་ཊ་གཅིག་ཡང་མི་དགོ་པས། ག་རི་འདི་ཚུ་ཏེ་ནཱ་ལས་བྱ་འཕུར་ཏེ་འཕུར་འགྱོ་ག་ལས་ཏེ་ད་ང་བཅས་ར་བཏང་ནི་འབད་རུང་ཨ་ནི་མས་སྨོ་ལགས། ད་ཧེ་མ་ཁོ་ལུ་རོག་ག་རི་འདི་ཚུ་ག་ཡང་མེདཔ་འགྱོ། ལམ་ད་ཏེ་པུ་ར་ཨ་ནི་ཧོ་ཁ་ནང་རྐྱབ། ད་ད་རིས་ཧོ་ཁ་ནང་རྐྱབ་མི་དགོ་པས། ཁྲོམ་ཁྲོམ་ས་རྒྱུ་རྐྱབ་མས་ལགས། སབ་ཇི་ར་ཀུ་རུ་ཀུ་ཅིག་སྦེ་འབད་དེ་འབད་རུང་མར་བཙོང་ནི་གི་ཡོད་པས། ལམ་འདི་ལེགས་ཤོམ་སྦེ་ཡོད་པ་ཅིན། མར་ལས་ཉོ་ཟ་ནི་གི་ཡོད་ས་ཅིག་ཨ་ཝ་ད་ཏེ་ཧེ་མ་དང་ཕྱདཔ་ད་ཏེ་ག་རི་ལམ་འདི་ཏེ་རིང་ངེ་ཐིང་ངེ། ཨིན་རུང་ས་གནས་ལ་ལུ་ཅིག་ནང་རྩི་ནག་ཚུ་སྤོ་འགྱོ་སྟེ་ཡོདཔ་ལས་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ལོ་ལེ་ཤ་གི་ཤུལ་ལས་ང་བཅས་ལུ་ཨ་ལུ་ཀ་ཏ་གཏོང་འབདཝ་ད་གནམ་མེད་ས་མེད་སེམས་དགའ་ནི་སྦེ་ཨིན་ལགས། ག་རི་གཏོང་རུང་ཨ་ཙི་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས། ཨ་ནི་འབདཝ་ད་ད་ལམ་འདི་གི་གནས་སྟངས་འདི་ཨ་ལུ་ཀ་ཏ་གཏོང་ས་འབདཝ་ད་ཨ་ནེམ་སྦེ་ཞུཝ་ད་ཏེ་ད་ཨ་ལུ་ཀ་ཏ་ལ་ལུ་སྔོན་ལུ་འབད་དེ་གནམ་མེད་ས་མེད་འབོ་ཡར་སོ་ཡི་ལགས། ད་ལྟོ་གཏོང་སྦེ་ཟླཝ་གཉིས་དེ་ཅིག་མི་འགྱོ་ལགས། ཨ་ནཱ་འབོ་སི་ས་ཨ་ཡ་ཧ་ལམ་ཅིག་འབོ་ཡར་སོ་ཡི་ལགས། ལམ་ག་ནང་ས་ཧོ་ཁ་ཐོནམ་མས་ལགས། གཞན་ཁ་གི་ཨ་ལུ་ཀ་ཏ་གཏོང་གཏོངམ་ད་ནཱ་གི་འདི་ཨ་ཙི་འདྲ་མ་འདྲ་ལགས། ཏེ་ལམ་འདི་གཞན་མ་བཏུབ་བཏུབ་སྦེ་བཟོ་ཡི་ས་གི་རུང་ནཱ་གཞུང་གི་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་གནང་སྦེ་བཟོ་ཡི་ནང་ལུ་ད་ཁོང་ཀོན་ཊེཀ་འདི་ཚུ་གིས་ཨ་ཙི་ཅིག་ལེགས་ཤོམ་ཅིག་བཟོ་མ་ཚུགས་པས་ནི་ཨ་ཙི་ཅིག་ང་བཅས་སེམས་མ་དགའཝ་ཅིག་ཡོད་ལགས། ཏེ་གཞན་འདི་རུང་ཁོང་ལུ་ད་གནམ་མེད་ས་མེད་སླབ་པ་སླབ་ས་གི་ས་གོ་ཡང་མིན་ནུག། ཏེ་རུང་མ་དངུལ་དང་འཕྲལ་འཕྲལ་གྱི་ཅིག་བཟོ་བཟོ་འོང་། ཏེ་མི་ཚུ་གིས་གནད་དོན་འདི་གི་སྐོར་ལས་རྒེད་འོག་དང་རྫོང་ཁག་བདག་སྐྱོང་དེ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཉོག་བཤད་བཀལ་ཏེ་ཡོདཔ་ཨིན་མས། འདི་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་ད་རེས་ལས་འགུལ་འདི་ཁག་འབག་གི་གནས་ཡུན་ནང་ར་འབདཝ་ལས་འཁོར་ལམ་འདི་རྒེད་འོག་ལུ་རྩིས་མ་སྤྲོད་ཟེར་བཤད་ཅི། ལམ་འདི་རྩིས་མ་ལེན། ཏེ་ལམ་འདི་མཇུག་པ་ར་ཏེ་ད་ལོག་སྟེ་འབད་དགོ་པས། རེག་ཊི་ཕའི་འབད་དགོ་པས། ཏེ་རུང་འབྲུག་རྒྱལ་ཡོངས་ཐོག་ལས་དེ་སྦེ་ད་ཡི་གུ་འདི་ཚུ་ཡང་ང་བཅས་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཐད་ཀར་དུ་འབད་མ་ཚུགས་མི་འདི་ཏེ་གནམ་འདི་ཆརཔ་འདི་ཆེ་ཆེ་མེད་པར་ཏེ་རྐྱབ་སྡོད་པ་ལུ་བརྟེན། དེ་བཟུམ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་ཡི་གུ་ཅིག་བཏང་མི་དང་འཁྲིལཝ་ད་ཡུར་བ་དང་ཏེ་ཆུ་འཁྱིལ་སྡོད་མི་ཚུ་སེལ་ནི་ནང་མི་སེར་ཚུ་གིས་འགན་ཁུར་འབག་དགོ་ཟེར་ཨིན་མས། ཏེ་གཞུང་གིས་ལམ་རྩི་ནག་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་30་ལྷགཔ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཨོ་རྒྱན་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཞིབ་འཇུག་དང་འཁྲིལཝ་ད་འབྲུག་ལུ་ཁྲག་ཤུགས་ཀྱི་ནད་གཞི་ཐོབ་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་གསོ་བའི་ལྷན་ཁག་དང་འཁྲིལ་བ་ཅིན་ཁྲག་ཤུགས་ཡོད་མི་ཚུ་གིས་གཞན་མི་སྟབས་མ་བདེཝ་ཡོད་མི་ཚུ་ལུ་བརྟེན་ཏེ་སྨན་བཅོས་འབད་ནི་དེ་བཀོ་བཞགཔ་མས་ཟེར་ཨིན་མས། ཏེ་འདི་ལུ་གསོ་བའི་མཁས་མཆོག་ཚུ་གིས་དེ་སྦེ་སྨན་བཅོས་བཀོ་བཞག་མི་དེ་གིས་ཚེ་སྲོག་ལུ་བར་ཆད་འབྱུང་ནི་གི་ཉེན་ཁ་ཡོད་ཟེར་ཨིན་མས། འབྲུག་ཟས་ནད་ཞིབ་ཚོགས་དང་འཁྲིལཝ་ད་རྒྱལ་ཁབ་ནང་སི་ཊོརོཀ་ཟེར་ཟས་ནད་འདི་གཙོ་བོ་ར་ཁྲག་ཤུགས་ཀྱི་ནད་གཞི་འདི་གིས་ཐོབ་མས་ཟེར་ཨིན་མས། ཏེ་ཞིབ་ཚོགས་ཀྱི་བཀོད་ཁྱབ་མདོ་ཆེན་གྱིས་སླབ་མི་ནང་ཟས་ནད་འདི་རྒྱུ་རྐྱེན་ལེ་ཤ་ཅིག་ལུ་བརྟེན་ཐོབ་དོ་ཡོད་རུང་ད་ལྟོ་ཚུན་ཚོད་ཁོ་གིས་མང་ཤོས་ཅིག་ཁྲག་ཤུགས་ཀྱི་ནདཔ་སྨན་བཅོས་བཀོ་བཞག་མི་ཚུ་ལུ་ཐོབ་དོ་ཡོདཔ་སྦེ་མཐོང་ཅི་ཟེར་ཨིན་མས། མང་ཤོས་ར་ད་ལྟོ་སི་ཊོརོཀ་ཐོབ་མི་ནང་ལས་མེན་ཀོཛ་དེ་ཧའི་པར་ཊེན་སིབ་ར་ཨིན་མས་པ། དཔེ་འབད་བ་ཅིན་ཨེཇ་འབད་བ་ཅིན་ཨོལ་མོསཊ་མེ་ཇོ་རི་ཊི་30 to70ནང་ན་འདུག་པ། རོགས་སྨན་འདི་ཚུ་སྔོན་མ་ཟ་ཡི། ད་ཨ་ནི་ཡོདཔ་ཅིག་མང་ཤོས་ཅིག་ར་མེ་ཇོ་རི་ཊི་ར་སྨན་འདི་ཚུ་སི་ཊོབ་སྦེ་ཨ་ནི་སྦེ་ཐོབ་ཐོབ་འདུག། ད་རུང་ཁོ་གིས་སླབ་མི་ནང་ཁྲག་ཤུགས་ཡོད་མི་ནདཔ་སྨན་འཕྲོ་མཐུད་དེ་མ་ཟ་མི་ཅིག་ཡིག་ཚང་ནང་འགྱོ་མི་ཚུ་ཡིག་ཚང་ནང་འགྱོ་དགོ་པའི་སྒང་ལས་དུས་ཚོད་མ་ཁོམ་མི་དང་སྨན་ཟ་ནི་བརྗེད་ནི་དེ་གིས་ཨིན་མས་ཟེར་བཤད་ཅི། དེ་བཟུམ་སྦེ་གྲོང་གསེབ་གཡུས་སྒོ་ཚུ་ནང་འབད་བ་ཅིན་ཁྲག་ཤུགས་ཡོད་མི་ནདཔ་ཚུ་གིས་ནད་གཞི་དེ་གི་ཉེན་ཁ་གི་སྐོར་ལས་ཧ་མ་གོ་ནི་དེ་གིས་ཨིན་པས་ཟེར་བཤད་ཅི། ཨིན་རུང་ཞི་ཚོགས་ཀྱིས་རྒྱལ་ཁབ་ནང་ཟས་ནད་འདི་ག་ཅི་ལུ་བརྟེན་ཐོབ་དོ་ཡོདཔ་ཨིན་ན་བལྟ་ནི་གི་དོན་ལུ་ད་རེས་སྙན་ཞུ་ཚུ་བསྡུ་དོ་ཡོདཔ་ཨིན་མས། ཏེ་མཁལ་རྡོ་གི་ནདཔ་ཅིག་གིས་སླབ་མིའི་ནང་མི་ཚུ་གིས་ནང་འཁོད་ཁྲག་ཤུགས་ཀྱི་སྨན་འཕྲོ་མཐུད་དེ་མ་བཟའ་མི་དེ་གིས་མཁལ་རྡོ་མེདཔ་ཐལ་དོ་ཡོདཔ་སྦེ་གོ་བ་ད་ལོག་འགྱོཝ་མས་ཟེར་ཨིན་མས། མི་འདི་ཚུ་གིས་ཨ་ནི་ལོ་རྒྱུས་སླབ་མས་པ་སྨོ་ལགས། ཁྲག་ཤུགས་ཀྱི་སྨན་ཟ་བ་ཅིན་ཏེ་ཀིཌ་ནི་ལུ་རྐྱབ་པས་ལོ། ན་ཚ་གཞན་ཁར་ལུ་རྐྱབ་པས་ལོ་ཟེར་ཨ་ནི་སྦེ་ལོ་རྒྱུས་ལེ་ཤ་སླབ་པས། དེ་ལས་ང་ཨ་ནི་གི་འདྲོག་སྦེ་དེ་ལས་ང་གིས་ཁྲག་ཤུགས་སྨན་མ་ཟ་ལགས། དེ་ལས་གནམ་ལོ་2007 8 9 10 ཚུན་ཚོད་ཀྱི་ལོ་གསུམ་དེ་ཅིག་གི་ཚེ་ཏེ་ཁྲག་ཤུགས་འདི་དེ་སྦེ་ར་སྡོད་ནུག། སྨན་འདི་མ་ཟ་བར་ར་སྡོད་ཡོད་པས། ཏེ་དེ་ལས་ང་ཊེ་ནིང་ནང་ཅིག་འགྱོ་ཡི་ལགས་ཡར་མོང་གོ་ལི་ཡ་ལས་2་ཡརསི་འབད་མི་ཅིག་ལགས། ཏེ་ཨ་ནཱ་ལྷོདཔ་ད་དེ་ལས་ཡར་ལྷོད་ལོ་གཅིག་དེ་ཅིག་ལངམ་ཅིག་ཏེ་དེ་ལས་ངེའི་མཁལ་རྡོ་གཉིས་ཆ་ར་མེདཔ་སྦེ་ཡར་སོ་ནུག་ལགས། ང་ཡར་བརྟག་དཔྱད་འབད་འབད་འབད་སྒང་ལས་མཁལ་རྡོ་གཉིས་ཆ་ར་མེདཔ་སྦེ་ཡར་སོ་ནུག། འདི་ལུ་དྲུང་འཚོ་ཚུ་གིས་སླབ་མིའི་ནང་མི་ཚུ་གིས་ཁྲག་ཤུགས་ཀྱི་ནད་གཞི་ཐོབ་ཡོདཔ་ཨིནམ་མ་ཤེས་ནི་དེ་གིས་སྨན་བཅོས་དུས་ཚོད་ཁར་འབད་ནི་ལས་ཕྱིསཔ་མས་ཟེར་ཨིན་མས། Now, basically, if somebody is ག་དེམ་ཅིག་སྦེ་མི་ཅིག་ལུ་ཁྲག་ཤུགས་ཀྱི་ནད་གཞི་ཐོབ་སྟེ་སྨན་བཅོས་མ་འབད་བར་ཡུན་རིངམོ་སྦེ་ཡར་སོང་པ་ཅིན་གཟེར་ནད་ཐོབ་ནི་གི་ཉེན་ཁ་ཡོདཔ་མ་ཚད་མཁལ་རྡོ་མེདཔ་ཐལ་ནི་གི་ཉེན་ཁ་ཡང་ཡོད། ཏེ་མཁལ་རྡོ་ལཱ་མ་འབད་ཡུན་རིངམོ་འགྱོ་བ་ཅིན་དེ་ལས་མཁལ་རྡོ་གི་སྨན་བཅོས་ཕྲ་སེ་རྐྱབ་ནི་དང་ཡང་ན་མཁལ་རྡོ་ཡང་གསོ་དགོཔ་ཐོན་འོང་། That your kidney might not function. ཏེ་ཁྲལ་གྱི་ལོ་ལྟར་གསོ་བའི་གནས་དེབ་ནང་རྒྱལ་ཁབ་ནང་ཁྲག་ཤུགས་ཀྱི་ནད་གཞི་ཐོབ་མི་ནདཔ་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། འདི་ཡང་སྤྱི་ལོ་2020དང་ཕྱདཔ་ད་2021ལུ་ཁྲག་ཤུགས་ཀྱི་ནད་གཞི་ཐོབ་མི་འདི་བརྒྱ་ཆ་20དེ་ཅིག་ཡར་སེང་སོང་སྟེ་ཡོདཔ་ཨིན་མས། འདི་བཟུམ་སྦེ་ཁྲལ་གྱི་ཞིབ་འཇུག་སྙན་ཞུ་ཅིག་དང་འཁྲིལཝ་ད་འབྲུག་མི་བཞི་གི་གྲས་ལས་མི་གཅིག་ལུ་ཁྲག་ཤུགས་ཀྱི་ནད་གཞི་ཐོབ་དོ་ཡོདཔ་མ་ཚད་ནད་གཞི་འདི་ཐོབ་མི་བརྒྱ་ཆ་65དེ་ཅིག་གིས་ཁོ་ར་ལུ་ནད་གཞི་འདི་ཐོབ་ཡོདཔ་མི་ཤེས་པས་ཟེར་ཨིན་མས། འདི་གིས་སྦེ་གསོ་བའི་ལྷན་ཁག་གིས་སྤྱི་ལོ་2019ལུ་བྱམས་པ་དང་གཅེས་སྐྱོང་གི་ཞབས་ཏོག་ལས་རིམ་ཅིག་གཞི་བཙུགས་འབད་ནུག། SCCI is ལས་རིམ་འདི་ཡང་འབུ་ནད་མེད་པའི་ནད་གཞི་བཀག་ཐབས་འབད་ནི་ལས་འགོ་བཙུགས་སྨན་བཅོས་འབད་ནི་ཚུ་ཨིན་མས། དེ་བཟུམ་སྦེ་མིའི་འཕྲོད་བསྟེན་ལེགས་ཤོམ་ཡོད་མི་ཚུ་གི་གྲས་ལས་ཡང་འབུ་ནད་མེད་པའི་ནད་གཞི་ཡོདཔ་མེདཔ་བརྟག་དཔྱད་འབད་ནི་ཚུ་ཚུདཔ་ཨིན་མས། ད་རུང་མི་འཛོམས་ས་ལས་ཕར་གསོ་བའི་བརྟག་དཔྱད་ཚུ་འབད་མི་དེ་གིས་ཡང་མི་ཚུ་གིས་ཁོང་ར་ལུ་ཁྲག་ཤུགས་དང་གུ་རམ་གྱི་ནད་གཞི་དེ་ལས་ཉམས་ཚད་ལས་རྒྱུ་ཡོདཔ་ཧ་གོ་ཚུགས། For the NCDs among the healthy population. ད་རུང་ལས་རིམ་འདི་ཡང་ནདཔ་ཚུ་གི་སྨན་བཅོས་འཕྲོ་མཐུད་དེ་འབད་ནི་ཡོདཔ་སྦེ་བཟོ་ནི་ཨིན་མས། འདི་ཡང་ནདཔ་ཅིག་རྫོང་ཁག་གཞན་མི་ཅིག་ནང་ཡར་སོང་པ་ཅིན་ས་གནས་ཀྱི་གསོ་བའི་སྡེ་ཚན་གྱིས་རྫོང་ཁག་གཞན་ཁའི་གསོ་བའི་ལཱ་འབད་མི་ཚུ་ལུ་ནདཔ་འདི་སྨན་བཅོས་མ་བཞག་པར་འབད་བཅུག་དགོ་པའི་སྙན་ཞུ་འབད་ནི་ཨིན་མས། ཏེ་ལས་རིམ་འདི་ད་ལྟོ་ཚུན་ཚོད་རྫོང་ཁག་16ནང་ལུ་ལག་ལེན་འཐབ་དོ་ཡོདཔ་ད་གཞན་མི་རྫོང་ཁག་ཚུ་ནང་ལུ་ཡང་ག་དེ་མགྱོགས་སུ་ལག་ལེན་འཐབ་ནི་ཨིན་མས། འདི་དང་གཅིག་ཁར་སྤྱི་ལོ་2021ལུ་རྒྱལ་ཁབ་ནང་ཁྲག་ཤུགས་ཡོད་མི་ནདཔ་སྟོང་ཕྲག་22ལྷགཔ་ཅིག་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་མི་མང་ཤོས་ཅིག་ར་ཁྲག་ཤུགས་ཀྱི་ནད་གཞི་འདི་གིས་ཤི་མ་རནམ་ལས་ཤིཝ་མས་ཟེར་ཨིན་མས། དྲུང་འཚོ་ཚུ་གིས་སླབ་མིའི་ནང་ནད་གཞི་འདི་ཚུ་ཡང་ཉམས་ཚད་ལས་བརྒལ་བཏང་མི་དང་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་མ་སྡོད་མི་ཆང་དང་ཏམ་ཁུ་ཚད་ལས་བརྒལ་སྤྱོད་མི་ཚུ་ལུ་ཐོབ་དོ་ཡོདཔ་མ་ཚད་རིགས་རྒྱུད་ལུ་བརྟེན་ཏེ་ཡང་ཐོབ་དོ་ཡོདཔ་སྦེ་བཤད་ཅི། ཨིན་རུང་མི་ཚུ་གིས་བཞེས་སྒོ་བཅུད་ཅན་དང་འཚོ་བའི་གནས་སྟངས་ལེགས་ཤོམ་སྦེ་སྡོད་པ་ཅིན་ཁྲག་ཤུགས་ཀྱི་ནད་གཞི་ཐོབ་ནི་ལས་བཀག་ཚུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་ད་རེས་འདེམས་ངོ་ཅིག་གསལ་བསྒྲགས་འབད་དེ་འདུག། དེ་ཡང་སྐྱེས་ལོ་48ལང་མི་བློ་གྲོས་ཚེ་བརྟན་གྱིས་ལྷུན་རྩེ་རྫོང་ཁག་གངས་ཟུར་སྨིན་བྱེད་འདེམས་ཁོངས་ནང་ལས་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་ལུ་ཨོསི་ཊ୍ރེ་ལི་ཡ་ལུ་ཡོད་པའི་ཨི་སི་ཡུ་གཙུག་ལག་སློབ་སྡེ་ནང་ལས་ཚན་རིག་བདག་སྐྱོང་ནང་གཙུག་ལག་གོང་མའི་གི་ཤེས་ཚད་ཡོདཔ་ཨིན་མས། ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་དངུལ་རྩིས་གོང་འཕེལ་ལས་ཁུངས་ཀྱི་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ཚུན་ཚོད་འདེམས་ངོ་44གསལ་བསྒྲགས་འབད་ཚར་ཏེ་ཡོདཔ་ཨིན། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་གི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་སྦས་པའི་ནང་ལུ་འགྱིབ་ཀྱི་རྩ་འཐེན་ཡོད་མི་རྐང་རྩེད་ཐང་ཅིག་སྒོ་འབྱེད་གནང་མཛད་གནང་ཡི། ཏེ་འབྲུག་ཨོ་ལིམ་པིག་ཚོགས་པ་གིས་ད་རེས་ཀྱི་རྐང་རྩེད་ཐང་འདི་བརྩིཝ་ད་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་འགྱིབ་ཀྱི་རྩ་འཐེན་ཡོད་མི་རྐང་རྩེད་ཐང་བདུན་བཟོ་ཡོདཔ་ད་ལས་འགུལ་འདི་ཚུ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཕི་ཕ་གིས་འབད་ནུག། རྐང་རྩེད་ཐང་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་28ལྷགཔ་ཅིག་བཏང་ཡོདཔ་ད་ད་ལས་ཕར་རྩེད་ཐང་འདི་རྐང་རྩེད་ཀྱི་སྡེ་ཚན་ཚུ་སྦྱང་བ་འབད་ས་གི་ས་གོ་སྦེ་ལག་ལེན་འཐབ་ནི་ཨིན་མས། རྒྱ་གར་ཧི་མ་ཅལ་པྲ་དེཤ་གི་མངའ་སྡེ་ནང་ལུ་བདུན་ཕྲག་ངལ་གསོའི་སྐབས་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ས་རུད་ཚུ་ཐོན་མི་དེ་གིས་ཉུང་ཤོས་ར་མི་18ལུ་ཤི་རྐྱེན་བྱུང་ཡོདཔ་མ་ཚད་ལེ་ཤ་ཅིག་ར་བྱང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་མངའ་སྡེ་དེ་ནང་ལུ་ས་རུད་ཚུ་ཐོན་མི་དེ་གིས་མིའི་ཚེ་སྲོག་དང་རྒྱུ་ནོར་ཚུ་ལུ་གནོད་སྐྱོན་རྐྱབ་སྟེ་འདུག་ཟེར་ཨིན་མས། ད་ས་དྲོ་པ་མངའ་སྡེ་གི་རྒྱལ་ས་ཤིམ་ལ་ལུ་ལྷ་ཁང་ཅིག་རམ་འགྱོ་བའི་རྐྱེན་ངན་ནང་མི་དགུ་ལུ་ཤི་རྐྱེན་བྱུང་ཡོདཔ་མ་ཚད་ 25 དེ་ཅིག་ས་རུད་རྡོ་རུད་ཚུ་གི་འོག་ལུ་ཚུད་དེ་ཡོདཔ་ལས་འཚོལ་ཞིབ་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ས་གོ་འདི་ཡང་ལྟ་བཤལཔ་ལེ་ཤ་འོང་བའི་ས་གོ་ཅིག་ཨིན་མས། ཟླ་མཇུག་གི་སྙན་ཞུ་ཚུ་དང་འཁྲིལཝ་ད་མངའ་སྡེ་འདི་ནང་ཆརཔ་ཤུགས་སྦེ་རྐྱབ་མི་འདི་གིས་ད་རུང་མི་བདུན་ལུ་ཤི་རྐྱེན་བྱུང་སྟེ་ཡོདཔ་སྦེ་ཨིན་མས། ཏེ་མངའ་སྡེ་གློ་བུར་ལྟེ་བ་གིས་བཀོད་མི་ནང་ད་རེས་མངའ་སྡེ་འདི་ནང་འཁོར་ལམ་ཁག་752 དེ་ཅིག་ནང་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུག་པར་བཞག་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་སློབ་གྲྭ་དང་གཞན་མི་གཙུག་སྡེ་ཚུ་སྒོ་བསྡམས་བཞག་དགོཔ་སྦེ་བཀོད་རྒྱ་བྱིན་ཏེ་ཡོདཔ་མ་ཚད་ཉེན་ཁ་ཅན་གྱི་ས་གོ་ནང་སྡོད་མི་ཚུ་ཉེན་སྲུང་གི་ས་གོ་ཚུ་ནང་བསྐྱལ་ཏེ་ཡོདཔ་སྦེ་ཨིན་མས། རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་དང་འཁྲིལཝ་ད་དུས་ཡུན་ཆུ་ཚོད་24གི་རིང་མངའ་སྡེ་འདི་ནང་གི་ས་གོ་ལ་ལུ་ཅིག་ནང་ཆརཔ་མི་ལི་མི་ཊར་273རྐྱབ་ནུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ས་རུད་དང་ཆུ་རུད་ལས་བརྟེན་མངའ་སྡེ་འདི་ནང་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོདཔ་ལས་རུ་པི་ཐེར་འབུམ་70 དང་ས་ཡ་200 དེ་ཅིག་རྒུད་ཕོག་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྩི་རང་རྫོང་ཁག་ནང་ལུ་ཨམ་སྲུ་དང་བུམོ་ཚུ་གི་དབང་ཆ་དང་གོས་རྒྱུན་འཕྲོད་བསྟེན་གྱི་ཐོབ་དབང་ཚུ་གི་སྐོར་ལས་ཆེད་རིམ་གནས་ཚད་ཀྱི་བཀོད་ཁྱབ་བརྡ་སྤྲོད་ཚུ་གནང་ཡོདཔ་ཨིན། ཞིབ་འཇུག་དང་འཁྲིལཝ་ད་འབྲུག་ལུ་ཁྲག་ཤུགས་ཀྱི་ནད་གཞི་ཐོབ་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོདཔ་ཨིན་མས། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་སྦས་པའི་ནང་ལུ་རྒྱལཔོ་གི་རྩ་ཐིང་ཡོད་པའི་རྐང་རྩེད་ཐང་ཅིག་སྒོ་འབྱེད་མཛད་གནང་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་དེ་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་ཐེངས་77པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་བརྒྱད་པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དགེ་ལེགས་ཕུག་ཁྲོམ་སྡེ་གི་འཛིན་སྐྱོང་དང་ལས་གཡོགཔ་དེ་ལས་ལྷག་པར་དུ་ཁྲོམ་སྡེ་འོག་གི་མི་སེར་རེ་རེ་བཞིན་གྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་ རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེལ་ཨི་ཌི་བི་ཌི་ཡོ་ཝོལ་ཨེག་སེ་སོ་རིས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་procurement.bbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། འབྲུག་རིན་སྤུངས་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་འདུས་འདི་སྤ་རོ་རིན་སྤུངས་རྫོང་ནང་ལུ་སྦེ་རང་ཟླ་7པའི་ཚེས་1ལས་5སྤྱི་ཟླ་8པའི་སྤྱི་ཚེས་17ལས་ཉིན་གྲངས་ལྔའི་རིང་བླམ་གནས་བརྟན་དབུ་བཞུགས་ཀྱི་ཐོག་དགེ་འདུན་པ་དམངས་ཀྱིས་གནང་ནི་ཨིནམ་ལས་དེ་ཡང་སྤྱིར་འཛམ་གླིང་ཡོངས་དང་རང་རེའི་རྒྱལ་ཁབ་ནང་འབྱུང་བཞིའི་ནད་འཚུབ་ཞི་ཐབས་ལུ་དཔལ་མི་དབང་མངའ་བདག་རིན་པོ་ཆེ་སྐུ་ཚེའི་བར་ཆད་ཞི་ཞིང་ཐུགས་དོན་འབད་མེད་ལྷུན་གྱིས་འགྲུབ་ཐབས་ལུ་དེ་ལས་མི་སེར་ཡོངས་ཀྱི་བར་ཆད་བཟློག་དེ་ལས་ནང་གི་བདེ་སྐྱིད་སྒྲུབ། དད་སྦྱིན་ཕོ་མོ་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཕྱེ་ཕྱེཝ་སྙན་དར་ཚུ་བསྣམས་ཏེ་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17626897གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་གྱི་ནང་ལུ་གཙོ་འཛིན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་manigyaltsen.ovc@rub.edu.bt ནང་ལུ་སྤྱི་ཟླ་8པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02336454དང་02336523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུལ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གི་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་ཁ་ཙ་གི་གནས་ཚུལ་གཟིགས་མི་ཚུ་གིས་ག་དེམ་ཅིག་མཁྱེན་ཟེར་ཞུ་ནི་ལགས། ང་བཅས་ར་གི་སྐད་ཡིག་གོང་འཕེལ་དང་དར་ཁྱབ་ལག་ལེན་དང་རྒྱུན་སྐྱོང་འདི་ཚུ་འཐབ་པའི་ཞོར་ང་བཅས་ར་གི་སྐད་ཡིག་འདི་ཧེ་མ་བ་གོང་འཕེལ་དྲག་སྦེ་བཏང་ནི་གི་དོན་ལུ་ང་བཅས་ར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གཉིས་ཀྱི་ནང་ལས་ཏེ་རྫོང་ཁ་འདི་ཚུ་ཨིང་སྐད་ནང་ལུ་སྐད་སྒྱུར་རྐྱབ་ནི། ཨིང་སྐད་འདི་ཚུ་རྫོང་ཁ་ནང་ལུ་སྐད་སྒྱུར་རྐྱབ་ནི། དེ་བཟུམ་སྦེ་ང་བཅས་ར་ངག་ཐོག་ལུ་སླབ་མི་ཚུ་ཡིག་ཐོག་ལུ་སྐད་སྒྱུར་འབད་ནི། ཡིག་ཐོག་ལུ་སླབ་མི་ཚུ་ངག་ཐོག་གི་ཐོག་ལས་སྦེ་ལག་ལེན་འཐབ་ཚུགས་པའི་གི་རིམ་ལུགས་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ཨིན་ཏེ་གི་སྦེ་འབད་རུང་ད་རེས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་བསམ་འཆར་འདི་ཚུ་འདྲ་མི་འདྲ་བཀོད་མི་ལེ་ཤ་ཐོནམ་ལས་བརྟེན་ཏེ་གི་སྦེ་ད་རེས་ང་ར་གི་སྐུ་མགྲོན་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། མི་ཚུ་གི་དོགས་པ་སེལ་ནི་གི་དོན་ལུ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། དང་པ་ར་ད་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས་ནཱ་བཞུགས་ཏེ་གི་སྦེ་ཡོད་ལགས། དེ་བཟུམ་སྦེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་བརྡ་དོན་དང་འཕྲུལ་རིག་གི་འགོ་འཛིན་རྟ་མགྲིན་དབང་ཕྱུག་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གཉིས་ཀྱིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་དང་པ་ར་རིམ་ལུགས་འདི་དེ་སྦེ་བཟོ་དགོ་པའི་གི་དམིགས་གཏད་ཅིག་ང་ནཱ་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལུ་ཕུལ་གེ་ལགས། གོ་སྐབས། ལགས། ད་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཁ་ཙ་ང་བཅས་རྫོང་ཁ་གི་སྐད་སྒྱུར་གྱི་རིམ་ལུགས་ཅིག་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། ཏེ་ད་ཨ་ནི་བཟོ་དགོ་མི་འདི་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ལཱ་འབད་བཞིན་དུ་ཡོད་ལགས། ང་བཅས་ག་དེ་དྲག་དྲག་རྫོང་ཁ་འདི་ཏེ་གོང་འཕེལ་བཏང་སྟེ་ཏེ་རྫོང་ཁ་འདི་འཕྲུལ་རིག་ནང་ལག་ལེན་འཐབ་བཏུབ་སྦེ་བཟོ་ནི་གི་རྩིས་རྐྱབ་དོ་ཟེར་ཞུ་ནི་ལགས། ཏེ་ད་ད་རེས་ནངས་པ་དུས་ཚོད་ཀྱི་འགྱུར་བ་དང་འཁྲིལ་བ་ད་ལུ་ཏེ་ད་འཕྲུལ་རིག་ཧམ་པ་མ་འདྲཝ་ལེ་ཤ་ཅིག་ར་ཐོན་འདུག་ལགས། ཏེ་ཨ་ནི་འབདཝ་ད་ལུ་དེ་ནང་ལུ་སྐད་ཡིག་ལག་ལེན་འཐབ་བཏུབ་སྦེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཨ་ནི་ཚུ་འཕྲུལ་རིག་ནང་ལས་ཕར་ང་བཅས་ར་གིས་ཏེ་རྫོང་ཁ་བཟུམ་ལག་ལེན་འཐབ་བཏུབ་སྦེ་བཟོ་མ་ཚུགས་པ་ཅིན་ཏེ་ཁ་སྐད་གཞན་དང་ཕྱདཔ་ད་ང་བཅས་ར་ཁ་སྐད་འདི་ཤུལ་མ་ལུས་ནི་གི་ཏེ་ཉེན་ཁ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ག་དེ་དྲག་དྲག་དེ་ནང་ལུ་ཏེ་མཐུན་རྐྱེན་ཡོད་དེ་དེ་ནང་ལུ་སྤྱོད་བཏུབ་སྦེ་བཟོ་ནི་འདི་ཁག་ཆེ་ཟེར་ཏེ་ད་ལྟོ་ང་བཅས་དམིགས་ཡུལ་འདི་ཨ་ནི་བསྐྱེད་དེ་སྦེ་ལཱ་འབད་དོ་ཟེར་ཞུ་ནི་ལགས། ལགས་སོ། ད་རིམ་ལུགས་འདི་བཟོ་མི་འདི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་མཉམ་འབྲེལ་གྱི་སྒོ་ལས་སྦེ་བཟོ་བཟོཝ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་བརྡ་དོན་དང་འཕྲུལ་རིག་འགོ་འཛིན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་འཕྲུལ་རིག་ག་ཅི་བཟུམ་ཅིག་ལག་ལེན་འཐབ་སྟེ་གིས་སྦེ་ཨ་ནི་བཟུམ་མའི་རིམ་ལུགས་འདི་བཟོ་ཡི་ག་ཟེར་ལགས། ལགས་སོ། ལན་འདི་ཐད་ཀར་དུ་མ་ཞུ་ཧེ་མ་ལུ་རྒྱང་མཐོང་གཟིགས་བཞུགས་མི་འདི་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་། དེ་ལས་ནཱ་འབྲུག་རྒྱང་བསྒྲགས་ཀྱི་དུས་གསུམ་ལས་རིམ་འཐབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ག་ཅི་ཟེར་བ་ཅིན་དོགས་སེལ་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦེ་ཐོན་ཡར་སོ་ཡི་ལགས། ད་ལན་འདི་ཐད་ཀར་ཅིག་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་རིམ་ལུགས་འདི་རིམ་ལུགས་རྐྱངམ་ཅིག་མ་དོ་བར་ཡོངས་འབྲེལ་ཡང་ཡོད་པས་ལགས། ས་ཨ་ནི་ཡོངས་འབྲེལ་དང་རིམ་ལུགས་བཟོ་ནི་གི་དོན་ལུ་ད་རེས་ནངས་པ་ཡོངས་གྲགས་AI་ཟེར་མེ་ཤིན་ལར་ནིང་ཟེར་ཞུཝ་མས་པ་ལགས། ཨ་ནི་འདི་ལག་ལེན་འཐབ་སྟེ་གིས་སྦེ་ད་ལྟོ་གི་རིམ་ལུགས་སྟོན་ཚུགས་མི་འདི་ཨ་ནི་ཨིན་ལགས། ད་ཕར་རྒྱབ་ལས་འདི་AI་དང་མེ་ཤིན་ལར་ནིང་ཟེར་ཨ་ནི་ལག་ལེན་འཐབ་སྟེ་ཡོད་པས་ལགས། ལགས་སོ། བཀའ་དྲིན་ཆེ་ལགས། བཅུད་བསྡུ་སྟེ་གིས་སྦེ་མ་བཏུབ་བཏུབ་སྦེ་གསུངས་གནང་ཡི། ད་ད་རེས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལུ་བསམ་འཆར་འདི་ཚུ་འདྲ་མི་འདྲ་བཀོད་མི་དང་རང་གིས་འདི་ལག་ལེན་ཅིག་འཐབ་སྟེ་གིས་སྦེ་བལྟཝ་ད་ལུ་འདི་ནང་ལུ་རྫོང་ཁའི་མིང་ཚིག་དང་བརྗོད་ཚིག་འདི་ཚུ་ག་ཅི་བཟུམ་ར་བཙུགས་ཏེ་ཡོད་ག་ཟེར་བའི་གི་དོགས་པ་ཅིག་ཆགས་ཅི་ཟེར་ལགས། ག་ཅི་སྨོ་ཟེར་བ་ཅིན་ནཱ་ལས་ཤར་ཟེར་འབྲི་བ་ཅིན་ཕར་ལས་ལན་འདི་ནུབ་ཟེར་བའི་གི་ལོ་རྒྱུས་ཐོན་ཐོནམ་འདི་བཟུམ་མའི་གི་དཔེ་ལེ་ཤ་ཅིག་ར་པར་བཏབ་སྟེ་གིས་སྦེ་བརྡ་བརྒྱུད་ཀྱི་ཐོག་ལས་བཙུགས་མི་འདུག་ལགས། ཨ་ནི་འབདཝ་ད་ད་རེས་སྒོ་འབྱེད་འབད་ནི་འདི་དུམ་གྲ་ཅིག་ཧ་མ་དྲག་ག་ཟེར་བའི་གི་དོགས་སེལ་ཅིག་ནཱ་ལས་གསུངས། ལགས་སོ་ལགས་སོ། ད་ང་བཅས་ཀྱིས་ཨ་ནི་ཚོར་ཡི་ལགས། མི་སྡེ་བརྡ་བརྒྱུད་དང་ཕེསི་བུཀ་དང་ནཱ་ལས་ཕར་ཏེ་བསམ་འཆར་འདྲ་མ་འདྲཝ་ལེ་ཤ་བཀོད་ཡི། ཏེ་ཁོང་གིས་ཏེ་སྐད་སྒྱུར་གྱི་རིམ་ལུགས་འདི་ལག་ལེན་འཐབ་བལྟཝ་ད་ལུ་ཏེ་ད་ཚིག་སོ་སོ་སྦེ་ཐོན་འབདཝ་ད་ལུ་ཏེ་ཨ་ཙི་ཙི་ལེགས་ཤོམ་མ་བཟོ་བའི་གི་མནོ་བསམ་ཅིག་དང་དེ་ལས་ཏེ་ད་ལྟོ་ཏེ་ཨ་ནི་སྦེ་སྟོན་ནི་འདི་མ་ཧ་ག་ཟེར་ཏེ་ཁོང་གིས་དེ་སྦེ་བཀོད་དོ་ཡོདཔ་མས་ལགས། ཨིན་དེ་འབད་རུང་ད་ཨ་ནི་ཨ་ཙི་ཙི་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དང་པ་ཅིག་ལུ་ང་བཅས་ཏེ་སྟོན་དགོ་མི་འདི་ཏེ་ད་ལཱ་ག་ཅི་ར་འབད་དེ་འབད་རུང་ཚར་གཅིག་འགོ་བཙུགས་ད་ཞིནམ་ལས་ཏེ་མཇུག་ཅིག་བསྐྱལ་དགོ་པས་ལགས། ཏེ་མཇུག་ཅིག་མ་བསྐྱལ་བ་ཅིན་ཏེ་ལཱ་འདི་བར་ན་ཀོ་ཅིག་ལས་ཕར་ལུས། དེ་ལས་ཏེ་ལོག་ཤུལ་མ་སེམས་ཁ་ལས་ཡལ་བའི་ངང་ལས་ལཱ་འདི་ཏེ་ཕྱེད་ཀ་ཅིག་འབད་མི་འདི་བཅུད་མེདཔ་སྦེ་འགྱོ་ནི་ཉེན་ཁ་འདུག་ལགས། ཨ་ནི་འབདཝ་ད་ད་ལྟོ་ཚར་གཅིག་ཏེ་མཇུག་བསྐྱལ་འབད་ཞིནམ་ད་ཏེ་དེ་ནང་ལུ་ད་འབད་བཏུབ་ཨ་ནེམ་ཅིག་འབད་མ་བཏུབ་ཨ་ནེམ་ཅིག་ཟེརཝ་ད་ལུ་ང་བཅས་ར་ད་ལཱ་འབད་མི་འདི་ཏེ་འགོ་བཙུགས་མི་འདི་ཨ་ནེམ་ཅིག་གུ་ལྷོད་སོ་ནུག་ཟེར་མི་ཅིག་ཧ་གོ་ཡི་པ་ལགས། ཏེ་ད་ལྟོ་ང་བཅས་ར་ ཏེ་དེ་སྟོན་འབདཝ་ད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་ཧེ་མ་དེ་ཕོཝ་མ་མཐོང་འགོ་ག་ལས་བཙུགས་ན་མ་ཤེས། ཏེ་ག་དེ་སྦེ་བར་ན་ལས་ག་དེ་འབདཝ་དྲག་ག། ད་ང་བཅས་ཀྱིས་འབད་མི་འདི་བཏུབ་ཅི་འདུག་ག། རོགས་ཀྱི་གདོང་ཁར་སྟོན་བཏུབ་ཅི་འདུག་ག་ཟེར་བའི་ཚ་གྱང་འདུག་ལགས། ཏེ་ད་ད་རེས་འབད་འབད་ང་ལས་ད་ང་བཅས་ཀྱིས་ཏེ་ད་ནཱ་ནང་ལུ་ཏེ་ད་ཨ་ནི་སྦེ་བཟོ་འབད་མི་འདི་ཏེ་ད་ང་བཅས་མནོ་དོ་བཟུམ་ཅིག་འདུག་ཟེར་མི་ཅིག་ཐོན་ཚུགས་ནི་འདི་སེམས་དགའ་ཡི་ལགས། དང་པ་ཅིག་དེ་ཨིན་ལགས། ད་གཉིས་ཟེརཝ་ད་ལུ་ཏེ་ད་ད་ལྟོ་གི་རིམ་ལུགས་འདི་སྐད་སྒྱུར་གྱི་རིམ་ལུགས་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་དེ་ནང་ལུ་ག་ཅི་ཚང་དགོ་པས་ཟེར་བ་ཅིན་ཏེ་ཚིག་འདི་མང་ཤོས་བརྗོད་ཚིག་སྦེ་ཨིན་མས་ལགས། ད་ཨིང་སྐད་ནང་འབད་བ་ཅིན་སེན་ཊེན་སི་ཟེར་ཨ་ནི་སྦེ་བཙུགས་དགོ་པས་ལགས། ཏེ་དེ་ནང་ལུ་ཚིག་མཛོད་ནང་བཟུམ་སྦེ་རྫོང་ཁ་གི་ཚིག་ཨ་ནི་ཨིང་ལིཤ་ཏེ་ཨ་ཕི་ཨིང་ལིཤ་ནང་ལུ་ཨ་ནི་སླབ་མི་འདི་རྫོང་ཁ་ནང་ཨ་ནི་ཨིན་ཟེར་བཙུགས་ཐབས་ཅིག་མིན་འདུག་པ་ལགས། ད་ཨ་ཕི་ནང་བརྗོད་ཚིག་བརྗོད་ཚིག་སྦེ་བཙུགས་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་ཡོངས་འབྲེལ་ནང་གསལ་བསྒྲགས་ཕུལ་ཡི་ལགས། ད་ལྟོ་ང་བཅས་བརྗོད་ཚིག་འདི་30000་དེ་ཅིག་བཙུགས་ཡི་ཟེར་ལགས། ཏེ་མ་པ་ང་བཅས་ཀྱིས་ཏེ་བརྗོད་ཚིག་ད་སྤྱིར་བཏང་ལུ་འབད་བ་ཅིན་ཨིང་སྐད་ནང་ཀོར་པས་ཟེར་སླབ་མས་ལགས། ཏེ་ཀོར་པས་འདི་ང་བཅས་ཀྱིས་60000་དེ་ཅིག་བཟོ་སྟེ་ཡོད་ལགས། ཏེ་དེ་ནང་ལས་30000་དེ་ཅིག་འདི་ཞུན་དག་རྐྱབ་སྟེ་གིས་སྦེ་བཙུགས་ཆོག་ཆོག་སྦེ་ཡོད་པས་ལགས། ཏེ་ད་ལྟོ་ཨ་ནི་ནཱ་ང་བཅས་མར་མཐོ་རིམ་སློབ་གྲྭ་ནང་ལུ་ཏེ་ཨ་ནི་ཀོར་པས་འདི་སྦྱང་བ་འབད་ནི་དེ་ལུ་ཨ་ནི་འཕྲུལ་ཆས་འདི་གིས་ད་ལྟོ་30000་ལས་བརྒལ་ཐལ་ར་མི་ཐལ་བས་ལགས། ཏེ་ཨ་ནི་སྦེ་འབད་ནི་དེ་གིས་ད་ལྟོ་ང་བཅས་ཨ་ནི་གུ་ཚད་བཟུང་སྟེ་གིས་སྦེ་བཟོ། ཏེ་ཨ་ནི་སྦེ་འབདཝ་ད་ལུ་ད་བརྗོད་ཚིག་རེམ་སྦེ་བཙུགས་པ་ཅིན་འདི་ལེགས་ཤོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ཐུང་ཀུ་ཨ་ནི་སྦེ་ཚིག་ཨ་ནི་གཅིག་ལུ་ཨ་ནི་ཟེར་མི་འདི་ད་ལྟོ་ཨ་ཙི་ཅིག་མི་ཐོན། ག་ཅི་ཟེར་བ་ཅིན་ད་ད་ལྟོ་ང་བཅས་བརྗོད་ཚིག་30000་ནང་ག་ར་མི་ཚངམ་མས་པ་ལགས། ད་ང་བཅས་ར་ཚིག་མཛོད་ཅིག་ནང་བལྟ་སྟེ་འབད་རུང་30000་ལས་ཏེ་རྩ་ཚིག་ར་30000་ལས་60་བར་ན་འདུག་པ་ལགས། ད་ཨ་ནི་འབདཝ་ད་ཏེ་མི་ཚང་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་རོགས་ཕྱི་རྒྱལ་ཁབ་ལས་ཕར་འབད་དེ་འབད་རུང་ཏེ་དེ་བཟུམ་གྱི་འཕྲུལ་ཆས་བཟོཝ་ད་ལུ་ཉུང་མཐའ་ལུ་དེ་ནང་ལུ་ཏེ་བརྗོད་ཚིག་ས་ཡ་གཉིས་དང་གསུམ་སྦེ་བཙུགས་དགོ་པས་ལགས། ཏེ་ཨ་ནཱ་ལས་ཡར་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འབྱུང་ཟེར། ཏེ་ང་བཅས་ད་ལྟོ་30000་ནང་ར་ཉེ་ར་ཨིན་ཟེར་ཞུ་ནི་ལགས། ད་མི་འདི་ཚུ་གིས་ད་ཨ་ནི་སྦེ་ཚིག་རེ་རེ་གཉིས་གཉིས་སྦེ་བཙུགས་སྦེ་འབད་བ་ཅིན་ང་བཅས་ཀྱིས་ཨ་ནི་ཚིག་མཛོད་ཀྱི་རིམ་ལུགས་ལེ་ཤ་བཟོ་སྟེ་ཡོད་པ་ལགས། ཨ་ནཱ་ཕར་གཟིགས་ད་བཏུབ་ཟེར་ཞུ་ནི་ལགས། ད་ལྟོ་གནས་སྐབས་ཅིག་དེ་འབདཝ་ད་ཕི་ནང་ལུ་མི་ཐོན་ཟེར་མེན་ལགས། ཕི་ནང་ལུ་སྒྲིག་གི་སྒྲིག་གི་ད་ང་བཅས་ཀྱིས་བརྗོད་ཚིག་འདི་མངམ་བཙུགས་རིང་ལུ་ཏེ་ཁོང་གིས་ད་ལྟོ་མནོ་མི་གི་ཚིག་མེད་མི་ཚུ་ག་ར་ཐོན་ཐོན་འོང་ལགས། ཏེ་ཨ་ནི་ནང་ལས་ལེགས་ཤོམ་འབྱུང་ཟེར་ཞུ་ནི་ལགས། བརྗོད་ཚིག་ར་ཡོདཔ་ཅིག་30000་དེ་ཅིག་བ་བརྒལ་མེདཔ་ལས་བརྟེན་ཏེ་གིས་སྦེ་ཕི་ནང་བཙུགས་མི་འདི་མ་གཏོགས་ཕི་ནང་ལུ་མ་བཙུགས་མི་ཐེབས་ཏེ་མི་ཐོནམ་འོང་ཟེར། ཐོན་ཏེ་གིས་སྦེ་འབད་རུང་འདི་ཚུ་ཕྱི་འགྱུར་སྦེ་ཐོན་ནི་གི་ཉེན་ཁ་ཡོདཔ་སྦེ་མ་བཏུབ་བཏུབ་སྦེ་ཟེར་གནང་ཡི་ཟེར་ལགས། ད་ཅི་འདི་ད་རེས་མི་ཚུ་གིས་བསམ་འཆར་བཀོད་མི་ལུ་བལྟ་འབདཝ་ད་ལུ་རིམ་ལུགས་འདི་ལག་ལེན་འཐབ་ད་ལུ་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་བཏུབ་ག་ཅི་ཚུ་ཐོན་འོང་ག་མ་བཏུབ་ག་ཅི་ཚུ་ཐོན་འོང་ག་ཧ་མ་གོ་བའི་དོགས་པ་ཅིག་ཆགས་ཅི། དེ་ལག་ལེན་འཐབ་ཐངས་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས་སོ། བཀའ་དྲིན་ཆེ་ལགས། དྲི་བ་དྲི་མི། ད་ང་བཅས་ཨ་ནི་རིམ་ལུགས་དང་ཡོངས་འབྲེལ་འདི་གོ་བརྗེ་རྟེན་འབྲེལ་འབདཝ་ད་ལུ་ཧམ་པ་གསུམ་སྦེ་ཨ་ནི་རིམ་ལུགས་གཅིག་ནང་ར་ཧམ་པ་གསུམ་སྦེ་ཡོད་པས་ལགས། ལགས། གཅིག་འདི་རྫོང་ཁ་དང་ཨིང་སྐད་ནང་ལུ་སྐད་སྒྱུར་དང་ཡང་ཅིན་ཨིང་སྐད་ལས་རྫོང་ཁ་ནང་སྐད་སྒྱུར་འབད་ནི་གི་གཅིག་དང་དེ་ལས་ངག་ཐོག་ལས་ཡིག་ཐོག་ནང་ལུ་སྐད་སྒྱུར་འབད་ནི་དང་དེ་ལས་ཡིག་ཐོག་ལས་ངག་ཐོག་ལུ་སྐད་སྒྱུར་འབད་ནི་གི་ཧམ་པ་གསུམ་སྦེ་ཡོད་པས་ལགས། དེ་འབདཝ་ད་ད་ལྟོ་ང་བཅས་མི་སྡེ་བརྡ་བརྒྱུད་ནང་ལུ་ཕར་གཟིགས་བལྟཝ་འབད་བ་ཅིན་འདི་མང་ཤོས་ཀྱིས་ར་ད་ཨ་ནི་རྫོང་ཁ་དང་ཨིང་སྐད་ཀྱི་བར་ན་གི་སྐད་སྒྱུར་གྱི་རྐྱངམ་ཅིག་ད་ཨ་ནི་ཅིག་ཕར་དང་ཚུར་འབྲེལ་བ་འཐབ་ཐབས་ཀྱི་རྐྱངམ་ཅིག་ཨ་ནི་ཅིག་འདུག་ལགས། དེ་འབདཝ་ད་ཨ་ནི་གཞན་མི་འདི་ཚུ་གིས་འདི་ད་ལྟོ་མི་སེར་ཚུ་གིས་ཨ་ནི་ག་ཅི་ལོ་གོ་སྐབས་མ་ལེན་མི་ན་མ་ཤེས་ལགས། ད་ལྟོ་ཨ་ནི་ལོ་རྒྱུས་འདི་ཚུ་ག་ནི་ཡང་མིན་འདུག་ལགས། ད་ལྟོ་ཨ་ནི་འབདཝ་ད་ལུ་ད་ང་བཅས་ཨ་ནི་སྐད་སྒྱུར་གྱི་ཐད་ཁར་ལྷོདཔ་ད་ལུ་རྫོང་ཁ་དང་ཨིང་སྐད་ཀྱི་བར་ན་ལུ་སྐད་སྒྱུར་གྱི་ཐད་ཁར་ལྷོདཔ་ད་ལུ་ད་ལྟོ་ང་ར་གིས་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ང་བཅས་ཨ་ནི་འཕྲུལ་ཆས་ཀྱི་མར་ང་བཅས་ནཱ་མར་ཡོད་མི་འཕྲུལ་ཆས་འདི་གི་ནང་ལུ་ཨ་ནི་ཊེ་ནིང་ཟེར་སླབ་མས་པ་ལགས། ད་ཨིང་སྐད་ནང་ལུ་ད་ང་བཅས་ཀྱི་AI་གི་མོ་ཌེལ་འདི་བཟོ་ཞིནམ་ལས་ཨ་ནི་འདི་མར་ཊེན་འབད་དགོ་པས་ལགས། ང་བཅས་ཀྱིས་ཊེན་འབདཝ་ད་ལུ་འདི་གི་ཊེ་ནིང་གི་ཐད་ཁར་ལྷོདཔ་ད་ལུ་ད་མར་ང་བཅས་འཕྲུལ་ཆས་ཡོད་མི་འདི་གིས་30000་ལས་ལྷག་འབག་མི་ཐེག་པས་ལགས། ཏེ་ཡོད་ནི་འདི་མ་པ་700,000་དེ་ཅིག་ཡོད་པས། 700,000་ནང་ལས་300,000་དེ་ཅིག་འདི་ང་བཅས་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་ཀྱི་ལས་ཁུངས་ཀྱིས་རོགས་ཨ་ནི་བཅའ་སྒྲིག་འབད་དེ་ཧ་ལམ་བཟོ་སྟེ་ཡོད་པས་ལགས། དེ་འབདཝ་ད་ང་བཅས་ཀྱི་འཕྲུལ་ཆས་འདི་གིས་ར་30000་ལས་ལྷག་འབག་མ་ཐེག་ནི་འདི་གིས་ཏེ་ད་ལྟོ་ང་བཅས་ནཱ་ལུ་སྐད་སྒྱུར་འབདཝ་ད་ལུ་ད་ཚིག་དང་ཚིག་གི་བར་ན་ལུ་འདི་ད་ཝརཌ་ཊུ་ཝརཌ་ཟེར་ཨིང་སྐད་ནང་ལུ་འབད་བ་ཅིན་ཨ་ནི་འདི་ཨ་ཙི་ལེགས་ཤོམ་སྦེ་འགྱོ་མི་བཏུབ་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་མར་30000་ནང་ལུ་ཡང་ཅིན་མ་ཚུདཔ་འོང་ལགས། ད་དཔེ་འབད་བ་ཅིན་ད་ཨ་ནི་ཨེ་པཱལ་བཟུམ་ཅིག་འབད་བ་ཅིན་འདི་རོགས་ཨིང་སྐད་ནང་ལུ་སྐད་སྒྱུར་འབད་བ་ཅིན་འདི་པི་ཙ་སྦེ་ར་བཏུབ་ལགས། ཨ་ནི་འདི་ཕར་ཚུད་དེ་འདུག་པ་ལགས། ད་ཕར་མི་སྡེ་བརྡ་བརྒྱུད་ནང་ལས་ཕར་ཐོན་དོ་བཟུམ་ཅིག་འབད་བ་ཅིན་འདི་ཨ་ནི་འདི་ད་སྐད་སྒྱུར་ལོག་ཅི་སྦེ་ཕྱི་འགྱུར་སྦེ་འབད་མི་འདི་ཡང་ཅིན་ཕར་30000་ནང་ལུ་མ་ཚུད་ནི་འདི་གིས་འོང་ལགས། ལགས་སོ། ད་གཅིག་འདི་ཨ་ནི་ལགས། ཏེ་གཅིག་འདི་ང་བཅས་ཀྱིས་ཨ་ནི་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་འབདཝ་ད་ལུ་ང་བཅས་ཀྱི་དམིགས་པ་འདི་ངོ་མ་འདི་སྐད་སྒྱུར་འབདཝ་ད་ལུ་བརྗོད་ཚིག་སྦེ་འབད་ནི་སྦེ་སེན་ཊེནསི་ཟེར་ཞུ་མས་ལགས། སེན་ཊེནསི་འདི་ད་ཨིང་སྐད་ནང་ལུ་རྫོང་ཁ་ནང་ལུ་འབདཝ་ད་ལུ་ད་མི་ནིང་ཟེར་ད་ཨ་ནི་དོན་དག་འདི་ད་བསྒྱུར་བཅོས་འགྱོ་མི་ག་མི་འགྱོ་བས། དེ་ལས་སེན་ཊེནསི་ཀོན་སི་ཊ꯭ރག་ཤཱན་འདི་ཕར་ད་གི་ར་མར་འདི་ཏེ་ད་རྫོང་ཁ་ནང་ལས་ཨིང་སྐད་ནང་ལུ་སྐད་སྒྱུར་འབདཝ་ད་ལུ་ད་ལེགས་ཤོམ་སྦེ་བསྒྱུར་བཏུབ་མི་བཏུབ་ཨ་ནི་འདི་གུ་དམིགས་པ་བསྐྱེད་དེ་གིས་སྦེ་ད་ལྟོ་སྒོ་འབྱེད་འབད་མི་འདི་ཨ་ནི་ལགས། ད་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་བསྒྱུར་ཨ་ནི་བརྟག་དཔྱད་འབདཝ་ད་ལུ་ཧ་ལམ་ཅིག་བསྒྱུར་བཏུབ་པས་ཟེར་མནོ་སྦེ་ད་ལྟོ་སྒོ་འབྱེད་འབད་མི་འདི་ར་ཨ་ནི་ཨིན་ལགས། ད་མ་པ་ཤུལ་ལས་འབདཝ་ད་ལུ་ཨ་ཙི་ཙི་ང་བཅས་ཀྱི་ཊེ་ནིང་གི་ཌེ་ཊ་སེཊ་ཟེར་ཞུ་མི་ཨ་ནི་ཊེ་ནིང་གི་ཌེ་ཊ་སེཊ་འདི་30000་ལས་ལྷགཔ་སྦེ་ཨ་ཙི་མངམ་སྦེ་འབད་ཚུགསཔ་སྦེ་འབད་བ་ཅིན་འདི་དེ་བ་ལྷགཔ་སྦེ་ང་བཅས་ཀྱི་སྐད་སྒྱུར་འདི་ཡང་ལེགས་ཤོམ་སྦེ་བསྒྱུར་བཏུབ་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ལགས་སོ། ད་ད་རེས་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་གི་དོན་ལུ་འཕྲུལ་རིག་གི་རིམ་ལུགས་ཨ་ནི་བཟུམ་ཅིག་སྒོ་འབྱེད་འབད་འབད་མི་འདི་ད་རེས་འགོ་ཐོག་ཨིན་པས་ཟེར་ཞུ་ནི་ལགས། ད་རེས་བཟུམ་ཅིག་འབད་བ་ཅིན་འདི་ནང་ལུ་བརྗོད་ཚིག་ཡོདཔ་ཅིག་30000་དེ་ཅིག་བ་བརྒལ་མེདཔ་ལས་བརྟེན་ཏེ་གིས་སྦེ་འདི་དང་རིགས་འདྲཝ་འདི་དང་ཆ་འདྲཝ་ཚུ་ཐོན་ནི་མ་གཏོགས་འདི་དང་ལིང་འགྱུར་སྦེ་དོན་དག་སོ་སོ་ཡོད་མི་འདི་ཚུ་འདི་ནང་ལུ་མི་ཐོན་ནི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་མ་འོངས་པའི་ནང་ལུ་འཕྲུལ་རིག་འདི་ད་ལྟོ་གི་རིམ་ལུགས་འདི་རྒྱ་སྐྱེད་འབད་བའི་ཞོར་ཏེ་རྫོང་ཁ་དང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཡོདཔ་ཅིག་འབུམ་འབུམ་སྦེ་བཅའ་སྒྲིག་རྐྱབ་ཡོད་པའི་གི་ལོ་རྒྱུས་ཨིན་པས། ཨིན་རུང་ཡང་འཕྲུལ་རིག་གི་ཤུགས་ཚད་དང་ཤོང་ཚད་དང་ཚད་གཞི་འདི་དེམ་ཅིག་ལས་བརྒལ་མེདཔ་ལས་བརྟེན་ཏེ་གིས་སྦེ་ཨིན་པས་ཟེར་ལགས། མ་འོངས་པའི་ནང་ལུ་ཨ་ནི་ཚུ་བཙུགས་ནི་གི་དོན་ལུ་རྒྱ་སྐྱེད་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ལགས། འོས་འབབ་འདི་སྦོམ་སྦེ་ར་ཡོད་པས་ལགས། ང་བཅས་འོས་འབབ་འདི་གནམ་མེད་ས་མེད་ཡོད་པས་ལགས། ད་མཉམ་རོགས་ཀྱི་ཐོག་ལས་སྦེ་ད་རུང་ད་ལྟོ་ཡོད་མི་གི་མར་འཕྲུལ་ཆས་འདི་རྒྱ་སྐྱེད་འབད་དེ་གིས་སྦེ་ལགས། ད་ལོ་གཉིས་གསུམ་དེ་ཅིག་གི་རྒྱབ་ལས་ཡང་ལོ་གཅིག་གི་རྒྱབ་ལས་ད་རུང་ཧེང་སྐལ་ར་ང་བཅས་ཀྱིས་30000་ལས་ལྷགཔ་སྦེ་མངམ་སྦེ་ག་ཅི་ལོ་ལགས་ཊེ་ནིང་འབད་ནི་གི་འཆར་གཞི་ཡོད་པས་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ག་དེམ་ཅིག་མངམ་མངམ་ཨ་ནི་ཊེ་ནིང་སེཊ་འདི་ཕར་མོ་ཌེལ་གུ་ཊེན་འབད་ཚུགས་པ་ཅིན་ལགས། ང་བཅས་ཀྱི་ཨ་ནི་སྐད་སྒྱུར་འདི་ཨེ་ཀུ་རེ་སི་ཟེར་ཞུ་མས་པ་ལགས། ད་ད་ལྟོ་གི་འབད་བ་ཅིན་ཨེ་ཀུ་རེ་སི་བུ་ལུ་སི་ཀོར་ཟེར་སླབ་མས་པ་ལགས། བུ་ལུ་སི་ཀོར་འབད་བ་ཅིན་42་དེ་ཅིག་བརྒྱ་ཆ་ལས་42་དེ་ཅིག་ཡོད་པས་ལགས། ད་ཨ་ནི་ཨ་ཙི་མངམ་སྦེ་ར་འབད་ཚུགས་ནི་གི་འོས་འབབ་ཡོད་པས་ལགས། ད་ཨ་ནི་གི་དོན་ལུ་ད་ང་བཅས་ཀྱི་སྲོལ་འཛིན་དང་དེ་ལས་རྫོང་ཁ་གོང་འཕེལ་ལས་ཁུངས་དང་དེ་ལས་གོབ་ཊེཀ་ཟེར་ཞུ་མས་པ་ལགས། ད་ཨ་ནི་དང་གཅིག་ཁར་སྦེ་མཉམ་རུབ་ཀྱིས་སྦེ་ད་ང་བཅས་ཀྱི་མར་འཕྲུལ་ཆས་འདི་ཨ་ཙི་ཙི་ཡར་རྒྱས་གཏང་དགོ་པས་ཟེར་ཨ་ནི་ཅིག་ཞུ་བ་ཕུལ་ཏེ་གིས་སྦེ་ད་རེ་བ་དང་རེ་འདོད་འདི་ད་ང་བཅས་ཤུལ་ལས་ད་རུང་ཨ་ནི་ད་ལྟོ་ཡོད་མི་བ་ལྷགཔ་སྦེ་མངམ་སྦེ་ར་ལེགས་ཤོམ་སྦེ་ར་སྐད་སྒྱུར་འབད་ཚུགསཔ་སྦེ་ར་བཟོ་ནི་གི་རེ་བ་ཡོད་པས་ལགས། ལགས་སོ་ལགས། ད་ནཱ་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལུ་ཞུ་དགོ་ནི་མས་ལགས། ད་བརྗོད་ཚིག་ཡོདཔ་ཅིག་30000་དེ་ཅིག་ཡོད་ཟེརཝ་ད་དེ་ཚུ་གཙོ་རིམ་ཅིག་ག་ཅི་ལུ་བཟུང་ཡི་ག་ཟེར་ལགས། གནད་དོན་ཅིག་དཔལ་འབྱོར་འདྲཝ་འཕྲུལ་རིག་འདྲཝ་ཚན་རིག་འདྲཝ་ཡང་ཅིན་མི་སྡེ་གི་ཞབས་ཏོག་འདྲཝ་ད་རེས་ཀྱི་བརྗོད་ཚིག་ནང་ལུ་མང་ཆེ་ཤོས་ཅིག་ག་བཟུམ་ཅིག་ཡོད་ག་ཟེར་མི་ཅིག་མི་གིས་མཁྱེན་པ་ཅིན་དོགས་པ་སེལ་ཚུགས་ནི་གི་གོ་སྐབས་ཅིག་མཇལཝ་མས་ལགས། དེ་ཅིག་ག་ཅི་ཟེར་ནི། ལགས་སོ་ལགས། ད་ད་ལྟོ་གི་ཨ་ནི་རིམ་ལུགས་ནང་ལུ་ད་དགོཔ་འདི་ར་ཨ་ནི་ཨིང་སྐད་ནང་འབད་བ་ཅིན་ཀོར་པས་ཟེར་མི་འདི་མས་ལགས། ད་ཀོར་པས་ཟེར་ང་ལས་རྫོང་ཁ་གི་ཏེ་བརྗོད་ཚིག་ཅིག་ལགས། ཏེ་དེ་སྐད་སྒྱུར་རྐྱབ་སྟེ་ཨིང་ལིཤ་ནང་དགོ་པས་ལགས། ཨ་ནི་གཉིས་འབདཝ་ད་ལུ་ཏེ་བརྗོད་ཚིག་ཅིག་སྦེ་བརྩིཝ་མས་ལགས། ཏེ་ད་ལྟོ་ང་བཅས་ཡིག་ཚང་ནང་ལུ་འབདཝ་ད་ལུ་ད་དུམ་གྲ་ཅིག་ང་བཅས་ར་གི་ཏེ་རིམ་ལུགས་འདི་ལེགས་ཤོམ་འགྱོ་ནི་དོན་ལུ་རོགས་ཕྱི་རྒྱལ་ཁབ་ལུ་རིམ་ལུགས་འདི་ཚུ་བཟོ་བའི་ནམ་དུས་ལུ་ཏེ་ད་ཨ་ནི་བརྗོད་ཚིག་འདི་ག་དེ་བཟུམ་ཅིག་གུ་ལག་ལེན་འཐབ་སྟེ་ཡོདཔ་ཨིན་ན་ག་དེ་བཟུམ་ཅིག་བཙུགས་ཏེ་ཡོདཔ་ཨིན་ན་ང་བཅས་ཨ་ནི་ཚུ་བལྟ་ཡི་ལགས། བལྟཝ་ད་ལུ་ཏེ་ཕར་ང་བཅས་ཀྱི་ད་དཔེ་བལྟ་ས་ཨ་ཙི་ཅིག་རྒྱལ་ཁབ་གོང་འཕེལ་འགྱོ་མི་ཚུ་ར་བལྟ་དགོ་པས་ལགས། ད་ཨ་ནི་སྦེ་བལྟཝ་ད་ལུ་ང་བཅས་ཀྱི་ཏེ་ཕར་གཅིག་འདི་ཡུ་ཀེ་གི་ཕར་ལུ་ཏེ་ཨ་ནི་ཀོར་པས་འདི་ག་བཟུམ་ཅིག་འདུག་ག་ལགས། ཨ་ནི་ཚུ་དེ་ལས་ཨ་མི་རི་ཀ་ནང་ལུ་ཀོར་པས་ག་བཟུམ་འདུག་ག་ཨ་ནི་ཚུ་བལྟ་ཡི་ལགས། བལྟཝ་ད་ལུ་ཏེ་ད་ནཱ་ལུ་ཁོང་གི་བརྗོད་ཚིག་ཡོད་མི་ནང་བལྟཝ་ད་ལུ་ཏེ་གཅིག་འདི་བརྗོད་ཚིག་གི་ཚང་ཧིང་གི་སྐོར་ལས་ཨིན་པས་ལགས། ད་ཅི་འབད་བ་ཅིན་བརྗོད་ཚིག་འདི་ཏེ་ད་ཚིག་གོང་གསུམ་འབད་བ་ཅིན་མ་འོངས་པ་ནང་ག་དེ་སྦེ་སླབ་ན་ད་ལྟོ་བ་ནང་ག་དེ་སྦེ་ཨིན་ན་ཏེ་འདས་པའི་སྐབས་སུ་ལུ་ག་དེ་སྦེ་བཙུགས་བྲི་ནི་ཨིན་ན་ཨ་ནི་བཟུམ་འདུག་ལགས། ཏེ་གཅིག་འདི་དོན་ཚན་དང་འཁྲིལ་ཏེ་ར་ཨིན་པས་ལགས། ད་དོན་ཚན་འབད་བ་ཅིན་ཁྲིམས་དང་འབྲེལ་བའི་གི་དེ་ལས་མི་སྡེ་དང་འབྲེལ་བའི་གི་དེ་ལས་ལ་ལུ་ཅིག་སོ་ནམ་དང་འབྲེལ་བའི་གི་ཨ་ནི་སྦེ་ཏེ་སོ་སོ་སོ་འདུག་ལགས། ཨིན་དེ་འབད་རུང་ད་ལྟོ་ང་བཅས་སྤྱིར་བཏང་གི་ད་ཨ་ནི་བརྗོད་ཚིག་མ་འདྲཝ་གི་རིགས་འདི་ཚུ་ལགས། ད་བརྗོད་ཚིག་གི་ཨ་ནི་བཟུམ་སྦེ་འདུག་ལགས། ད་ཨ་ནི་བཟུམ་སྦེ་དུས་ཀྱི་ཁྱད་པར་ཏེ་ལ་ལུ་ཅིག་ བརྗོད་ཚིག་ཕར་སླབ་ཐངས་ཀྱི་ཁྱད་པར་འདུག་པ་ལགས། ལ་ལུ་ཅིག་དྲི་བ་བཟུམ་སྦེ་བཟོ་དགོ་པས། ལགས། ལ་ལུ་ཅིག་ནཱ་ལས་ཕར་ཏེ་ཕར་ལུ་གཡོག་བཀོལ་དོ་བཟུམ་སྦེ་ལགས། སྐུལ་ཚིག་བཟུམ་ཅིག་སྦེ་བཟོ་དགོ་པས། ལ་ལུ་ཅིག་སྤྱིར་བཏང་གི་བཤད་པ་བཟུམ་ཅིག་སྦེ་བཟོ་དགོ་པས་ལགས། ད་ཨ་ནི་ཨིང་ལིཤ་ནང་འབད་དེ་འབད་རུང་ཏེ་ད་ཨིན་ཊ་རོ་གེ་ཊིབ་སེན་ཊེནསི་ཟེར་མས། དེ་ལས་སི་ཊེཊ་མེནཊ་ཟེར་མས་ལགས། ཏེ་དེ་ལས་ཨ་ནི་བཟུམ་སྦེ་ཀོ་མཱནཌ་ཊའིཔ་སེན་ཊེནསི་ཨ་ནི་བཟུམ་སྦེ་མ་འདྲཝ་མ་འདྲཝ་ཨ་ནི་ཚུ་ག་ར་བལྟ་ཡི་བལྟ་ཡི་སྦེ་ད་ལྟོ་ང་བཅས་ཨ་ནི་བཙུགས་ཏེ་ཡོད་ལགས། ད་ནཱ་ལས་ཕར་ད་འབད་བ་ཅིན་ང་བཅས་ཀྱིས་ཨ་ནི་ནང་ལུ་ཏེ་ད་རེས་ང་བཅས་ཨ་ནི་ཅིག་སྟོན་ཚུགས་མི་འདི་ཨ་ནི་ལགས། གཙོ་བོ་ར་འདི་བཙུགས་པའི་སྒང་ལས་ད་ནཱ་བརྡ་དོན་གྱི་ནང་ལུ་འབདཝ་ད་རུང་ཁོང་ཨིང་ལིཤ་ནང་ལུ་བཱག་ཟེར་སླབ་མས་པ་ལགས། དེ་ནང་སྐྱོན་ག་ཅི་འདུག་ཟེར་མི་ཅིག་ད་ད་ལྟོ་མི་སྡེ་ནང་ལས་ཕར་བལྟཝ་ད་ལུ་ཏེ་སྐྱོན་ཨ་ནི་ཚིག་ཐུང་ཀུ་ཐུང་ཀུ་ལགས། ཕ་རེཛ་ལོ་ཀློཛ་ལོ་ཟེར་ཨ་ནི་བཟུམ་འདུག་པ་ལགས། ཨ་ནི་ཚུ་ནང་ཕར་ཨ་ཙི་ཅིག་ང་བཅས་ཐབས་ཆག་སྟེ་འདུག་པ་ལགས། ཏེ་ཨ་ནི་ཚུ་ཅིག་ང་བཅས་བལྟ་སྟེ་ཡོད། དོ་རུང་གཞན་ག་ཅི་ཐབས་ཆག་འདུག་ག་བལྟ་དོ་ལགས། ང་བཅས་ཀྱིས་ད་ཡང་ཅིན་ཁྲིམས་ཀྱི་བརྗོད་ཚིག་འདྲཝ་བཙུགས་པ་ཅིན་སྐད་སྒྱུར་ལེགས་ཤོམ་རྐྱབ་མས་ག་མི་རྐྱབ་པས་ག། དེ་ལས་སོ་ནམ་གྱི་འདྲཝ་བཙུགས་པ་ཅིན་རྐྱབ་ག་མི་རྐྱབ་པས་ག། བརྡ་དོན་དང་འབྲེལ་བའི་གི་རྐྱབ་པ་ཅིན་རྐྱབ་ག་མི་རྐྱབ་པས་ག། ཨ་ནི་ཚུ་བལྟ་ཡི་བལྟ་ཡི་སྦེ་ད་ང་བཅས་ཀྱིས་ཨ་ནི་ཏེ་དེ་ནང་ལུ་སྐྱོན་འདི་ཚུ་ཡོད་མི་འདི་ཚུ་ང་བཅས་ཀྱིས་ཡིག་ཚང་ནང་འབག་ཞིནམ་ད་སྦེ་ཏེ་ཨ་ནི་དང་འབྲེལ་བའི་གི་བརྗོད་ཚིག་འདི་ཚུ་ཧམ་པ་མ་འདྲཝ་མ་འདྲཝ་བཟོ་ཡི་བཟོ་ཡི་བཙུགས་བཙུགས་འབད་ཞིནམ་ད་ཏེ་ད་ཅི་ནཱ་ལས་ནཱ་མཐོ་རིམ་གྱི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན་ལགས། ད་ད་ལྟོ་ང་བཅས་ཀྱིས་ཨ་ནི་ད་ཚིག་གཅིག་བཙུགསཔ་ད་ལུ་དེ་གི་ཕོ་ཧེ་འདི་ཏེ་བརྒྱ་ཆ་40་དང་50་གི་བར་ན་འདུག་ལགས། ད་ཨ་ནི་ཨིང་སྐད་ནང་འབད་བ་ཅིན་ཨེ་ཀུ་རེ་སི་ཟེར་མས་ལགས། ད་ད་ལྟོ་ང་བཅས་ཀྱིས་ཨ་ནེམ་ཅིག་གུ་རྩིས་རྐྱབ་དོ་ལགས། ད་ནཱ་ལས་འགྲིག་གེ་འགྲིག་གེ་ད་ཏེ་བརྒྱ་ཆ་50་60་70་ཡར་འབག་ནི་གི་རྩིས་ར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ཨ་ཙི་ཅིག་བརྗོད་ཚིག་ཚུ་མངམ་མངམ་བཙུགས་ཡི་འབད་སྒང་ལས་ང་བཅས་ཀྱིས་ཏེ་ད་རུང་ཕྱི་ཁ་གི་རིམ་ལུགས་ག་ཅི་ར་འབད་རུང་ཐོན་རིམ་དང་པ་ཐོན་རིམ་གཉིས་པ་སྨོ་ལགས། བར་ཤཱན་ཕརསཊ་བར་ཤཱན་སེ་ཀེནཌ་བར་ཤཱན་ཟེར་ཨ་ནི་འོང་མས་པ་ལགས། ད་ང་བཅས་ཨ་ནི་བཙུགས་ཡི་བཙུགས་ཡི་འབད་འབད་ཏེ་ད་ཚར་གཅིག་བ་ཚར་གཅིག་དྲགཔ་སྦེ་ཐོན་འོང་ལགས། ད་ལག་ལེན་འཐབ་མི་ཚུ་གིས་འབད་དེ་འབད་རུང་ཏེ་ད་ལྟོ་འདི་གུ་ར་ཏེ་བློ་ཕམ་སྟེ་གིས་སྦེ་བཞུགས་མ་ད་པ་ཅིན་ནཱ་ལུ་བར་ཤཱན་གཉིས་ཐོན་མས་གཉིས་པ་འདི་ཐོན་མས་ག་གསུམ་པ་ཐོན་མས་ག་ཨ་ནི་གཟིགས་གཟིགས་ཞུ་བ་ཅིན་ཚར་གཅིག་བ་ཚར་གཅིག་དྲགཔ་སྦེ་འགྱོ་འོང་ཟེར་རེ་བ་ཡོད་ལགས། ལགས་སོ་ལགས། ད་ལྟོ་གི་ནང་འདི་ད་ལྟོ་གསརཔ་འགོ་བཙུགསཔ་ཅིག་འབད་ནི་འདི་གིས་རེ་བ་རེ་ཆེ་ར་གནམ་མེད་ས་མེད་སྦོམ་སྦེ་མེདཔ་བཟུམ་སྦེ་མཇལ་ཡི་ཟེར་ལགས། ནཱ་ལས་ཕར་གོ་རིམ་བཞིན་དུ་རྒྱ་སྐྱེད་འབད་ཡི་འབད་ཡི་འགྱོ་བ་ཅིན་མི་ཚུ་གི་ཁ་ཐུག་ལས་འབད་རུང་དེ་ནང་ལུ་ལྷབ་ཚུགསཔ་བཅོས་ཚུགས་པའི་གི་གོ་སྐབས་ཚུ་སྦོམ་སྦེ་ཐོན་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ཅི་འདི་ནཱ་འཕྲུལ་རིག་གི་ཁ་ཐུག་ལས་ཞུ་དགོ་ནི་མས་ལགས། ད་ཨ་ནི་རིམ་ལུགས་ག་ཅི་ར་བཟོ་སྟེ་གིས་སྦེ་འབད་རུང་འདི་ཚུ་མི་ལུ་ཕན་ཐོགས་མི་སྡེ་ལུ་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་བའི་གི་དོགས་པ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ང་བཅས་ར་གི་སྐད་སྒྱུར་འབད་ནི་དང་དེ་ལས་ངག་ཐོག་ཡིག་ཐོག་ལུ་སྐད་སྒྱུར་ཡིག་ཐོག་ངག་ཐོག་ལུ་བཙུགས་ནི་གི་རིམ་ལུགས་འདི་གི་ཐད་ཁར་ལྷོདཔ་ད་ལུ་སྤྱིར་བཏང་མི་ག་ར་གིས་གསརཔ་སྦེ་ལྷབ་མི་འབད་རུང་ཧེ་མ་ལས་སྦྱང་བ་ཡོད་མི་འབད་རུང་སྦྱང་བ་ཡོད་མི་ཚུ་གིས་འདི་ལག་ལེན་འཐབ་ངོ་བདེ་ག་མ་བདེ་ག་ཡི་ལོ་རྒྱུས་སླབ་དགོཔ་ར་མིན་འདུག་ཟེར། གསརཔ་ལག་ལེན་འཐབ་མི་འདི་ཚུ་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། མ་པ་ང་བཅས་ཀྱིས་ཨ་ནི་གོ་བརྗེ་འབདཝ་ད་ལུ་ང་བཅས་ར་མར་ལུ་ཚར་གཅིག་ལག་ལེན་འཐབ། དེ་ལས་ང་བཅས་རའི་སློབ་ཕྲུག་ནང་འཁོད་ནང་ལས་ལག་ལེན་འཐབ་སྦེ་ད་ག་དེ་སྦེ་སྟབས་བདེ་ག་མ་བདེ་ག་མི་བདེ་ག་ར་ཚར་གཅིག་བརྟག་དཔྱད་འབད་ག་ར་འབད་ལས་འབད་ནི་འདི་ཚར་གཅིག་འབད་འབད་དེ་ལས་ད་ཧ་ལམ་བཏུབ་པས་ཟེར་མནོ་སྦེ་མ་པ་ཨ་ནི་དམངས་ཁར་འདི་ད་ལྟོ་འབད་མ་ཚུགས་ལགས། ད་ད་ལྟོ་གི་གོ་བརྗེ་འབད་མི་འདི་ར་གཙོ་བོ་ར་གཅིག་འདི་གོ་སྐབས་མས་ལགས། ང་བཅས་དམངས་ཀྱིས་ག་དེ་སྦེ་ལག་ལེན་འཐབ་ཚུགས་པས་ག་ག་དེ་སྦེ་ལག་ལེན་འཐབ་མས་ག་ཨ་ནི་ཤེས་ཚུགས་ནི་གི་མ་པ་གོ་སྐབས་ཅིག་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གོ་བརྗེ་མ་འབད་ཧེ་མ་ལུ་རི་ལིསི་མ་འབད་ཧེ་མ་ལུ་མ་པ་ང་བཅས་ར་མར་ལུ་ཡང་ཚར་གཅིག་ལེགས་ཤོམ་སྦེ་ར་ཚར་གཅིག་བལྟ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འདི་མ་པ་བཏུབ་པས་ཟེར་མནོ་ཡི་ལགས། ལེགས་ཤོམ་ཅིག་ད་འབད་བ་ཅིན་རྫོང་ཁ་འདི་ཊའི་པིང་ར་རྐྱབ་མི་དགོ་ལགས། ད་ཕར་འབྲི་དགོཔ་ར་མིན་འདུག་ལགས། ཕར་ལས་ད་འབད་བ་ཅིན་ང་བཅས་རྒྱང་བསྒྲགས་རྫོང་ཁ་ནང་འདུག་པ་ལགས། ཡོངས་འབྲེལ་འདི་ད་རྫོང་ཁ་གི་ཡོངས་འབྲེལ་རྫོང་ཁ་ནང་ཡོད་མི་འདི་ཕར་ལས་ཀོ་པི་པེསཊ་སྦེ་ཨ་ཕི་ནང་ལུ་བཙུགས་ད་པ་ཅིན་ཏེ་རྫོང་ཁ་ལས་ཨིང་ལིཤ་ནང་སྐད་སྒྱུར་འབད་བཏུབ་ལགས། ཏེ་ཡང་ཅིན་ཨིང་ལིཤ་ནང་ལས་ཕར་ལས་ཀོ་པི་རྐྱབ་སྦེ་སྐད་སྒྱུར་འབད་ནི་ཟེར་རུང་ཏེ་རྫོང་ཁ་ནང་ལུ་སྐད་སྒྱུར་འབད་བཏུབ་ལགས། དེ་ལས་འདི་གིས་མ་ཚད་པར་ད་ཨ་ནི་ད་ངག་ཐོག་ལས་ཡིག་ཐོག་སྐད་སྒྱུར་འབད་ནི་གི་དོན་ལུ་ཡང་ཕར་ལུ་ཨ་ནི་བ་ཊན་ཟེར་ཅིག་ཡོད་པས་ལགས། ད་ཨ་ནི་ཨེབ་ནི་ཅིག་ར་ཨིན་ལགས། ཨེབ་ཅིག་ཏེ་ཕར་ལུ་ངག་ཐོག་གི་ཐོག་ལས་ཕར་ག་ཅི་ལོ་རིམ་ལུགས་ལུ་བྱིན་ནི་ཅིག་ར་ཨིན་ལགས། ཏེ་བྱིན་ཞིནམ་ལས་དེ་ལས་ཁོ་ར་གིས་ཨ་ནི་བསྒྱུར་བཅོས་འབད་སྐད་སྒྱུར་འབད་དེ་གིས་སྦེ་ཏེ་ཡིག་ཐོག་གུ་སྐད་སྒྱུར་འབད་ཕར་སྟོན་འོང་ལགས། དེ་བཟུམ་སྦེ་ཡིག་ཐོག་ལས་ངག་ཐོག་ནང་ལུ་སྐད་སྒྱུར་འབད་རུང་ར་ཏེ་ད་ཅི་ཞུ་དོ་བཟུམ་སྦེ་ཡིག་ཐོག་འདི་ཕར་ལས་ཚུར་འཐུ་སྦེ་ཕར་བཙུགས་སྦེ་དེ་ལས་སྐད་སྒྱུར་འབད་རུང་བཏུབ་ལགས། དེ་གིས་མ་དོ་བར་ཏེ་ང་བཅས་ར་གིས་ཕར་བྲིས་སྦེ་ཊའིཔ་རྐྱབ་སྦེ་འབད་ནི་འབད་རུང་ར་ཨ་ནི་ཡང་བཏུབ་ལགས། ཏེ་ཨ་ནི་ཊའི་པིང་གི་དོན་ལུ་ད་ལྟོ་ཨ་ནི་མི་སྡེ་བརྡ་བརྒྱུད་ནང་ལས་ཕར་བལྟཝ་ད་ལུ་ད་རྫོང་ཁ་ནང་ལུ་ཀི་བོཌ་ག་དེ་སྦེ་ཨ་ནི་ཊའིཔ་འབད་ན་ཟེར་བའི་གི་ཅིག་ཨ་ནི་དོགས་པ་ཅིག་འདུག་ལགས། ད་ཨ་ནི་འདི་མ་པ་ང་བཅས་ཀྱིས་ནཱ་ལུ་ཨ་ནི་གོ་སྐབས་ཐོབ་ད་ལུ་ཞུ་བཞག་འོང་ཟེར་མནོ་ཡི་ལགས། ད་ རྫོང་ཁ་ནང་ལུ་ཨ་ནི་ཀི་བོཌ་ཟེར་སླབ་མས་པ་ལགས། རྫོང་ཁ་ཀི་བོཌ་ཟེར་ཨ་ནི་གི་རིམ་ལུགས་ཅིག་ཡོད་པས་ལགས། ཨ་ནི་འདི་སྒོ་འབྱེད་འཐབ་སྟེ་སྒོ་འབྱེད་འབད་དེ་གིས་སྦེ་ད་ལྟོ་པི་ལེ་སི་ཊོར་དང་ཨེཔ་སི་ཊོར་ནང་ལུ་ནང་ལས་ཕབ་ལེན་འབད་ཚུགས་ལགས། དེ་གིས་མ་དོ་བར་ད་ཨ་ནི་འདི་ལག་ལེན་མ་འཐབ་པར་གུ་གཱལ་གྱི་རོགས་ཀི་བོཌ་ལག་ལེན་འཐབ་ནི་ཟེར་རུང་མ་པ་ཨ་ནི་གུ་གཱལ་ནང་ལས་རྫོང་ཁ་གི་ཨ་ནི་ཊའིཔ་དང་ཨ་ནི་ཚུ་རྐྱབ་བཏུབ་ཡོད་ལགས། ས་ཨ་ནི་ལག་ལེན་འཐབ་བཏུབ་ཟེར་ཨ་ནི་ཅིག་ཞུ་ནི་ཨིན་ལགས། ད་ཅི་ང་བཅས་ར་གྲོས་བསྡུར་འབདཝ་ད་ལུ་མ་འོངས་པའི་ནང་ལུ་རྒྱ་སྐྱེད་འབད་ཚུགས་པའི་འོས་འབབ་ཡོད་པས་གསུངས་གནང་སྟེ། དེ་ནང་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་འབད་དེ་གིས་སྦེ་འབད་རུང་ཚིག་ཚུ་ཚིག་བརྗོད་ཚིག་ཚུ་འབུམ་འབུམ་སྦེ་བཅའ་སྒྲིག་རྐྱབ་ཡོད་པའི་གི་ལོ་རྒྱུས་འདུག་ཟེར་ལགས། ཨ་ནི་འབདཝ་ད་མ་འོངས་པའི་ནང་ལུ་རྒྱ་སྐྱེད་འབད་བའི་ཤུལ་དེ་ནང་ལུ་ཡོངས་སུ་རྫོགསཔ་སྦེ་འབད་ཚུགས་པའི་གི་འཆར་གཞི་ཅིག་ཐབས་ལམ་ཅིག་ག་ཅི་སྦེ་ག་དེ་སྦེ་སྒྲིག་དོ་ག་ཟེར། ཨ་ནི་བཟུམ་མའི་འཕྲུལ་རིག་གི་ཐོག་ལས་སྦེ་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་གི་དོན་ལུ་རིམ་ལུགས་ད་རེས་འགོ་ཐོག་དང་པ་ཨིན་པས་ལགས། ཨིན་དེ་གིས་འབད་རུང་ཉིནམ་གཅིག་ནང་ར་མི་སྟོང་ཕྲག་ལས་བཅད་དེ་གིས་སྦེ་དེ་ཚུ་གིས་ཕབ་ལེན་འབད་སྦེ་ད་རེས་ལག་ལེན་འཐབ། ལག་ལེན་འཐབ་པ་གིས་མ་ཚད་ཁོང་ར་གི་བསམ་འཆར་དེ་ཚུ་ཡང་འདྲ་མི་འདྲ་བཀོད་མི་ལུ་བལྟ་བ་ཅིན་འཕྲུལ་རིག་ལས་བརྟེན་ཏེ་གིས་སྦེ་ང་བཅས་ར་སྐད་ཡིག་གོང་འཕེལ་བཏང་ནི་ལུ་ག་ར་སྤྲོ་བ་ཡོདཔ་བཟུམ་སྦེ་འདུག་ཟེར་ལགས། ཨ་ནི་འབདཝ་ད་ནཱ་ལས་ཕར་གྱི་འཆར་གཞི་ཅིག་ལགས། ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཁ་ཐུག་ལས་འདི་ད་ནཱ་ལས་ཕར་ད་འདི་ག་དེ་དྲག་དྲག་ཅིག་འདི་ཡར་དྲག་བཏང་ནི་གི་འདི་རེ་བ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་འདི་ནཱ་མཐོ་རིམ་སློབ་གྲྭའི་འདི་ནཱ་འགོ་འཛིན་གྱིས་ཞུ་དོ་བཟུམ་སྦེ་ཨིན་ལགས། ད་ལྟོ་ང་བཅས་ཀྱིས་འདི་ཨ་ནི་རིམ་ལུགས་གསུམ་བཏོན་ཡི་ལགས། ད་གཅིག་འདི་ཏེ་ཡིག་ཐོག་ལས་ཡིག་ཐོག་སྐད་སྒྱུར་རྐྱབ་ནི་འདི་ཨིན་པས་ལགས། རྫོང་ཁ་ལས་ཨིང་ལིཤ་ནང་། ཏེ་གཅིག་འདི་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་ཁ་ལས་སླབ་མི་འདི་ཏེ་མར་ཡི་གུ་ནང་བྲིཝ་ད་ལུ་ཏེ་ད་ལོག་མཛུབ་རྐྱབ་མ་དགོ་པར་ལགས། ཊའིཔ་རྐྱབ་མ་དགོ་པར་སྦེ་ཏེ་འཕྲུལ་ཆས་ཀྱིས་སྦེ་མར་བྲིས་བཏང་ནི་གི་ཨིན་མས་ལགས། ཏེ་གསུམ་པ་འདི་ཏེ་ཡིག་ཐོག་ལུ་ཡོད་མི་འདི་ཏེ་ང་བཅས་ར་ཨ་ནི་ག་ཅི་ལོ་ལགས་མར་ལས་ངག་ཐོག་ལུ་སྦེ་ཁ་གིས་སླབ་དོ་བཟུམ་སྦེ་ར་སླབ་ནི་གི་འདི་མེན་པ་ལགས། ད་འདི་ཚུ་ཡང་ཕན་པ་སྦོམ་འདུག་ལགས། སྐད་སྒྱུར་རྐྱབ་ནི་འབད་བའི་སྒང་ལས་ཏེ་ད་ལྟོ་ནངས་པ་ང་བཅས་ག་ར་ཤེས་པས་ལགས། ཁྲིམས་ཁང་ནང་འགྱོ་སྟེ་འབད་རུང་ཞུ་ཚིག་ཡི་གུ་ཅིག་བཟོ་ནི་གི་དོན་ལུ་ཏི་རུ་300་400་རེ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ད་ནཱ་ལས་ཕར་ད་ཏེ་ཧ་ལམ་ཤེས་མི་ཚུ་གིས་རུང་ཨིང་ལིཤ་ནང་ཧ་ལམ་བྲིས་སྦེ་འབད་བ་ཅིན་ཏེ་རྫོང་ཁ་ནང་ར་ཧ་ལམ་སྐད་སྒྱུར་རྐྱབ་སྦེ་སྦེ་ཏེ་གནམ་མེད་ས་མེད་འགྲོ་སོང་བཏང་མ་དགོ་པར་འབད་ཚུགས་པའི་འོས་འབབ་འདུག་ལགས། ཏེ་དེ་བཟུམ་ཅིག་སྦེ་ཏེ་ད་ལ་ལུ་ཅིག་རྫོང་ཁ་ལྷབ་དགོ་མནོ་འདྲཝ་ཨ་ནི་ཡོད་པ་ཅིན་ཨིང་ལིཤ་ནང་ལས་སྦེ་ཚུར་ལྷབ་ཚུགས་པས་ལགས། ལགས། ཏེ་ཨ་ནི་བཟུམ་སྦེ་འོས་འབབ་འདུག། ཏེ་ཨ་ནི་ངག་ཐོག་དང་ཏེ་ངག་ཐོག་ལས་ཡིག་ཐོག་དང་ཡིག་ཐོག་ལས་ངག་ཐོག་འདི་ད་མང་ཤོས་ཅིག་ལ་ལུ་དབང་པོ་ལུ་སྐྱོན་ཅན་ཡོད་མི་ཚུ་ཏེ་ཡི་གུ་ནང་ཡོད་རྣམ་ཅོ་ཉན་དགོ་མནོ་མིག་གིས་མ་མཐོང་འབད་བའི་སྒང་ལས་ཏེ་ཨ་ནི་འཕྲུལ་ཆས་ལག་ལེན་འཐབ་སྦེ་སྦེ་ཉན་བཏུབ་པས་ལགས། ཏེ་ལ་ལུ་ཅིག་ད་ཞལ་འཛོམས་བཟུམ་ཅིག་ནང་འབད་བ་ཅིན་ཞལ་འཛོམས་མང་ཤོས་ངག་ཐོག་ལུ་འདུག་པ་ལགས། ཏེ་ཨ་ནི་མར་ཡིག་ཐོག་ལུ་ཏེ་མགྱོགས་པ་བྲི་དགོ་པ་ཅིན་ཏེ་ཨ་ནི་བཟུམ་རིམ་ལུགས་ཀྱིས་སྦེ་བྲི་ཚུགས་པས་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ད་ལྟོ་ང་བཅས་ཨ་ནི་གསུམ་སྦེ་བཟོ་ཡི་ལགས། ད་ཨ་ནི་ནང་ལུ་ད་ཅི་ཞུ་དོ་བཟུམ་ཨིན་ལགས། ང་བཅས་ཨ་ནཱ་ལུ་བརྗོད་ཚིག་ད་ཨ་ནི་ཀོར་པཱས་འདི་ཏེ་མངམ་བཟོ་ཡི་ར་ག་ཅི་ནང་སྟབས་མ་བདེཝ་འདུག། ཨ་ནི་ཁ་ཐུག་གི་ཀོར་པཱས་འདི་བཟོ་ཡི་ར་བཙུགས་ཏེ་ཕི་ནང་ལུ་དཀའ་ངལ་འདི་སེལ་ཡི་སེལ་ཡི་ར་ཏེ་དེ་ལས་ཨ་ནི་སྦེ་བཅོ་ཁ་རྐྱབ་ནི་གི་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་དེ་འདི་ང་བཅས་ཀྱིས་ལཱ་ཧེ་མ་ལས་འགོ་བཙུགས་ཏེ་ད་ནཱ་ལས་ཕར་འཕྲོ་མཐུད་དེ་ས་ར་འབད་དེ་འོང་ཟེར་ལགས། ད་དེ་ནང་ལུ་ང་བཅས་ཀྱིས་འཕྲོ་མཐུད་མ་འབད་བ་ཅིན་ཏེ་ཨ་ནི་འཕྲུལ་ཆས་འདི་ད་ལྟོ་གནས་སྐབས་ཅིག་དེ་ནང་ལུ་ལུས་སོཔ་བཟུམ་སྦེ་འགྱོ་ནི་མས་པ་ལགས། ད་དེ་ནང་ལས་མར་ད་ཆུ་གི་རྒྱུན་ལམ་བཟུམ་སྦེ་འགྱོ་དགོ་པ་ཅིན་ཏེ་དེ་ནང་ལུ་བཅོ་ཁ་རྐྱབ་ཅི་ར་ཏེ་དེ་ཚར་གཅིག་བ་ཚར་གཅིག་དྲགཔ་སྦེ་བཟོ་ནི་མས་ལགས། དེ་མ་ཚད་ང་བཅས་ཀྱིས་ཨ་ནི་རིམ་ལུགས་གསརཔ་ཚུ་ནང་ཏེ་ཡི་གུ་དེབ་དག་བཅོས་འབད་ནི་གི་ལགས་སི་པེལ་ཅེ་ཀར་ལོ། དེ་ལས་དང་ཕུ་གི་དཔེ་ཆ་འདི་ཚུ་ད་མཛུབ་གནོན་རྐྱབ་མ་དགོ་པར་ང་བཅས་ར་ད་ནངས་པ་གློག་རིག་ནང་ད་ལྟོ་བྲི་འཕྲོ་བཟུམ་དགོ་པ་ཅིན་ཏེ་OCR ཟེར་མི་ལམ་ལུགས་འདུག། ཨ་ནི་ཚུ་ཡང་ང་བཅས་ཁ་སླབ་སྦེ་སྦེ་བཟོ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་མ་འོངས་པའི་ནང་ལུ་གོང་འཕེལ་བཏང་ནི་འདི་ཚུ་ཚར་གཅིག་བ་ཚར་གཅིག་དྲགཔ་སྦེ་བཟོ་ནི་གི་འཆར་གཞི་འདི་ལེགས་ཤོམ་སྦེ་ར་འདུག་ཟེར། འདི་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་ཡོད་ལགས། ད་ཅི་འདི་འཆར་གཞི་དེ་སྦེ་ཡོད་དེ་གིས་སྦེ་འབད་རུང་འཕྲུལ་རིག་གི་ཐོག་ལས་འབདཝ་ད་འཕྲུལ་རིག་གི་ཐོག་ལས་ང་བཅས་རྒྱ་སྐྱེད་འབད་ཚུགས་པའི་གི་མཁས་མཆོག་དང་མི་སྟོབས་ཀྱི་ཐད་ལས་འབད་རུང་འཕྲུལ་རིག་གི་ཐད་ལས་འབད་རུང་འདི་ཚུ་ལག་ལེན་དངོས་སུ་སྦེ་འཐབ་སྟེ་གིས་སྦེ་ང་བཅས་ར་གིས་ར་འབད་ཚུགས་པའི་གི་འོས་འབབ་ཅིག་ཡོད་ག་ཟེར་ལགས། ཨ་ནི་དྲི་བ་འདི་ལེགས་ཤོམ་མས་ལགས། ད་ང་བཅས་ཀྱིས་ཧེ་མ་འབད་བ་ཅིན་མ་པ་ཨ་ནི་མཉམ་རོགས་དང་ལས་འགུལ་འདི་ཧེ་མ་ལས་ར་འགོ་བཙུགས་བཙུགསཔ་ཨིན་ལགས། གནམ་ལོ་2013་དེ་ཅིག་ལས་ར་འགོ་བཙུགས་བཙུགསཔ་ཨིན། ཏེ་འདི་སྒང་ལུ་འདི་ང་བཅས་མཁས་མཆོག་མར་རྒྱ་གར་རྒྱལ་ཁབ་ལས་ཅིག་ལེན་ཏེ་ཡོད་པ་ལགས། ཏེ་ཁོ་གིས་སྦེ་ང་བཅས་མཉམ་རོགས་ཀྱི་ཐོག་ལས་སྦེ་ཏེ་སྐད་སྒྱུར་འབད་ནི་གི་ལས་འགུལ་འདི་འདི་ནང་ལས་སྦེ་འགོ་བཙུགས་བཙུགསཔ་ཨིན་ལགས། དེ་འབདཝ་ད་གྲུབ་འབྲས་ཅིག་ཐོན་མ་ཚུགས་ལགས། དེ་གི་སྐབས་ལུ་ཏེ་གནམ་ལོ་2019་ལས་དེ་ལས་ཨ་ནི་ལས་ཡར་འགོ་བཙུགས་ཏེ་སྦེ་ད་ང་བཅས་མཉམ་རུབ་ཀྱི་ཐོག་ལས་སྦེ་ད་ལས་འགུལ་གུ་ལཱ་འབད་དེ་དེ་ལས་འདི་གིས་མ་ཚད་པར་ཧེ་མ་ཨ་ནི་རྒྱ་གཞུང་ལས་ལེན་མི་གི་མཁས་མཆོག་དེ་ཁོ་གི་གནས་སྐབས་འདི་ང་བཅས་ནང་ལུ་བྱིན་ཞིནམ་ལས་ཏེ་ང་བཅས་ར་གི་མར་གྱི་སློབ་ཕྲུག་མཐར་འཁྱོལ་མི་འདི་ཡང་ཏེ་ང་བཅས་མར་ལེན་ཏེ་གིས་སྦེ་དེ་ལས་སློབ་དཔོན་སྦེ་ལེན་ཏེ་གིས་སྦེ་དེ་ལས་མཱསི་ཊརསི་ཡང་ ཏེ་ཨ་ནི་གི་ཁྱད་ཆོས་ནང་ལུ་སྦེ་བཏང་སྟེ་གི་སྦེ་ད་ཁོང་གསུམ་བཞི་དེ་ཅིག་ཡོད་ལགས། ཏེ་ཁོང་གསུམ་བཞི་དེ་ཅིག་ད་ང་བཅས་ར་མར་ལོག་སྟེ་འོང་ཞིནམ་ལས་ཏེ་ད་ལྟོ་ལས་འགུལ་འདི་ལེགས་ཤོམ་སྦེ་གྲུབ་ཚུགས་མི་འདི་ཁོང་ཁྱད་ཆོས་བཞི་ཡོད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འཆར་གཞི་དང་འཁྲིལ་ཏེ་རྒྱ་སྐྱེད་འབད་དགོ་པ་ཅིན་འཕྲུལ་རིག་དང་ཁྱད་ཆོས་ཀྱིས་ཏེ་སྟབས་མ་བདེཝ་མེད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མཇུག་ཅིག་ནང་ལུ་གོ་སྐབས་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་ར་གི་རྫོང་ཁ་གི་སྐད་ཡིག་གོང་འཕེལ་དང་དར་ཁྱབ་དེ་ལས་ལག་ལེན་དང་རྒྱུན་སྐྱོང་འདི་ཚུ་གཅིག་མཚུངས་སྦེ་འགྱོ་མ་ཚུགས་པའི་གི་དཀའ་ངལ་དང་ལོ་རྒྱུས་འདི་ཚུ་མི་སྡེ་ནང་ལུ་སླབ་པའི་གི་གཞི་ཅིག་སྦེ་ར་ཡོད་ཟེར་ལགས། ཨ་ནི་འབདཝ་ད་ད་རེས་རིམ་ལུགས་འདི་ལས་བརྟེན་ཏེ་གི་སྦེ་ང་བཅས་ར་སྐད་ཡིག་གོང་འཕེལ་དང་དར་ཁྱབ་ལག་ལེན་དང་རྒྱུན་སྐྱོང་འདི་ཚུ་ནང་ལུ་ལྷན་ཐབས་ཅིག་ག་ཅི་འབད་ཚུགས་པའི་རེ་བ་རེ་ཆེ་ཅིག་བསྐྱེད་དོ་ག་ཟེར་ལགས། ལགས། ད་ང་བཅས་ཀྱི་ད་གཙོ་བོ་ར་ནི་ལགས་ང་བཅས་ཁ་ཐུག་ལས་ང་བཅས་ཡིག་ཚང་ཁ་ཐུག་ལས་ཏེ་ད་ཚིག་མཛོད་ལུ་ད་ནངས་པ་གི་བཟུམ་སྦེ་རིམ་ལུགས་ཨ་ནི་སྦེ་བཟོ་མི་འདི་གཙོ་བོ་ར་ཏེ་དེ་ཨ་ཙི་ཅིག་ར་ཏོ་ཅིག་ང་བཅས་ཡར་བཟུང་དགོ་མི་འདི་དེ་ཨིན་ལགས། ད་རྫོང་ཁ་གི་ནང་ལུ་ཏེ་ད་སྟབས་མ་བདེཝ་འདི་ར་ཡི་གུ་དེབ་སོ་སོ་སྦེ་ལག་ལེན་འཐབ་མི་དེ་ལས་བརྡ་སྦྱོར་ཨ་ཙི་སོ་སོ་སྦེ་ལག་ལེན་འཐབ་མི་གི་དཀའ་ངལ་འདི་ར་འདུག་པ་ལགས། ད་ཨ་ནི་ཚུ་ང་བཅས་རིམ་ལུགས་དང་ཨ་ནི་ཚུ་བཟོ་བའི་སྒང་ལས་ནང་ན་ལུ་ད་ཨ་ནི་བརྗོད་ཚིག་ལུ་ཨ་ནི་ཚུ་བཙུགས་པའི་སྒང་ལས་ཏེ་དེ་ནང་ལུ་ཨ་ནི་ཚིག་འདི་ཚུ་ག་ར་ཏེ་བཟོ་བཙུགས་དགོ་པས་ལགས། བཙུགས་འབདཝ་ད་ལུ་ཏེ་དེབ་འདི་ཚུ་ཏེ་ད་ག་ཅི་ལོ་ལགས་ང་བཅས་ཀྱི་གནས་ཚུལ་གུ་བཟོ་བཞག་མི་འདི་ལགས། ཏེ་ཨ་ནི་ཚུ་ཨིན་ན་མེན་ན་ག་ར་བལྟ་སྦེ་བཙུགས་དོ་ལགས། ཨ་ནི་བཙུགས་འབདཝ་ད་ཏེ་ནམ་ཅིག་ཟེར་ཨ་ནི་བཟུམ་གྱི་རིམ་ལུགས་འདི་དར་ཁྱབ་འགྱོ་འགྱོ་བའི་སྒང་ལས་ཏེ་ག་ར་ཏེ་ལག་ལེན་འཐབ་དེ་སྦེ་འབད་བའི་སྒང་ལས་ཏེ་ཡི་གུ་དེབ་སྦེ་ཅིག་དེ་ལས་ལག་ལེན་འཐབ་ཐངས་ཡང་ཅིག་སྦེ་འགྱོཝ་ད་ཏེ་ཨ་ནི་གིས་ག་ར་གཅིག་ཁར་སྦེ་ཐོན་འོང་ཟེར་ཞུ་ནི་ལགས། ཏེ་མ་པ་ད་ལྟོ་འབད་དེ་འབད་རུང་ཏེ་ད་དུམ་གྲ་རེ་ཨ་ཙི་རེ་ཕར་ཚུར་འཛོལ་ཏེ་གི་སོ་སོ་ཡོདཔ་མ་གཏོགས་ཅིག་པོ་ལུ་ཏེ་མང་ཤོས་ཅིག་ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ཡར་ལས་ཏེ་ཡི་གུ་དེབ་ཐག་བཅད་མི་དང་ཏེ་ཚིག་མཛོད་ནང་ར་བཙུགས་མི་ཚུ་ར་ལག་ལེན་འཐབ་སྟེ་གི་སྦེ་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ཏེ་ཧེ་མ་ཧེ་མ་འབདཝ་ད་ཨ་ཙི་རེ་སྟབས་མ་བདེཝ་ཏེ་ལ་ལུ་ཅིག་གིས་ཁོང་ར་ས་གོ་ནང་ལུ་དེབ་སོ་སོ་སྦེ་བཟུང་། ལགས། འབྲི་ཐངས་སོ་སོ་སྦེ་ཨ་ནི་བཟུམ་སྦེ་སྟབས་མ་བདེཝ་འདུག་ལགས། དོན་འདི་ད་ཨིན་དེ་འབད་རུང་ད་ག་ར་ཏེ་ང་བཅས་ར་གཅིག་ཁར་སྦེ་ཏེ་དེ་ནང་ལུ་འཛོམས། དེ་ལས་ལ་ལུ་ཅིག་ང་བཅས་རྫོང་ཁ་གི་ཁྱད་ཚོགས་ཡོད་ལགས། ཁྱད་ཚོགས་ནང་ལས་སྦེ་ཏེ་ཁ་སླབ་ཅིག་སླབ་ཅིག་འབད་སྦེ་ག་ར་དཀའ་ངལ་སེལ། ད་རེས་འཕྲུལ་ཆས་ཀྱི་ཐོག་ལས་འདི་ཧེང་སྐལ་ར་ཏེ་ག་ར་ཏེ་ལག་ལེན་འཐབ་འབད་བའི་སྒང་ལས་ཏེ་གཅིག་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཚིག་མཛོད་ཀྱི་རིམ་ལུགས་འདི་ཨིན་ལགས། ཚིག་མཛོད་ནང་བལྟཝ་ཅིག་ཏེ་ག་ར་གིས་དེབ་གཅིག་སྦེ་མཐོང་། ཏེ་ཨ་ནི་གུ་ར་སྦེ་ལག་ལེན་འཐབ་འགྱོ་དོ་ལགས། ཨ་ནི་འབདཝ་ད་ད་ནཱ་ལས་མ་འོངས་པ་ལུ་ཏེ་ད་ང་བཅས་ར་གི་ཡིག་འགྲུལ་ནང་འབད་དེ་འབད་རུང་འདྲ། བརྡ་བྱང་ཅིག་ནང་འབད་རུང་འདྲ། དེ་ལས་གཞན་ཁ་ལས་ཕར་ཏེ་ཡི་གུ་ལག་ལེན་འཐབ་ཚུགས་པའི་ས་གོ་ཚུ་ནང་ལུ་ཏེ་གཅིག་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ལགས། ཏེ་ང་བཅས་ད་ལྟོ་ཨ་ནི་སྦེ་རིམ་ལུགས་ནང་འབད་དགོ་མི་འདི་གཙོ་བོ་ར་དེ་ཨིན་ལགས། ནམ་ཅིག་ཟེར་ང་བཅས་ར་ག་ར་གཅིག་ཁར་སྦེ་འགྱོ་ཚུགས་པའི་གི་རེ་བ་ར་ཨིན་ཟེར་ཞུ་ནི་ལགས། ལགས་སོ། ད་རེས་འཕྲུལ་རིག་གི་ཐོག་ལས་སྦེ་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་ནང་ལུ་རིམ་ལུགས་འགོ་ཐོག་དང་པ་བཟོ་མི་དེ་གི་རེ་བ་དང་རེ་ཆེ་དམིགས་པ་དེ་ཚུ་ལེགས་ཤོམ་སྦེ་ར་འདུག་ཟེར། དེ་ཚུ་ལེགས་ཤོམ་སྦེ་ར་འགྲུབ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ཚུ་ལུ་ཡང་དོགས་པ་སེལ་ཚུགས་ཚུགསཔ་འོང་མནོ་བའི་གི་རེ་བ་ཡོད་ལགས། མིང་ཚིག་རེ་རེ་གཉིས་གཉིས་སྐད་སྒྱུར་འབད་ནི་གི་དོན་ལུ་ཨིན་པ་ཅིན་ད་རེས་ཀྱི་རིམ་ལུགས་འདི་བ་འདི་གདམ་ཁ་ག་ནི་བ་དགའ་ཏོག་ཏོ་ཅིག་ཚིག་མཛོད་འདི་ཚུ་གི་རིམ་ལུགས་འདི་ཚུ་ལེ་ཤ་ཅིག་ར་འདུག་ཟེར་ཞུ་ནི། འདི་ཚུ་ལག་ལེན་འཐབ་པ་ཅིན་དོགས་པ་སེལ་ཚུགས་ནི་མས་ཟེར་ཞུ་ནི་ལགས། དེ་བཟུམ་སྦེ་ད་རེས་ཀྱི་དཀའ་ངལ་འདི་སེལ་ནི་གི་དོན་ལུ་ཨིན་པ་ཅིན་ད་རེས་གོ་རིམ་དང་པ་འདི་ཨིན་པས། ད་རེས་གོ་རིམ་དང་པའི་གི་ནང་ལུ་བརྗོད་ཚིག་ར་30000་དེ་ཅིག་བ་བརྒལ་མེདཔ་ལས་བརྟེན་ཏེ་གི་སྦེ་འདི་དང་ཐད་ཀར་དུ་འབྲེལ་བ་ཡོད་མ་ཤེས། དེ་མེན་པ་ཅིན་རང་གི་དོགས་པ་སེལ་ཚུགས་པ་འདི་ད་ལྟོ་དུས་ཚོད་ཨ་ཙི་འགོར་ནི་མས་ཟེར། ནཱ་ལས་ཕར་གོམ་པ་མདུན་དུ་སྤོ་ཡི་སྤོ་ཡི་འབདཝ་ད་དོགས་པ་སེལ་ཚུགས་དཀའ་ངལ་སེལ་ཚུགས་པའི་གི་ཐབས་ལམ་འདི་ཚུ་སྒྲིག་ནི་ཨིན་པས། ནཱ་ལས་གསུངས་གནང་ཡི། འདི་ཚུ་དེ་སྦེ་ར་འགྱོ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་སྟེ་དགའ་སྐྱིད་འབྱུང་ཐབས་ལུ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཞིང་མཛད་འཕྲིན་བཟང་པོ་ཚུ་འབད་མེད་ལྷུན་གྱིས་གྲུབ། སྒོས་སུ་དགའ་གླིང་གཡུས་ཁ་རྒྱལ་བའི་བསྟན་པ་རིན་པོ་ཆེ་ཡུན་བརྟན་དར་ཞིང་རྒྱས་ཐབས་ལུ་དམིགས་ཏེ་རང་ཟླ་བདུན་པའི་ཚེས་1ལས་8ཚུན་བཀྲིས་སྒང་རྫོང་ཁག་གཤོང་ཕུ་རྒེད་འོག་རང་བྱུང་གྲྭ་ཚང་གི་ཡན་ལག་དགོན་སྡེ་དགའ་གླིང་གསང་སྔགས་ཆོས་གླིང་ལྷ་ཁང་ནང་ལུ་འདི་ཁའི་མི་སེར་མཉམ་རུབ་ཀྱིས་སྦྱིན་བདག་འབད་དེ་རང་བྱུང་གྲྭ་ཚང་གི་མཁན་པོ་དབུ་བཞུགས་ཀྱི་ཐོག་དགེ་སློང་སྒོམ་ཆེན་80ལྷག་ཙམ་གྱིས་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ད་ཚེས་9ལུ་ཕུར་པ་སྤུ་གྲི་རིགས་ཕུང་གི་གཏོར་བཟློག་དང་ཚེས་10ལུ་བླ་མ་ཚོགས་ཀྱི་ཐུགས་ཐིག་གི་ཚོགས་འཁོར་ཚེས་11ལུ་ཆོས་འཁོར་བསྐོར་བའི་སྒོ་ལས་གྲོལ་གནང་ནི་ཟེར་མས། དེ་གི་སྐབས་ལུ་མི་སེར་ཚུ་ཐུགས་སྨོན་རེ་གནང་པར་བྱོན་པའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་འདོད་ཡོད་པ་ཅིན་17662786དང་17749998ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་ སྐུ་ཚེ་བརྒྱ་ཆ་60་ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀླད་ཀོར་2232600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བཞི་པ་དེ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་7པའི་ཚེས་5དང་6་སྤྱི་ཟླ་8པའི་སྤྱི་ཚེས་21ལས་22ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2023དང་2024ལོའི་འཆར་དངུལ་དང་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2022དང་23ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་ Kuzuzangpo, you're watching the English news with me, Kipchu. In the headlines. Her Majesty Queen Mother Sangay Chhoden Wangchuck on high-level advocacy program in Tsirang. Patients with hypertension found to discontinue medication, which can lead to fatal complications. And His Royal Highness Prince Jigyel Ugyen Wangchuck inaugurates BFF's seventh artificial football turf. Her Majesty the Queen Mother Sangay Chhoden Wangchuck is in Tsirang for a high-level advocacy program to advocate and create awareness on women and girls' empowerment and their sexual and reproductive health rights, or SRHR. Her Majesty met with the students of Damphu today and shared with them the importance of comprehensive sexuality education. Her Majesty is the royal patron of the Respect, Educate, Nurture and Empower Women, or RENEW, and the Goodwill Ambassador of the United Nations Population Fund. This morning, Her Majesty interacted with students and staff of Damphu Central School and Damphu Middle Secondary School, including 26 students with disabilities. Officials from RENEW, the Ministry of Education and Skills Development, and the Ministry of Health conducted interactive sessions with the students on public health. They also discussed about comprehensive sexuality education, or CSE, where concepts on gender, gender-based violence, cultures and values were discussed in detail. According to a press release from RENEW, there are huge concerns around rising teenage pregnancy, suicides, drug abuse and gender-based violence, and school dropout among youth. The Department of Education programs also presented both immediate and long-term strategies to enhance the overall health and well-being of students. As a long-term strategy, the comprehensive sexuality education has been integrated into the seven subjects of national school curriculum since 2021. This has enabled students to access scientifically accurate and age-appropriate information on SRHR, engaging them in conversations on gender equality, relationships, and consent. This effort is already displaying positive impacts on their behaviors. The Education Ministry is also currently working on having health and well-being focals in all schools, mentee program, school parenting program, and e-counseling services, among others. CSE holds immense significance for our youth. It offers you the right tools to prevent unintended pregnancies, sexually transmitted diseases, and HIV. Equally important, it equips you to cultivate healthy relationships and lead lives filled with happiness and fulfillment. Our youth deserve access to comprehensive information that is relevant to your lives and helps you make informed choices. Remember, the knowledge you're gaining through the CSE program is incredibly important for your growth and well-being. Embrace this opportunity to learn, discuss, and understand. Her Majesty the Queen Mother also visited Tsirang Hospital and interacted with health staff and patients. Yesterday evening, Her Majesty met with the Multi-Sectoral Task Force, the Community-Based Support System, and the local leaders. The meeting was to streamline the network of the MSTF, the CBSS, and the Druk Adolescents Initiative on Sexual Awareness Network in all 20 districts. For Pema Tshewang in Tsirang, Tashi Yangden, BBS News. With civil servants having received their increased salaries from last month, those working in the state-owned enterprises are hoping their wages will also be increased soon. But the 13 state-owned enterprises, or SOEs, are navigating financial challenges that could result in different outcomes for their employees. While most SOEs say they can offer pay raise, a few are struggling with revenue challenges that could make it hard to provide similar benefits. Just a month ago, civil servants received the long-anticipated pay hike. The move was widely applauded. However, in a different situation, employees of state-owned enterprises are waiting to see if they will also get their pay raise. While the delay has raised eyebrows and sparked questions among its employees, the 13 SOEs have submitted proposals to the government. The proposals include the pay hike percentage, expenses for re-engineering, and the amount of revenue needed for a pay hike, among others. Talking to the CEO of all the 13 SOEs, many said they will be able to afford pay raises. However, the SOEs that mentioned facing challenges are those with social responsibilities. These SOEs either have to offer services for free or at very affordable rates. As a result, they said increasing wages might require additional efforts or adjustments due to their obligations. In the re-engineering of expenses, where we are trying to reduce the unwanted, unnecessary expenses, we are trying to use more of a technology. So in a way, digital transformation that will also help us in reducing the overall operating expenses la. Every year, our surplus is not less than 2 billion la. And then there will be some organic growth in years to come, as in the past la. So that will also help us in absorbing whatever additional cost that will come as a part of the pay revision. We have already submitted the pay revision proposal to DMTF. In that, we have already mentioned that the extra requirement for the pay revision will be met from expenditure re-engineering. And in the expenditure re-engineering, we have mentioned that we will add one extra online lottery product and also add additional payment options so that customers can choose and have options for buying lotteries. We have been doing quite well in terms of revenue, and also from the beginning of the year, we have been trying to optimize the expenses, and we have also done quite well. For example, from January up until now, within last 7 months, about 21 of them resigned from our company, and we have not replaced any one of them. And also, we have transformed completely to e-governance, trying to reduce cost on the stationery. Some companies like Bhutan Duty Free Limited, National Housing Development Corporation Limited, and Bhutan Development Bank shared similar positivity. However, Green Bhutan Corporation Limited and Bhutan Post said although they can afford to give pay hike for now, they need to work harder to keep doing well. In a different situation, the National CSI Development Bank said that they can manage the cost of salary adjustments for its existing 39 employees using the funds saved from previous employees who have left. However, the bank added that as National CSI Development Bank and BDBL are anticipating a merger by the end of this year, the CSI Bank has proposed 50% pay hike, which is at par with BDBL. However, for SOEs that are struggling with financial constraints, they are having a hard time making money, which puts them in a difficult situation. They have to make a tough choice in keeping their employees happy while also being careful with their finances. The Bhutan Livestock Development Corporation this time has no revision due to their financial constraints. Meanwhile, the Kuensel is planning to revise, although they said they need to put in more effort and reduce expenses to make about an additional of 4.5 million ngultrum this year. The Bhutan Broadcasting Service, on the other hand, said that they will not be able to afford pay revision from its own revenue as they are not a commercial broadcaster. The CEO of the BBS said that their primary role is to keep the public informed, not to make revenue. He added it would be wrong to expect SOEs such as the BBS that have social mandates to also be able to generate large amounts of revenue. Meanwhile, the Farm Machinery Corporation Limited, or FMCL, is still figuring out if they can afford the pay hike. There are more than 2,300 employees in the 13 SOEs, and as employees eagerly await the government's approval on the pay raise, there is a shared hope that all SOEs will boost their employees' morale by providing attractive compensation packages that acknowledge their hard work. With additional information from Tashi Yangden, this is Samten Dolkar, BBS News. High blood pressure or hypertension is a silent killer because many do not know they have it until it's too late. And studies show that the disease is increasing among the Bhutanese population. Another challenge the health ministry is facing is that patients who are diagnosed with hypertension discontinue their medication due to various reasons. And this can actually be life-threatening, according to health experts. According to the Bhutan Stroke Foundation, high blood pressure is the leading cause for strokes in the country. The foundation's executive director says although there are many causes for a stroke, most of the cases he has seen so far involve hypertensive patients who have discontinued their medication. Most of the stroke patients here are always hypertensive, and they are people between the ages of 30 and 70. At first, they take medicine, but mostly they stop eating the medicine and get a stroke. He said one reason why patients stop taking medicines is because people who go to offices are busy and forget to take the meds. And in the rural places, he said people discontinue treatment because they are not aware of the seriousness of the disease. The foundation is currently compiling a comprehensive data on the causes of stroke patients in the country. According to a patient, there is also a misconception among people that continuing to take hypertension medicines regularly can damage one's kidneys. མི་འདི་ཚུ་གིས་ཨ་ནི་ལོ་རྒྱུས་སླབ་མས་པ་སྨོ་ལགས། I was told that if we continue taking the hypertension medicine, our kidneys will fail and we will get other diseases. So I stopped taking the medicine because I was afraid. For 3 years, 2008, 2009 and 2010, my blood pressure remained normal. But then I was in Mongar for training once, and I went for a checkup at the hospital and found that both of my kidneys had failed. Doctors say that because the symptoms of hypertension are normally not apparent, people fail to get timely treatment. Now, basically, if somebody is having high blood pressure for a long duration, and if it is not treated, and if it is not brought under control, then we may develop the heart attack, we may develop stroke, and we may develop the kidney failure, that your kidney might not function as much as it should. And if this continues for a very long time, then we might even have to do dialysis and, you know, or replace the kidneys. The most recent annual health bulletin says that hypertension cases in the country is increasing. It rose by almost 20% in 2021 as compared to the previous year. The latest STEP survey report reveals that nearly one in every four Bhutanese has hypertension, with about 65% not even aware that they have high blood pressure. Meanwhile, to address this issue, the Health Ministry started the Service with Care and Compassion Initiative, or SCCI, in 2019. SCCI is basically a comprehensive management of non-communicable disease, starting from the prevention to treatment to the follow-up and rehabilitation of the patient with the NCDs, the people with the NCDs. And it also includes the screening for the NCDs among the healthy population. Basically, the program ensures that every patient continues their treatment. For instance, if a patient moves to another district, the former health team will inform their counterparts in the new location and make sure he or she does not stop treatment. The SCCI has been implemented in 16 districts so far, and the rest are expected to be ready by the end of this fiscal year. As of 2021, there were more than 22,000 people in the country with high blood pressure. According to the WHO, hypertension is a major cause of premature deaths worldwide. Doctors say the disease is caused by overweight, obesity, unhealthy lifestyle, and excessive alcohol and tobacco consumption, but it is also genetic. However, hypertension or high blood pressure can be prevented if a person maintains a healthy diet and lifestyle. For Singye Dema, Tashi Yangden, BBS News. People residing in Upper Tsento Gewog of Paro were all smiles when their farm road was blacktopped about a month ago. But today, these smiles have turned into frowns as the road condition at some stretches have started to worsen. The paved road also benefits the people of Su and Lingzhi Gewogs in Thimphu. The road from Drugyel to Shana, which is more than 17 kilometers, was constructed over a decade ago. But blacktopping works over it began only last year. So far, around 12 kilometers have been blacktopped, while the remaining stretch will be worked on once the budget is allocated. In the past, the road used to be muddy and filled with potholes during monsoon. The road is now benefiting us. Taxis are willing to travel along the road when we hire them. It is convenient for us to take our agriculture produce to town. Earlier, it took 1.5 hour to reach the town, but now it takes only less than an hour. With the blacktopping of the road, we are able to drive smoothly now. Earlier, our vehicle used to get damaged due to the bumpy road. To sell vegetables, we can easily take it to the town. Moreover, it is convenient to restock the grocery as the road is smooth. But villagers are worried as the blacktop has worn off in certain areas. ལོ་ལེ་ཤ་གི་ཤུལ་ལས་ང་བཅས་ལུ་ཨ་ལུ་ཀ་ཏ་གཏོང་འབདཝ་ད་གནམ་མེད་ས་མེད་སེམས་དགའ་ནི་སྦེ་ཨིན་ལགས། ག་རི་གཏོང་རུང་ཨ་གནམ་མེད་ས་མེད། We were very excited about the blacktop road as we received the blacktop after many years. However, the condition of the road is worsening. The blacktop has worn off at some stretches and many potholes are appearing. It has not been even 2 months after blacktopping. ལམ་ག་ནང་ས་ཧོ་ཀོ་ཐོནམ་མས་ལགས། གཞན་ཁ་གི་ཨ་ལུ་ཀ་ཏ་གཏོང་གཏོངམ་དང་ནཱ་གི་འདི་ཨ་ཙི་འདྲ་མ་འདྲ་ལགས། Although the road condition was improved after spending a lot of money, the quality of the blacktop is not good. We are unhappy with the road condition. We cannot blame the contractor because they might have done the work according to the budget that was allocated. The villagers have lodged complaints to the Gewog and district administrations and the Department of Surface Transport. According to the Gewog administration, the contractor has not handed over the road to the Gewog and it is still under liability period. ལམ་འདི་རྩིས་མ་ལེན། ཏེ་ལམ་འདི་མཇུག The Department of Surface Transport told us not to take over the road for now. A letter from the department states that the road should be rectified. The rectification work could not be carried out immediately as there is continuous rainfall. ཆེ་ཆེ་མེད་པར་ཏེ་རྐྱབ་སྡོད་པ་ལུ་བརྟེན། The letter from the Department of Surface Transport further states that the residents should take care of free flow and stagnant water along the drains. The government has spent more than 30 million ngultrum for the blacktopping work. For Namgyal Wangchuck in Paro, Deki Lhazom for BBS News. The Bhutan Tendrel Party has announced another candidate for the upcoming National Assembly elections. 48-year-old Lodey Tseten will represent the party from Gangjur Minjey constituency in Lhuentse. He holds a master's degree in business administration from Edith Cowan University in Australia and an advanced degree in public policy and management from Syracuse University in the United States. He was working as a director for the Department of Macro, Fiscal and Development Finance under the Finance Ministry before joining the party. BTP has declared 44 candidates so far. His Royal Highness Prince Jigyel Ugyen Wangchuck, the president of the Bhutan Olympic Committee, inaugurated the football stadium with artificial turf at Bevina in the capital today. This is the seventh artificial turf football pitch to be constructed by the committee in the country with FIFA funding. This stadium has been constructed with a budget of more than 28 million ngultrum. According to the BOC, the new pitch will be used for club training. Torrential rain in India's Himachal Pradesh triggered landslides over the weekend, killing at least 18 people, with dozens trapped or missing. According to local media, reports of cloudbursts and landslides have emerged from various parts of Himachal Pradesh, resulting in the loss of lives and properties. In one of the most deadly incidents, a temple collapsed this morning in the state capital Shimla, a popular tourist area, killing nine people and leaving up to 25 others trapped in the rubble with rescue efforts underway. According to the NDTV, heavy rains have killed a further seven people elsewhere in the state. The State Emergency Operations Center said that 752 roads have been closed in the state because of the calamity. Media reports say schools and other educational institutes have been ordered to close and people in danger are being moved to safety in shelters. According to the Indian Meteorological Department, part of the state has received as much as 273 millimeters of rain in 24 hours. Himachal Pradesh has been one of the worst affected states in India due to floods and landslides, with officials announcing a staggering loss of 70.2 billion rupees due to the monsoon's devastating impact. Karma Samten Wangda, BBS News. A reminder of the headlines. Her Majesty Queen Mother Sangay Chöde Wangchuck on high-level advocacy program in Tsirang. Patients with hypertension found to discontinue medication, which can lead to fatal complications. And His Royal Highness Prince Jigyel Ugyen Wangchuck inaugurates BFF's seventh artificial football turf. That's it from the newsroom for now. You can get all our stories on bbs.bt. We are also on Facebook, Twitter, YouTube, and Instagram. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 p.m. For more information, please log on to www.rub.edu.bt or call 02-336454 or 02-336523 during office hours. The Bhutan Broadcasting Service would like to announce vacancies for three radio producers or anchors English and three radio producers or anchors Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, Birdathon, art and literary competition, photo framing, white water rafting, cultural bonanza, sale of local products, etc. will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels, called capillaries, deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water, or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number eight, as well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their Freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 AM, and it will be opened on the same day at 11 AM. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 PM. For more information, please log on to www.rub.edu.bt or call 02-336454 or 02-336523 during office hours. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. Kuzuzangpo, you're watching the English news with me, Kipchu. In the headlines. Her Majesty Queen Mother Sangay Chöde Wangchuck on high-level advocacy program in Tsirang. Patients with hypertension found to discontinue medication, which can lead to fatal complications. And His Royal Highness Prince Jigyel Ugyen Wangchuck inaugurates BFF's seventh artificial football turf. Her Majesty the Queen Mother Sangay Chöde Wangchuck is in Tsirang for a high-level advocacy program to advocate and create awareness on women and girls' empowerment and their sexual and reproductive health rights, or SRHR. Her Majesty met with the students of Damphu today and shared with them the importance of comprehensive sexuality education. Her Majesty is the royal patron of the Respect, Educate, Nurture and Empower Women, or RENEW, and the Goodwill Ambassador of the United Nations Population Fund. This morning, Her Majesty interacted with students and staff of Damphu Central School and Damphu Middle Secondary School, including 26 students with disabilities. Officials from RENEW, the Ministry of Education and Skills Development, and the Ministry of Health conducted interactive sessions with the students on public health. They also discussed about comprehensive sexuality education, or CSE, where concepts on gender, gender-based violence, cultures and values were discussed in detail. According to a press release from RENEW, there are huge concerns around rising teenage pregnancy, suicides, drug abuse and gender-based violence, and school dropout among youth. The Department of Education programs also presented both immediate and long-term strategies to enhance the overall health and well-being of students. As a long-term strategy, the comprehensive sexuality education has been integrated into the seven subjects of national school curriculum since 2021. This has enabled students to access scientifically accurate and age-appropriate information on SRHR, engaging them in conversations on gender equality, relationships, and consent. This effort is already displaying positive impacts on their behaviors. The Education Ministry is also currently working on having health and well-being focals in all schools, mentee program, school parenting program, and e-counseling services, among others. CSE holds immense significance for our youth. It offers you the right tools to prevent unintended pregnancies, sexually transmitted diseases, and HIV. Equally important, it equips you to cultivate healthy relationships and lead lives filled with happiness and fulfillment. Our youth deserve access to comprehensive information that is relevant to your lives and helps you make informed choices. Remember, the knowledge you're gaining through the CSE program is incredibly important for your growth and well-being. Embrace this opportunity to learn, discuss, and understand. Her Majesty the Queen Mother also visited Tsirang Hospital and interacted with health staff and patients. Yesterday evening, Her Majesty met with the Multi-Sectorial Task Force, the Community-Based Support System, and the local leaders. The meeting was to streamline the network of the MSTF, the CBSS, and the Druk Adolescents Initiative on Sexual Awareness Network in all 20 districts. For Pema Tshewang in Tsirang, Tashi Yangden, BBS News. With civil servants having received their increased salaries from last month, those working in the state-owned enterprises are hoping their wages will also be increased soon. But the 13 state-owned enterprises, or SOEs, are navigating financial challenges that could result in different outcomes for their employees. While most SOEs say they can offer pay raise, a few are struggling with revenue challenges that could make it hard to provide similar benefits. Just a month ago, civil servants received the long-anticipated pay hike. The move was widely applauded. However, in a different situation, employees of state-owned enterprises are waiting to see if they will also get their pay raise. While the delay has raised eyebrows and sparked questions among its employees, the 13 SOEs have submitted proposals to the government. The proposals include the pay hike percentage, expenses for re-engineering, and the amount of revenue needed for a pay hike, among others. Talking to the CEO of all the 13 SOEs, many said they will be able to afford pay raises. However, the SOEs that mentioned facing challenges are those with social responsibilities. These SOEs either have to offer services for free or at very affordable rates. As a result, they said increasing wages might require additional efforts or adjustments due to their obligations. In the re-engineering of expenses, where we are trying to reduce the unwanted, unnecessary expenses, we are trying to use more of a technology. So in a way, digital transformation that will also help us in reducing the overall operating expenses la. Every year, our surplus is not less than 2 billion la. And then there will be some organic growth in years to come as in the past la. So that will also help us in absorbing whatever additional costs that will come as a part of the pay revision. We have already submitted the pay revision proposal to DMTF, In that we have already mentioned that the extra requirement for the pay revision will be met from expenditure re-engineering. And in the expenditure re-engineering, we have mentioned that we will add one extra online lottery product and also add additional payment options so that customers can choose and have options for buying lotteries. We have been doing quite well in terms of revenue, and also from the beginning of the year, we have been trying to optimize the expenses, and we have also done quite well. For example, from January up until now, within last 7 months, about 21 of them resigned from our company, and we have not replaced any one of them. And also, we have transformed completely to e-governance, trying to reduce cost on the stationery. Some companies like Bhutan Duty Free Limited, National Housing Development Corporation Limited, and Bhutan Development Bank shared similar positivity. However, Green Bhutan Corporation Limited and Bhutan Post said although they can afford to give pay hike for now, they need to work harder to keep doing well. In a different situation, the National CSI Development Bank said that they can manage the cost of salary adjustments for its existing 39 employees using the funds saved from previous employees who have left. However, the bank added that as National CSI Development Bank and BDBL are anticipating a merger by the end of this year, the CSI Bank has proposed 50% pay hike, which is at par with BDBL. However, for SOEs that are struggling with financial constraints, they are having a hard time making money, which puts them in a difficult situation. They have to make a tough choice in keeping their employees happy while also being careful with their finances. The Bhutan Livestock Development Corporation this time has no revision due to their financial constraints. Meanwhile, the council is planning to revise, although they said they need to put in more effort and reduce expenses to make about an additional of 4.5 million ngultrum this year. The Bhutan Broadcasting Service, on the other hand, said that they will not be able to afford pay revision from its own revenue as they are not a commercial broadcaster. The CEO of the BBS said that their primary role is to keep the public informed, not to make revenue. He added it would be wrong to expect SOEs such as the BBS that have social mandates to also be able to generate large amounts of revenue. Meanwhile, the Farm Machinery Corporation Limited, or FMCL, is still figuring out if they can afford the pay hike. There are more than 2,300 employees in the 13 SOEs, and as employees eagerly await the government's approval on the pay raise, there is a shared hope that all SOEs will boost their employees' morale by providing attractive compensation packages that acknowledge their hard work. With additional information from Tashi Yangden, this is Samten Dolkar, BBS News. High blood pressure or hypertension is a silent killer because many do not know they have it until it's too late. And studies show that the disease is increasing among the Bhutanese population. Another challenge the health ministry is facing is that patients who are diagnosed with hypertension discontinue their medication due to various reasons. And this can actually be life-threatening, according to health experts. According to the Bhutan Stroke Foundation, high blood pressure is the leading cause for strokes in the country. The foundation's executive director says although there are many causes for a stroke, most of the cases he has seen so far involve hypertensive patients who have discontinued their medication. Most of the stroke patients here are always hypertensive, and they are people between the ages of 30 and 70. At first, they take medicine, but mostly they stop eating the medicine and get a stroke. He said one reason why patients stop taking medicines is because people who go to offices are busy and forget to take the meds. And in the rural places, he said people discontinue treatment because they are not aware of the seriousness of the disease. The foundation is currently compiling a comprehensive data on the causes of stroke patients in the country. According to a patient, there is also a misconception among people that continuing to take hypertension medicines regularly can damage one's kidneys. མི་འདི་ཚུ་གིས་ཨ་ནི་ལོ་རྒྱུས་སླབ་མས་པ་སྨོ་ལགས། ཁྲག་ཤུགས་ཀྱི་སྨན་ཟ། I was told that if we continue taking the hypertension medicine, our kidneys will fail and we will get other diseases. So I stopped taking the medicine because I was afraid. For 3 years, 2008, 2009 and 2010, my blood pressure remained normal. But then I was in Mongar for training once, and I went for a checkup at the hospital and found that both of my kidneys had failed. Doctors say that because the symptoms of hypertension are normally not apparent, people fail to get timely treatment. Now, basically, if somebody is having high blood pressure for a long duration, and if it is not treated, and if it is not brought under control, then we may develop the heart attack, we may develop stroke, and we may develop the kidney failure, that your kidney might not function as much as it should. And if this continues for a very long time, then we might even have to do dialysis and, you know, or replace the kidneys. The most recent annual health bulletin says that hypertension cases in the country is increasing. It rose by almost 20% in 2021 as compared to the previous year. The latest STEP survey report reveals that nearly one in every four Bhutanese has hypertension, with about 65% not even aware that they have high blood pressure. Meanwhile, to address this issue, the Health Ministry started the Service with Care and Compassion Initiative, or SCCI, in 2019. SCCI is basically a comprehensive management of non-communicable disease, starting from the prevention to treatment to the follow-up and rehabilitation of the patient with the NCDs, the people with the NCDs. And it also includes the screening for the NCDs among the healthy population. Basically, the program ensures that every patient continues their treatment. For instance, if a patient moves to another district, the former health team will inform their counterparts in the new location and make sure he or she does not stop treatment. The SCCI has been implemented in 16 districts so far, and the rest are expected to be ready by the end of this fiscal year. As of 2021, there were more than 22,000 people in the country with high blood pressure. According to the WHO, hypertension is a major cause of premature deaths worldwide. Doctors say the disease is caused by overweight, obesity, unhealthy lifestyle, and excessive alcohol and tobacco consumption, but it is also genetic. However, hypertension or high blood pressure can be prevented if a person maintains a healthy diet and lifestyle. For Singye Dema, Tashi Yangden, BBS News. People residing in Upper Tsento Gewog of Paro were all smiles when their farm road was blacktopped about a month ago. But today, these smiles have turned into frowns as the road condition at some stretches have started to worsen. The paved road also benefits the people of Sue and Lingzhi Gewogs in Thimphu. The road from Drugyel to Shana, which is more than 17 kilometers, was constructed over a decade ago. But blacktopping works over it began only last year. So far, around 12 kilometers have been blacktopped, while the remaining stretch will be worked on once the budget is allocated. In the past, the road used to be muddy and filled with potholes during monsoon. The road is now benefiting us. Taxis are willing to travel along the road when we hire them. It is convenient for us to take our agriculture produce to town. Earlier, it took 1.5 hour to reach the town, but now it takes only less than an hour. With the blacktopping of the road, we are able to drive smoothly now. Earlier, our vehicle used to get damaged due to the bumpy road. To sell vegetables, we can easily take it to the town. Moreover, it is convenient to restock the grocery as the road is smooth. But villagers are worried as the blacktop has worn off in certain areas. ལོ་ལེ་ཤ་གི་ཤུལ་ལས་ང་བཅས་ལུ་ཨ་ལུ་ཀ་ཏ་གཏོང་འབདཝ་ད་གནམ་མེད་ས་མེད་སེམས་དགའ་ནེམ་སྦེ་ཨིན་ལགས། ག་རི་གཏོང་རུང་གནམ་མེད་ས་མེད། We were very excited about the blacktop road as we received the blacktop after many years. However, the condition of the road is worsening. The blacktop has worn off at some stretches and many potholes are appearing. It has not been even 2 months after blacktopping. ལམ་ག་ན་ས་ཧོ་ཀོ་ཐོནམ་མས་ལགས། གཞན་ཁ་གི་ཨ་ལུ་ཀ་ཏ་གཏོང་གཏོངམ་ད་ནཱ་གི་འདི་ཨ་ཙི་ཌར་མ་འདྲ་ལགས། Although the road condition was improved after spending a lot of money, the quality of the blacktop is not good. We are unhappy with the road condition. We cannot blame the contractor because they might have done the work according to the budget that was allocated. The villagers have lodged complaints to the Gewog and district administrations and the Department of Surface Transport. According to the Gewog administration, the contractor has not handed over the road to the Gewog and it is still under liability period. ལམ་འདི་རྩིས་མ་ལེན། ཏེ་ལམ་འདི་མཇུག The Department of Surface Transport told us not to take over the road for now. A letter from the department states that the road should be rectified. The rectification work could not be carried out immediately as there is continuous rainfall. ཆེ་ཆེ་མེད་པར་ཏེ་རྐྱབ་སྡོད་པ་ལུ་བརྟེན། The letter from the Department of Surface Transport further states that the residents should take care of free flow and stagnant water along the drains. The government has spent more than 30 million ngultrum for the blacktopping work. For Namgyal Wangchuck in Paro, Deki Lhazom for BBS News. The Bhutan Tendrel Party has announced another candidate for the upcoming National Assembly elections. 48-year-old Lodey Tseten will represent the party from Gangjur Minjey constituency in Lhuentse. He holds a master's degree in business administration from Edith Cowan University in Australia and an advanced degree in public policy and management from Syracuse University in the United States. He was working as a director for the Department of Macro, Fiscal and Development Finance under the Finance Ministry before joining the party. BTP has declared 44 candidates so far. His Royal Highness Prince Jigyel Ugyen Wangchuck, the president of the Bhutan Olympic Committee, inaugurated the football stadium with artificial turf at Bevina in the capital today. This is the seventh artificial turf football pitch to be constructed by the committee in the country with FIFA funding. This stadium has been constructed with a budget of more than 28 million ngultrum. According to the BOC, the new pitch will be used for club training. Torrential rain in India's Himachal Pradesh triggered landslides over the weekend, killing at least 18 people, with dozens trapped or missing. According to local media, reports of cloudbursts and landslides have emerged from various parts of Himachal Pradesh, resulting in the loss of lives and properties. In one of the most deadly incidents, a temple collapsed this morning in the state capital Shimla, a popular tourist area, killing nine people and leaving up to 25 others trapped in the rubble with rescue efforts underway. According to the NDTV, heavy rains have killed a further seven people elsewhere in the state. The State Emergency Operations Center said that 752 roads have been closed in the state because of the calamity. Media reports say schools and other educational institutes have been ordered to close and people in danger are being moved to safety in shelters. According to the Indian Meteorological Department, part of the state has received as much as 273 millimeters of rain in 24 hours. Himachal Pradesh has been one of the worst affected states in India due to floods and landslides, with officials announcing a staggering loss of 70.2 billion rupees due to the monsoon's devastating impact. Karma Samten Wangda, BBS News. A reminder of the headlines. Her Majesty Queen Mother Sangye Chöden Wangchuck on high-level advocacy program in Tsirang. Patients with hypertension found to discontinue medication, which can lead to fatal complications. And His Royal Highness Prince Jigyel Ugyen Wangchuck inaugurates BFF's seventh artificial football turf. In the weather update from the NCHM, the next 3 days will be partly to mostly cloudy with light rain across the country and partly to mostly cloudy with moderate rainfall over the southwestern parts. And that's it from the newsroom for now. You can get all our stories on our website, bbs.bt. We're also on Facebook, Twitter, YouTube, and Instagram. Take care and goodbye. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12, and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02322600 during office hours. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbschlr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbschlr2023@gmail.com. For details, please visit our website www.bbs.bt or contact HR section at 02322600 during office hours. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels, called capillaries, deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal, healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has Group B blood and vice versa. Person with Rh positive blood can only donate to someone with Rh positive blood. As Group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with Group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body like alcohol, medicines or drugs through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound, or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. On the happy occasion of celebration of 77th Independence Day of India, DHI companies extend their warm felicitations to the government and people of the Republic of India. May the bond of friendship between the two nations grow from strength to strength. When the joy of India echoes through air once again on 15th August 2023, as they celebrate their Freedom and Independence Day, the family of Gelephu Thromde shares pleasure in joining the nation in celebrating the 77th Independence Day. May the friendship between India and Bhutan strengthen and ascend to greater height and beyond. Gelephu Thromde wishes you continued sovereignty filled with patriotic spirits. On the occasion of the 77th anniversary of the Independence Day of India, the Royal Monetary Authority of Bhutan would like to convey their best wishes to the government and the people of India. May the friendship between Bhutan and India grow stronger with harmony and prosperity. On the joyous occasion of the 77th Independence Day of India, the management and the employees of Tashi Infocom Limited extends their felicitation to the people of India. May the pristine friendship grow from strength to strength in harmony and prosperity. On the joyous occasion of the 77th Independence Day of India, on 15th of August, the Board of Directors, management, and the employees of Bhutan Broadcasting Service would like to extend our heartfelt felicitation and greetings to the Government of India and its people. We once again pledge and rededicate ourselves to work hard to build and promote vibrant media in Bhutan, thereby cementing the relationship of India and Bhutan. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322600 during office hours, or you may email at procurementbbs.bt@gmail.com. The Royal University of Bhutan announces vacancy for the post of one chief in ICT division. Details on eligibility criteria, position and position level, and placement are provided on their website. Therefore, interested eligible candidates are required to submit their applications to the Chief Human Resource Division via email at moneygyaltsen.ovc@rub.edu.bt within 18th of August 2023 before 5 p.m. For more information, please log on to www.rub.edu.bt or call 02-336454 or 02-336523 during office hours. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m., and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt.